པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ། དེ་གི་ཤུལ་ལས་གནམ་བཟང་ངན་དང་གཟའ་སྐར་དེ་ལས་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཞུ་སྟེ་སྦེ་རྒྱང་མཐོང་གི་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན་ལགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ཚེ་རིང་གིས་གནས་ཚུལ་རྒྱང་བསྒྲགས་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ས་གནས་ཁག་ལས་ཕར་གཟིགས་སྐོར་ནང་བྱོནམ་དང་འབྲེལ་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། གཟིགས་སྐོར་ལས་རིམ་འདི་ཡང་ཨམ་སྲུ་དང་བུམོ་ཚུ་གི་དབང་ཆ་དང་གསོ་བའི་གི་འཕྲོད་བསྟེན་དེ་ལས་མི་སྡེ་གི་སྟབས་མ་བདེཝ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་བྱོན་དོ་ཡོདཔ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་གོ་བརྡའི་ལས་རིམ་འགོ་འདྲེན་འཐབ་ས་ལུ་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་དབང་ཆ་དང་གསོ་བའི་འཕྲོད་བསྟེན་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཀླད་པའི་གི་སྦྱོང་བརྡར་འབད་མི་ཚུ་ལུ་ཀླད་པའི་གཟེར་བའི་སྒང་ལས་སློབ་ཕྲུག་ཚུ་ལུ་ཡོན་ཏན་བྱིན་ནི་རྐྱངམ་ཅིག་མེན་པར་ལྟ་རྒྱ་མཐོང་རྒྱ་དང་མནོ་བསམ་བཏང་ཤེསཔ་སྦེ་བཟོ་ནི་འགན་ཁུར་ཡང་ཕོག་ཟེར་གསུངས་ཡི། It is my firm belief that when women and girls thrive, families prosper, communities grow stronger, and the nation moves forward. It is also important to recognize that men and boys are valuable partners in this journey. When men lead with understanding and respect, we build stronger families and stronger communities together. This shared responsibility becomes even more important in the world our young people are growing up in. དེ་ལས་པདྨ་ལྟེ་བ་དང་གསོ་བའི་ལྷན་ཁག་དེ་བཟུམ་སྦེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ངོ་ཚབ་ཚུ་ཡང་ཡོདཔ་ཨིན་མས། ཏེ་གཙུག་སྡེ་འདི་ཚུ་གིས་མི་སྡེའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་མི་མང་གི་རྒྱབ་སྐྱོར་དང་གཙུག་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་བཤད་ཡོདཔ་ཨིན། དེ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་སྐབས་ལུ་གྲལ་ཁར་གཏོགས་མི་ཚུ་གིས་ལཱ་འབད་སའི་ས་ཁོངས་ནང་རྩུབ་སྤྱོད་བྱུང་དོ་ཡོད་མི་དང་སེམས་ཁམས་ནད་གཞི་གི་སྐོར་ལས་དེ་བཟུམ་སྦེ་ཕམ་ཡ་བྲལ་འགྱོ་མི་ཨ་ལུ་ཚུ་གི་གནས་སྟངས་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། དེ་དང་གཅིག་ཁར་ས་གནས་དེ་ཁར་བཟོ་གྲྭ་འཕྲུལ་ཁང་ལེ་ཤ་རྐྱབ་དོ་ཡོདཔ་ལས་དེ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་སྲིད་པའི་སྐོར་ལས་ཡང་ཞུ་ཡོདཔ་ཨིན། ལས་རིམ་འདི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་སྡེ་དང་གསོ་བའི་སྟབས་མ་བདེཝ་ཚུ་སེལ་ནི་གི་ལཱ་འབད་དོ་ཡོད་མི་སྡེ་ཚན་ཚུ་ལུ་ཡང་མཇལ་འཕྲད་གནངམ་དང་གཅིག་ཁར་དེ་སྦེ་ཚ་གྱང་འབག་སྟེ་ལཱ་འབད་མི་ལུ་ངལ་རངས་ཡོདཔ་སྦེ་གསུངས་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ནངས་པ་ཕུན་ཚོགས་གླིང་ལུ་སྦེ་འཕྲོ་མཐུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ནང་ལུ་རྒྱལ་སྤྱི་གི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་གི་ཧེ་མ་ཀེལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། སློབ་གྲྭ་འདི་ཡང་སིང་ག་པོར་ལུ་ཡོད་པའི་གི་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་དང་མཉམ་འབྲེལ་འབད་དེ་སྦེ་གཞི་བཙུགས་འབད་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་སློབ་གྲྭ་འདི་གཙོ་བོ་ར་དགེ་ལེགས་ཕུག་དྲན་ཤེས་ཁྲོམ་ཚུ་བརྩིས་ཏེ་རྒྱལ་ཡོངས་ཀྱི་ལས་རིམ་ནང་ལཱ་འབད་མི་ཕྱིའི་ཁྱད་རིག་པ་དང་ཁྱད་ཆོས་ཚུ་གི་ཨ་ལུ་བཙུགས་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་བཟུམ་སྦེ་ད་རེས་འབྲུག་ལུ་ཡོད་པའི་ཕྱིའི་བཟའ་ཚང་ཚུ་དང་རྒྱལ་ཁབ་ནང་འཁོད་ར་རྒྱལ་སྤྱིའི་ཤེས་ཡོན་སྦྱང་ནི་གི་དང་འདོད་ཡོད་མི་སློབ་ཕྲུག་ཚུ་ལུ་ཡང་གོ་སྐབས་བྱིན་འོང་ཟེར་ཨིན་མས། ཤེས་རིག་ལྷན་ཁག་དང་འཁྲིལ་བ་ཅིན་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་མཐའ་དཔྱད་ཀྱི་གོ་རིམ་ནང་ལྷོད་དེ་ཡོདཔ་ལས་མགྱོགས་པ་ར་མཚན་རྟགས་བཀོད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་སྡེ་ཚན་འདི་ཨེ་ཤི་ཡ་གི་ལུང་ཕྱོགས་ནང་རྒྱལ་སྤྱིའི་ཤེས་ཡོན་སྤྲོད་མི་ལས་སྡེ་སྦོམ་ཤོས་ཅིག་ཨིན་མས། ད་རེས་སྡེ་ཚན་འདི་གིས་རྒྱལ་ཁབ་བརྒྱད་ནང་སློབ་གྲྭ་100་ལྷགཔ་ཅིག་ནང་དང་འཛམ་གླིང་ནང་སློབ་ཕྲུག་25000་ལྷགཔ་ཅིག་ལུ་ཤེས་ཡོན་བྱིན་དོ་ཡོདཔ་ཨིན་མས། ཏེ་མཚན་རྟགས་འདི་བཀོད་ཚར་བའི་ཤུལ་མ་ཀེལ་ཀི་སློབ་གྲྭ་གི་ས་གོ་འདི་ཡར་དྲག་གཏང་ནི་གི་ལཱ་ཚུ་འགོ་བཙུགས་ནི་སྦེ་འདུག། དེ་ཡང་སློབ་གྲྭ་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་སྟེ་རྒྱ་སྐྱེད་འབད་ནི་གི་དོན་ལས་གཞུང་གིས་འགོ་ཐོག་གི་གསར་སྒྲུབ་མ་དངུལ་སྦེ་དངུལ་ཀྲམ་ས་ཡ་300་བགོ་བཀྲམ་འབད་དེ་འདུག། ཏེ་སློབ་གྲྭ་འདི་ནང་ཚན་རིག་བརྟག་དཔྱད་ཁང་དང་སྒྱུ་རྩལ་ཁང་དེ་ལས་རྩེད་རིགས་ཀྱི་མཐུན་རྐྱེན་དང་ལྷབ་སྦྱང་འབད་སའི་ས་གོ་ཚུ་བརྩིས་ཏེ་དེང་སང་གི་མཐུན་རྐྱེན་ཚུ་གཞི་བཙུགས་འབད་ནི་ཨིན་མས། སློབ་གྲྭ་འདི་གིས་ཀེམ་བྲིཇ་གི་གཞི་བཀོད་དང་མཐུན་འབྲེལ་འབད་དེ་ཡོད་པའི་ཨི་ཊན་ཧའུསི་གི་རྩ་གཞུང་དང་འཁྲིལ་ཏེ་ཨ་ལུ་གཅེས་སྐྱོང་ལས་སློབ་རིམ་12པ་ཚུན་གྱི་ཤེས་ཡོན་ཚུ་བྱིན་ཚུགས་པའི་རེ་བ་འདུག། ཨིན་རུང་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་འཇགས་མི་བཅུག་ནི་གི་དོན་ལས་འབྲུག་པའི་སློབ་ཕྲུག་ཚུ་གིས་རྫོང་ཁ་དང་འབྲུག་གི་བྱུང་རབས་ཚུ་ལྷག་དགོ་ནི་ཨིན་མས། མ་གཞི་སློབ་གྲྭ་འདི་ནམ་ལས་སྒོ་ཕྱེ་འོང་ག་གི་ཐད་ཁར་ཐག་མ་བཅད་པར་ཡོད་རུང་ཨི་ཊན་ཧའུསི་རྒྱལ་སྤྱིའི་སློབ་གྲྭ་ཚུ་གིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལོ་རེ་ནང་ཡུ་ཨེསི་ཌོ་ལར་27000་དང་40་གི་བར་ན་ལེན་དོ་ཡོདཔ་ཨིན་མས། ཨིན་རུང་འབྲུག་པའི་སློབ་ཕྲུག་ཚུ་ལུ་འཐུས་ཕབ་ཆ་གི་ཁེ་ཕན་ཚུ་འབྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཐབས་ལམ་འདི་གིས་རྒྱལ་ཁབ་ནང་ཤེས་ཡོན་གྱི་གདམ་ཁ་འདི་ཡར་དྲག་གཏང་ནི་གིས་མ་དོ་བར་མཇུག་ལས་མཇུག་སུ་འབྲུག་ལུ་རྒྱལ་སྤྱིའི་རིག་རྩལ་དང་ཁྱད་ཆོས་ཚུ་འོང་བཅུག་ནི་དང་ཕན་ཐོགས་འོང་ཟེར་བཤད་ཅི། ཧེ་མ་ཀེལ་ཀི་སློབ་གྲྭ་ཟེར་སླབ་སྲོལ་ཡོད་མི་འདི་གཞུང་གི་ས་ཆ་ལཱ་ཁག་བྱིན་མི་འདི་རྒྱལ་ཡོངས་ཀྱི་གཙོ་རིམ་ལས་འགུལ་གྱི་དོན་ལས་ལོག་ལེན་ནི་སྦེ་བཀོད་རྒྱ་བྱིན་མི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་སྒོ་བསྡམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནམ་གཤིས་འགྱུར་བ་དང་ཚ་དྲོད་ཡར་སེང་འགྱོ་མི་ལུ་བརྟེན་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་ཚུ་ཐོན་ནི་གི་ཉེན་ཁ་མང་སུ་ཡོདཔ་ཨིན་མས། ཏེ་དེ་གི་ནང་ལས་འབྲུག་རྒྱལ་ཁབ་འདི་ཧི་མ་ལ་ཡ་གི་ལུང་ཕྱོགས་ནང་འབདཝ་ལས་ཉེན་ཁ་འདི་ཧེང་སྐལ་ར་ཆེ་སུ་ཡོདཔ་ཨིན་མས། དེ་འབདཝ་ལས་ཉེན་ཁ་འདི་ཚུ་གི་གདོང་ལེན་འབད་ནི་གི་དོན་ལུ་རྒྱལ་ཁབ་ནང་ལུ་གྲ་སྒྲིག་ཚུ་འབད་དོ་ཡོདཔ་སྦེ་བཤད་ཅི། དེ་གི་སྐོར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། འབྲུག་རྒྱལ་ཁབ་འདི་གངས་ཅན་ཚུ་གིས་བསྐོར་ཏེ་ཡོདཔ་ལས་ས་གནས་ཁག་ཚུ་ནང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ནི་འདི་གདོང་ལེན་ཅན་ཅིག་སྦེ་ར་ཡོདཔ་ཨིན་མས། ཏེ་གནམ་གྲུ་གི་ཞབས་ཏོག་ཚུ་ལས་བརྟེན་དཀའ་ངལ་འདི་ཚུ་སེལ་ནི་ནང་ལྷན་ཐབས་འབད་ཚུགས་ཏེ་ཡོད་རུང་གློ་བུར་གནས་སྟངས་ཚུ་གི་སྐབས་ལུ་དུས་ཚོད་མང་སུ་འགོར་དོ་ཡོདཔ་ཨིན་མས། Can produce practical and context-specific solution. ཨིན་རུང་གནས་སྟངས་འདི་མགྱོགས་པ་ར་བསྒྱུར་བཅོས་འབད་ཚུགས་ནི་བཟུམ་ཅིག་ཡོདཔ་སྦེ་བཤད་ཅི། འདི་ཡང་གློ་བུར་གནས་སྟངས་ཀྱི་སྐབས་ལུ་གྲ་སྒྲིག་ཚུ་འབད་དེ་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་ནིའི་དོན་ལུ་མཁོ་སྒྲུབ་འགོ་དཔོན་70་མ་ལམ་ཅིག་གིས་ལག་དེབ་ཅིག་སྒོ་འབྱེད་འབད་དེ་ཡོད་མི་གི་གོ་བརྡའི་ལས་རིམ་ནང་གྲལ་ཁར་གཏོགས་ནུག། ལག་དེབ་འདི་ཡང་མཁོ་སྒྲུབ་དང་གཞུང་ཆེན་ལས་ཁུངས་ལུ་འཛམ་གླིང་བཟའ་སྤྱོད་ལས་རིམ་གྱིས་རྒྱབ་སྐྱོར་འབད་དེ་བཟོ་ཡོདཔ་ཨིན་མས། So what we are doing now is preparing them to, you know, ད་རེས་ང་བཅས་ཀྱིས་གློ་བུར་གནས་སྟངས་ཚུ་ལུ་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་དོ། ཏེ་ལཱ་ཚུ་ཀྲིག་ཀྲི་འགྱོ་བའི་ཤུལ་ལུ་རྫོང་ཁག་ག་ར་ནང་གློ་བུར་གནས་སྟངས་ཀྱི་སྐབས་དུས་ཚོད་ཁར་ཞབས་ཏོག་བྱིན་ནི་ལུ་ཕན་ཐོགས། It'll be easier for all Dzongkhags to be able to respond. ལག་དེབ་འདི་ལས་བརྟེན་འཆར་གཞི་བརྩམ་ནི་དང་ཞབས་ཏོག་བྱིན་མི་ཚུ་ངོས་འཛིན་འབད་ནི་དེ་ལས་མཁོ་སྒྲུབ་ཀྱི་བྱ་རིམ་ཚུ་ཧིང་སངས་ས་བཟོ་ཚུགས་ནི་ཨིནམ་ལས་གློ་བུར་གནས་སྟངས་ཀྱི་སྐབས་ལུ་ཞབས་ཏོག་བྱིན་ནི་ལུ་ཕན་ཐོགས་ནི་ཨིན་མས། Delay of even one day is going to cost many more lives. རྐྱེན་ངན་གྱི་སྐབས་ཉིནམ་གཅིག་ར་ཕྱིས་སོང་རུང་མི་ལེ་ཤ་ཅིག་གི་ཚེ་སྲོག་ལུ་བར་ཆད་ཕོག་འོང་། དེ་འབདཝ་ལས་ད་རེས་ང་བཅས་ཀྱིས་དུས་ཚོད་ཁར་ཞབས་ཏོག་བྱིན་ནི་གི་དོན་ལུ་ཐབས་ལམ་ཚུ་བལྟ་དོ། Respond in any emergency. ལག་དེབ་འདི་སང་ཕོད་ལས་ལག་ལེན་འཐབ་ནི་འགོ་བཙུགས་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལག་དེབ་འདི་ལས་བརྟེན་འབྲུག་ལུ་རང་བཞིན་རྐྱེན་ངན་ཚུ་གིས་གནོད་པ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་གནམ་སྦུག་སྟེ་སྦེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཇ་འགོ་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ལེགས་པའི་དོན་འགྲུབ་འབད་ནི་གོང་མའི་ཞབས་ས་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཀླུ་མཆོད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡང་གཉིས་ཆ་ར་ལས་ནུབ། དེ་ལས་གནངས་ཚེ་རང་ཟླ་དང་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུའི་བུམ་གཏེར་བཙུགས་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་རྒྱན་ཆ་བཏགས་ནི་གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་གོང་མའི་ཞབས་ས་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ལེགས་ཤོམ་ཡོདཔ་ཨིན་མས། ཏེ་ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཏེ་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་ལྟོ་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་10་དེ་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26་ལས་29་ཚུན་ཉིན་གྲངས་ལྔའི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50་ལྷགཔ་ཅིག་གིས་གནང་ནི་ཨིནམ་ལས་28་ཤུལ་མམ་གྱི་ཉི་མ་ཆུ་ཚོད་2་ལས་རྗེ་བཙུན་སྒྲོལ་མའི་བསྐང་བ་གནང་ནི་དང་29་གི་དྲོ་པ་ཆུ་ཚོད་7་ལས་10་ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2་ལུ་ཛམ་བྷ་ལྷ་ཡི་བསྐང་བ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797་དང་77452734་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། རང་ཟླ་དང་པའི་25་ལས་29་ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300་ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990་དང་17705808་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23་ལས་25་ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3་གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193་ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000་དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མི་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་དང་HP ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24་ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་འཁོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moal.gov.bt ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་དུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ནང་འཕྲུལ་རིག་གོང་འཕེལ་གྱི་འགྲོས་དང་བསྟུན་གོ་སྐབས་ཚུ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ལ་ལུ་གིས་ཧཱུྃ་སྒོམ་ས་ལ་ལུ་གིས་ཕཊ་སྒོམ་ནི་དེ་གིས་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཡང་ཚར་གཅིག་བ་ཚར་གཅིག་གདོང་ལེན་ཅན་ཅིག་སྦེ་ཐོནམ་ཨིནམ་ལས་རིམ་གཟིགས་མི་ཀུན་གྱིས་མཁྱེན་ཟེར་ཞུ་ནི་ལགས། དཔྱེ་འབདན་ང་བཅས་ར་མི་སྡེ་བརྡ་བརྒྱུད་ཟེར་འབད་ནི་མིན་འདུག། གློག་རིག་དང་ཡོངས་འབྲེལ་ཚུ་ནང་ལུ་འདྲཝ་མ་འདྲ་བའི་གི་རྣམ་པ་ ཚུལ་མིན་གྱི་ལག་ལེན་ཨིན་པས། ཁྲིམས་འགལ་གྱི་བྱ་ངན་ཨིན་པས། གཡོ་སྒྱུ་དང་མགུ་སྐོར་ཚུ་ཉིནམ་གཅིག་བ་ཉིནམ་གཅིག་ཚར་གཅིག་བ་ཚར་གཅིག་འདྲ་མི་འདྲ་སྦེ་ཐོན་འབད་བའི་སྒང་ལས་འདི་དང་བསྟུན་ཏེ་སྦེ་གི་གདོང་ལེན་འབད་ནི་འདི་ང་བཅས་ར་མི་སྡེ་གི་ཉེན་སྲུང་ཟེར་འབད་ནི་མིན་འདུག། སྒྲིག་དང་ཁྲིམས་ལུགས་རྒྱུན་སྐྱོང་འཐབ་མི་གི་གཙུག་སྡེ་འགན་ཁུར་ཅན་འདི་རྒྱལ་གཞུང་འབྲུག་གི་འགག་སྡེ་ཨིནམ་ལས་བརྟེན་ཏེ་གི་སྦེ་ད་རིས་ཀྱི་ལས་རིམ་ནང་ལུ་སྐུ་མགྲོན་ར་འབད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་དམག་སྤྱི་པ་སངས་རྡོ་རྗེ་ང་ར་དང་གཅིག་ཁར་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་དམག་སྤྱི་གི་ཁ་ཐུག་ལས་མི་སྡེ་ལུ་ཕན་པའི་གི་ལམ་སྟོན་དང་བསླབ་བྱ་ཚུ་ས་གོ་ཐེམ་ཐད་ཁར་ལས་ཕར་གནང་བ་གིས་མ་ཚད་འཕྲལ་འཕྲལ་ར་ང་བཅས་རྒྱང་བསྒྲགས་ཀྱི་ཐོག་ལས་འདི་བཟུམ་མའི་གི་གོ་བརྡ་གི་ལས་རིམ་དམིགས་བསལ་སྦེ་ར་ཏེ་ཞལ་གྱིས་བཞེས་གནང་སྟེ་གི་སྦེ་ང་བཅས་ལུ་འདི་བཟུམ་མའི་གི་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཅི་ན་ཧིང་གཞེས་ཧིང་ཅིག་ཁ་ལས་ར་ནཱ་དམག་སྤྱི་དང་གཅིག་ཁར་འབྲེལ་བ་འཐབ་དྲི་ལན་འབད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ད་རེས་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་ཨོན་ལའིན་སི་ཀེམ་ཟེར་སླབ་མས་ལགས། ད་རེས་ནངས་པ་འབདན་གློག་རིག་གི་ཐོག་ལས་སྦེ་ཁྲིམས་འགལ་གྱི་བྱ་ངན་འདྲཝ་མ་འདྲཝ་འཐབ་མི་ཚུ། ད་ད་རིས་ར་འབད་རུང་ང་བཅས་ཀྱིས་ཨ་ནེ་སྦེ་མཇལཝ་ད་ལུ་ཐང་ཐིག་ཅིག་ས་ཅིག་སྦེ་ཡོད་དོ་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་ཁྲིམས་སྲུང་གི་ཁ་ཐུག་ལས་གནས་སྟངས་འདི་ཚུ་ག་དེ་སྦེ་གཟིགས་དོ་ག་ཟེར། དེ་ལས་གནས་སྟངས་འདི་དང་བསྟུན་ཏེ་སྦེ་གི་གདོང་ལེན་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ད་རིས་སྐབས་ཅིག་མང་ཤོས་ཅིག་ར་ག་ཅི་ལས་ཐོན་དོ་ཟེར་བ་ཅིན་འབད་བ་ཅིན་ཏེ་ཧེ་མ་ར་Australian dollar, US dollar exchange བཙོང་ནི་བཙོང་མི་དང་ཉོ་མི་གི་བར་ན་གི་སྟབས་མ་བདེཝ་ལེ་ཤ་ཐོན་དོ་ལགས། བཙོང་མི་དང་ཉོ་མི་གི་བར་ན་ལུ། ད་བཙོང་མི་འདི་ཕར་ཕྱི་གི་རྒྱལ་ཁབ་ལས་མས། མང་ཤོས་ཅིག་ར་ད་ཕར་ཨོསི་ཊེ་ལི་ཡ་ལས་ར་ཨིན་མས། ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་ཞིབ་འཐབ་འཐབཝ་ད་ལུ་ཕར་ལས་ཨོསི་ཊེ་ལི་ཡཱན་ཌོ་ལར་བཙོང་ནི་ཡོད། ཡུ་ཨེསི་ཌོ་ལར་བཙོང་ནི་ཡོད་ཟེར་སླབ་སྟེ་གི་སྦེ་ཉོ་མི་ཡང་འདུག། བཙོང་མི་གིས་ཏེ་བཙོང་ནི་ཡོད་ཟེར་སླབ་སྟེ་གི་སྦེ་དེ་སྦེ་འབད། དེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་གིས་ད་ཨིན་ར་ཨིནམ་འདྲས་མནོ་སྟེ་གི་སྦེ་ཏེ་ཏི་རུ་ཨ་ནེམ་ཅིག་ད་ཨ་ནེམ་ཅིག་བཙུགས་ཟེར་སླབ་སྦེ་ཏི་རུ་ཕར་བཏང་། ཏེ་ལོག་ཌོ་ལར་བཏང་ནི་མེད། ཏེ་མི་འདི་དགའ་སོ་མེདཔ་འགྱོ། ཏེ་ཨ་ནི་བཟུམ་མའི་སྟབས་མ་བདེཝ་ཐོན་མི་ལེ་ཤ་ཡོད་ཟེར་ཞུ་ནི་ཨིན། དང་པ། གཉིས་པ་འདི་ད་ཀྲིབ་ཊོ་ཀ་རེན་སི་ཟེར་མས། ཀྲིབ་ཊོ་ཀ་རེན་སི་གི་སྟབས་བདེཝ་མ་བདེཝ་ཡང་ཐོན་དོ། ད་འདི་ནང་ཅོག་ར་འཐད་ཀྲིབ་ཊོ་ཀ་རེན་སི་གི་འབད་རུང་ར་མི་ཅིག་མི་ངོམ་ཅིག་གིས་ད་ང་ཀྲིབ་ཊོ་ཀ་རེན་སི་བཙོང་ནི་ཡོད། ཏེ་ཉོ་མི་ཡོད་པ་ཅིན་ཟེར། ཏེ་འདི་དང་གཅིག་ཁར་ལུ་ད་མི་སེར་ང་བཅས་མི་སེར་ག་གིས་གུ་ཡི་མ་ཤེས་མི་འདི་ཚུ་གིས་ཏི་རུ་བཙུགས། ཏི་རུ་བཙུགས་ཚརཝ་ཅིག་ད་དེ་སྦེ་བཙོང་མི་ཡོད་ཟེར་མི་འདི་གིས་ཏེ་དགའ་སོ་མགུ་སོ་མེད་པར་རོགས་ཏི་རུ་འདི་འབག་སྦེ་ཡར་སོཔ་མས། གསུམ་པ་ད་ང་བཅས་ཀྱི་ཁྱིམ་གྱི་སྐྱིད་ར་གི་སྐོར་ལས་ house rent advertisement། ཁྱིམ་རོགས་ཁྱིམ་སྟོངམ་ཅིག་ག་ཏེ་གུ་ད་ལུ་ཕར་འགྱོ་ཅིག་འབད་བ་ཅིན་མི་ངོམ་ཅིག་གིས་ད་ཁྱིམ་འདི་ང་གི་ཨིན། ད་ཁྱིམ་འདི་སྟོངམ་ཡོད། ཏེ་དེ་ལས་ཁྱིམ་ནང་སྡོད་མི་ཡོད་པ་ཅིན་ཟེར་སླབ། དེ་ལས་ཨེཌ་ཝཱནསི་ལེན། ཌི་པོ་ཟིཊ་འདི་ཚུ་ལེན། ཨེཌ་ཝཱནསི་འདི་ཚུ་ལེན། མི་མང་ཤོས་ཅིག་ལས་ཏེ་དེ་ལས་ཏི་རུ་ཨ་ནི་སྦེ་ལེན་སྦེ་དེ་ལས་ད་རུང་དགའ་སོ་མགུ་སོ་མེད་པར་འགྱོ། ཏེ་མི་སེར་ཏི་རུ་བཙུགས་མི་འདི་ཚུ་དཀའ་ངལ་ཐོན། ཏེ་འདི་དང་གཅིག་ཁར་ཏེ་ཁྲིམས་སྲུང་ལུ་སྙན་ཞུ་འབད། ཅིག་ཨ་ནི་འདུག་ཟེར། ཨ་ནི་ཚུ་ག་ར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། དེ་ལས་གཅིག་འདི་ investment opportunity། ཡ། ད་ཁྱོད་ཏི་རུ་ཨ་ནེམ་ཅིག་བཙུགས་ཤིག། ཏི་རུ་སྟོང་ཕྲག་10བཙུགས། ང་སྟོང་ཕྲག་20བཟོ་བྱིན་གེ། 20བཙུགས། 40བཟོ་བྱིན་གེ་ཟེར་སླབ། ཨ་ནི་བཟུམ་སྦེ་ཨོ་ཕར་བྱིན་མས། ཏེ་ང་བཅས་མི་འདི་ཚུ་གིས་ཨིན་ར་ཨིནམ་འདྲས་མནོ་སྟེ་གི་སྦེ་ཏེ་བཙུགས། ཏེ་དེ་ལས་རོགས་ཀྱིས་ཏི་རུ་མང་ཤོས་ཅིག་བཙུགས་ཚར་བའི་སྒང་ལས་ད་རུང་མི་འདི་དགའ་སོ་མགུ་སོ་མེད་པར་འགྱོ། ཏེ་དེ་ལས་རང་གིས་ཏི་རུ་མ་ཐོབ། དེ་ལས་ཁྲིམས་སྲུང་ལུ་སྙན་ཞུ། གཅིག་འདི་ལོ་ཊ་རི་པ་རའིཛ། ད་ཁྱོད་ཀྱིས་ལོ་ཊ་རི་པ་རའིཛ་ཐོབ་ཆི་ནུག། ལོ་ཊ་རི་པ་རའིཛ་ཐོབ་མི་ནང་ལུ་ད་ལོ་ཊ་རི་པ་རའིཛ་འདི་ལེན་ནི་གི་དོན་ལས་ཁྱོད་ཀྱིས་ཏི་རུ་ཨ་ནི་བཏང་ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས། ཨ་ནེམ་ཅིག་བཏང་དགོ་པས་ཟེར་སླབ་སྟེ་གི་སྦེ་ད་རུང་མི་ངོམ་འདི་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ། ཏེ་ད་རུང་ཏི་རུ་མང་ཤོས་ཅིག་བཙུགས་ཚརཝ་ཅིག་དེ་ལས་མི་དགའ་སོ་མགུ་སོ་མེད། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད། ཏེ་དེ་ལས་ཨོན་ལའིན་ཤོ་པིང་ཟེར་ད་མང་ཤོས་ཅིག་འདུག། ཨོན་ལའིན་ཤོ་པིང་མ་འདྲཝ་མ་འདྲཝ་འདུག། ཏེ་དེ་ལས་ཨོན་ལའིན་ཤོ་པིང་ནང་ལུ་ད་དཔེ་མ་ཤེས་པ་ཅིན་ང་བཅས་ནང་ལུ་ཅ་ལ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཨེཌ་ཝར་ཊའིཛ་འབདཝ་མས་ཁོང་གིས། ཨེཌ་ཝར་ཊའིཛ་ཨོན་ལའིན་ནང་ག་ཅི་ཐོབ་པས་སྨོ་ལགས། ཨེཌ་ཝར་ཊའིཛ་འབདཝ་མས། གདན་མལ་ཆ་སྒྲོམ་ཕི་རིཇ་འདྲཝ་མ་འདྲཝ་ཨ་ནི་ཐོབ་ཨ་ནི་ཐོབ་ཨ་ནི་ཐོབ། གོང་ཨ་ནེམ་ཅིག་ཨ་ནེམ་ཅིག་ཨ་ནེམ་ཅིག། ང་བཅས་ཀྱིས་ཁྱོད་ཧོམ་ཌེ་ལི་ཝ་རི་ཁྱིམ་ནང་བསྐྱལ་བྱིན་གེ། ཏི་རུ་ཨ་ནེམ་ཅིག་ཏེ་ཨེཌ་ཝཱནསི་ཨ་ནེམ་ཅིག་གནང་ད་ང་བཅས་ཁྱིམ་ནང་བསྐྱལ་གེ་ཟེར་སླབ། ཏེ་ཨ་ནི་བཟུམ་སྦེ་འབད་ད་རུང་ཏི་རུ་འདི་ཕར་བཙུགས་ཚརཝ་ཅིག་ཏེ་དེ་ལས་མི་འདི་དགའ་སོ་མགུ་སོ་མེད་སོང་ཚུད་མ་ཐོབ། འདི་དང་འཁྲིལ་འཁྲིལ་གྱི་སྙན་ཞུ་འབད་ད་རུང་ཏེ་འདི་ཚུ་ག་ར་འཛེམ་དགོ་པས། དེ་ལས་ OTP sharing། OTP sharing འདི་དང་ལོ་ཊ་རི་པ་རའིཛ་འདི་ཅོག་ར་འཐད་ད། ད་དོན་དག་ག་ཡང་མེད་པར་ཁྱོད་ཀྱི་ OTP འདི་ང་ལུ་གནང་ད། ད་ཁྱོད་ཡང་ལོ་ཊ་རི་པ་རའིཛ་ཝིན་འབད་ནུག། ཡང་ཁྱོད་ལུ་ཐོབ་ལམ་ཨ་ནེམ་ཅིག་འདུག། ཁྱོད་ལུ་གིཕཊ་ཨ་ནེམ་ཅིག་འདུག། ཁྱོད་ལུ་ཅ་ལ་ཨ་ནེམ་ཅིག་བསྐྱལ་དགོ་པས། ཨ་ནཱ་འཁྲིལ་ཏེ་ཁྱོད་OTP ཤེར་འབད་ད་པ་ཅིན་ང་ཁྱོད་ལུ་བཏང་གེ་ཟེར་སླབ། ད་OTP འདི་ཤེར་འབད་ཚརཝ་ཅིག་ཨ་ནི་མི་OTP ལེན་མི་འདི་གིས་OTP འདི་གི་ཐུརུ་ལས་སྦེ་ཨའི་ཌེན་ཊི་ཀཱཌ་དང་འདི་ཚུ་ག་ཡང་ནམ་བར་འདི་ཁོང་ལུ་སྤྲོད་ཚརཝ་ཅིག་ཁོང་གིས་ཏེ་ངེ་གི་ཨེ་ཀའུནཊ་ནང་འཛུལ་ཏེ་གི་སྦེ་ངེ་གི་ཏི་རུ་བཏོན། ཏེ་འདི་དང་འཁྲིལ་འཁྲིལ་གྱི་སྙན་ཞུ་ད་རུང་པུ་ལིསི་ནང་ལུ། ཏེ་དེ་ལས་མི་འདི་ག་སོ་གུ་སོ་མེདཔ་ཐལ། ཏེ་ཨ་ནི་བཟུམ་འདི་ཚུ་ད་མང་ཤོས་ཅིག་ར་ད་རེས་སྐབས་ཅིག་ད་ང་བཅས་ཨོན་ལའིན་སི་ཀེམ་ཟེར་མི་འདི་ཨ་ནི་བཟུམ་ཚུ་ནང་ལུ་འབདཝ་མས། མི་ངོམ་འདི་ཚུ་གིས། ཏེ་མི་ངོམ་བཀྲ་མ་ཤིསཔ་འདི་ཚུ་བྱ་ངན་འབད་མི་ཚུ་གིས་ཁྲིམས་འགལ་གྱི་ལཱ་འབད་མི་ཚུ་གིས་མང་ཤོས་ཅིག་ར་ཨ་ནི་བཟུམ་ནི་འབདཝ་མས། ལགས། ཅིག་ཁྲིམས་སྲུང་གི་ཁ་ཐུག་ལས་ད་ཉམས་རྒུདཔ་འདི་ཚུ་གི་སྙན་ཞུ་སྦེ་ལོག་ཞིབ་དཔྱད་ཀྱི་ས་གོ་ནང་འགྱོ། ཏེ་ཉམས་རྒུདཔ་ཚུ་དང་འབྲེལ་བ་རེ་འཐབ་འབདཝ་ད་ལུ་ཁོང་གིས་ཧ་གོ་དང་མ་གོ་བའི་གི་ཁྱད་པར་ཅིག་ཆགས་དོ་འདྲས་ཟེར། ད་ཧ་གོ་ནི་གི་ཐད་ཁར་ཡོད་པ་ཅིན་ཧ་འདི་ནང་ཏེ་ར་གོ་རན་ཅི་ཟེར། ནཱ་དམག་སྤྱི་ཁྱོད་ར་གིས་དབུ་གཙོས་ཏེ་གི་སྦེ་ལེ་ཤ་གོ་བརྡ་གི་ལས་རིམ་སློབ་གྲྭ་ནང་ལས་ཕར་འབད་ནི་མིན་འདུག། ཤེས་ཡོན་གཙུག་སྡེ་ཁག་ལས་ཕར་དེ་བཟུམ་སྦེ་མི་སྡེ་ནང་ལས་ཕར་ལེ་ཤ་འགོ་འདྲེན་འཐབ་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཡང་ཨ་ནི་བཟུམ་མའི་གི་གོ་བརྡ་གི་ལས་རིམ་ནང་གཙོ་བོ་བཏོན་ཏེ་གི་སྦེ་ར་ཕྱག་ཞུ་དོ་ཟེར། ཨིན་རུང་ཡང་ཞིབ་དཔྱད་འབདཝ་ད་ལུ་ཨ་ནི་ཉམས་རྒུདཔ་འདི་ཚུ་ཏེ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ར་འབད་དོ་ག་ཡང་ཅིན་ཧ་ར་མ་གོ་བར་འབད་དོ་ག་གི་གནས་སྟངས་ཅིག་ག་དེ་སྦེ་བྱུངམ་མས་ག་ཟེར་ལགས། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཁྲིམས་སྲུང་གཙོ་ཁང་གི་ཁ་ཐུག་ལས་ང་ར་གིས་འགོ་འདྲེན་འཐབ་སྟེ་གི་སྦེ་ང་བཅས་ཀྱི་ཆ་འོག་དང་སྡེ་ཚན་འདི་ཚུ་གི་ཁ་ཐུག་ལས་རོགས་མ་ཆ་འོག་འགོ་དང་སྡེ་ཚན་འགོ་དཔོན་འདི་ཚུ་ང་བཅས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ར་ཨིན། སི་ཀུལ་གྱི་སློབ་ཕྲུག་ལུ་མི་སེར་ལུ་མི་སེར་ཡོངས་ལུ་འདྲཝ་མ་འདྲཝ་སྡེ་ཚན་ལུ་ད་ང་བཅས་གོ་བ་བརྡ་སྤྲོད་སྤེལ་མི་གྲངས་སུ་ཚུད་མི་ལས་མ་ཚུད་མི་མངམ་འདུག། གཅིག་འདི་གཅིག་ལ་ལུ་ཅིག་ཚུད་མི་འདི་ཚུ་གིས་ཧ་གོཝ་མས། ཧ་གོ་སྟེ་གི་སྦེ་ཏེ་གཟིམ་མས་རོགས། ད་མ་ཚུད་མི་ལེ་ཤ་འདུག། ལ་ལུ་ཅིག་ནི་ཨ་ནི་ཨིན་མས། ལ་ལུ་ཅིག་ཧ་མ་གོ་མ་ཤེས་མ་མཐོང་། ལ་ལུ་ཅིག་ཤེས་ཏེ་མཐོང་སྟེ་གི་སྦེ་ར་ད་ང་བཅས་སྟབས་བདེ་ཏོག་ཏོ་འཁྲིལ་ཏེ་གི་སྦེ་ད་ཏི་རུ་ཅིག་བཟོ་ཐབས་ཅིག་ཡོད་པ་ཅིན་ཡང་ཏི་རུ་ཅིག་ཐོབ་ལམ་ཅིག་ཡོད་པ་ཅིན་ཏེ་བཟོ་ད་གེ་འབད་ད་གེ་མནོ་སྟེ་གི་སྦེ་འབདཝ་མ་གཏོགས་ཅིག་ཏེ་འདི་ནང་ལུ་ཏེ་དོན་དག་འདི་ང་གིས་གནམ་མེད་ས་མེད་མ་མཐོང་ཟེར་ཞུ་ནི་ཨིན། ད་མི་སེར་ལ་ལུ་ཅིག་ཤེས་མི་ཡང་འདུག། མ་ཤེས་མི་ཡང་འདུག། ཤེས་མི་འདི་ཚུ་གིས་དེ་སྦེ་འབདཝ་ད་འདི་ང་བཅས་ར་ཧ་ལས་མས། མ་ཤེས་མི་གིས་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་རྩོད་གཞི་ཞིབ་དཔྱད་རྐྱབ་ད་ལུ་དྲི་བ་མ་བཏུབ་བཏུབ་སྦེ་དྲིས་ད་དོ། ག་དེ་སྦེ་ཚུད་སོཔ་སྨོ། ག་དེ་སྦེ་འགོ་བཙུགས་ཅི། ག་དེ་སྦེ་ཁྱོད་ཏི་རུ་དེ་སྦེ་བཙུགས་དགོཔ་བྱུང་སོཔ་སྨོ། ག་ཅི་ལས་བརྟེན་ཏེ་གི་སྦེ་མི་འདི་ཁྱོད་ངོ་ཤེསཔ་ཨིན་ན། མི་ངོ་ཤེས་ཏེ་བཙུགས་སོཔ་སྨོ། ད་མི་འདི་ལུ་ག་ཅི་སྦེ་ཁྱོད་ཀྱིས་དེ་དེ་ཚུན་ཚོད་བློ་གཏད་དེ་གི་སྦེ་བདེན་འཛིན་རིག་སྟེ་གི་སྦེ་དེ་སྦེ་འབད་དགོཔ་ཐལ་སོཔ་སྨོ། ཟེར་མི་འདི་ཚུ་གི་དྲི་བའི་སྒང་ལས་འདི་དང་འཁྲིལ་འཁྲིལ་གྱི་ཧིང་སངས་ས་ཅིག་ལན་ཐོབ་ར་མི་ཐོབ་པས། ལན་མ་ཐོབ་པའི་སྒང་ལས་ད་ང་བཅས་ཀྱིས་ལོག་ཅི་ལོག་ཅི་སླབ་མི་འདི་མི་གོམ་ང་བཅས་ར་རེ་རེ་བཞིན་དུ་གི་འགན་ཁུར། འགན་ཁུར་འདི་འབག། འགན་ཁུར་འདི་འབགཔ་ད་ལུ་དབྱེ་བ་མ་བཏུབ་བཏུབ་སྦེ་རྐྱབ་ནི་འདི་ལཱ་འདི་ཨིནམ་ཨིན་ན་མེནམ་ཨིན་ན་ཁྲིམས་འགལ་གྱི་ལཱ་ཨིན་ན་མེན་ན་བརྟག་ཞིབ་རྐྱབ་སྟེ་གི་སྦེ་ཨིནམ་མེནམ་བརྟག་ཞིབ་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཏེ་ང་བཅས་ར་གི་བདེན་པ་འདི་ཚུ་ང་བཅས་ར་གི་འགན་ཁུར་འབག་སྟེ་གི་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་བཟུམ་འདི་སྟབས་མ་བདེཝ་འདི་ཐོན་ར་མི་ཐོན་མནོཝ་མས། གཅིག་འདི་ཊིཀ་ཊོཀ་ནང་ཨིན་པས་ཟེར། སྡེ་ཚན་བཟོ་སྟེ་གི་སྦེ་ཚུལ་མིན་གྱི་གནས་སྟངས་ལེ་ཤ་བྱུངམ་ཨིན་པས་ཟེར། འདི་ཚུ་གི་ཐད་ཁར་ལྷོད་རུང་ཡང་ང་བཅས་ཀྱིས་འདི་མི་སྡེ་ནང་ལུ་སྟབས་མ་བདེཝ་ཅིག་འདི་གིས་ར་བཟོ་དོ་ཟེར་གྱི་ས་རྒྱ་འབག་མི་མི་ཤེསཔ་མཐོངམ་ཚུ་གིས་ལེ་ཤ་ཤེས་ནི་འདུག། ང་བཅས་ཀྱིས་ཨ་ནི་སྦེ་བལྟ་སྟེ་གི་སྦེ་འབད་རུང་ང་བཅས་ཀྱིས་འདི་ཚུ་ཚ་གྱང་ལང་དགོ་པའི་གི་གནས་སྟངས་ཅིག་སྦེ་ར་མཇལཝ་མས་ཟེར། ཨ་ནི་གི་ཐད་ཁར་ལྷོད་རུང་ཡང་ཁྲིམས་སྲུང་གི་ཁ་ཐུག་ལས་གནས་སྟངས་ཅིག་ག་དེ་སྦེ་གཟིགས་དོ་ག། ད་ང་བཅས་མི་སྡེ་བརྡ་བརྒྱུད་འདི་ང་བཅས་ར་མི་སེར་གྱི་རང་དབང་མས། ད་ཨིསི་རའིཊ་མས་སྨོ། རང་གི་རང་དབང་ཨིན་མས། རང་གིས་ལག་ལེན་འཐབ་ཆོག་པས། འབད་ཆོག་པས། བཅའ་ཆོག་པས། དེ་ནི་ང་བཅས་ག་ཡང་ཞུ་ནི་མེད། དེ་འབདཝ་ད་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། མ་ལེགསཔ་ཅིག་གི་དོན་ལས་ལག་ལེན་འཐབ་ཚུགས་པས། ང་བཅས་ཀྱིས་ཁྲིམས་དང་འཁྲིལ་འཁྲིལ་གྱི་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ག་ཅི་ཡང་ཞུ་དགོཔ་མིན་འདུག་ལགས། ཁྲིམས་ལས་འགལ་ཏེ་གི་སྦེ་ལག་ལེན་འཐབ་བཞག་སོཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་འགལ་ཨིན། ཏེ་སྟབས་མ་བདེཝ་འདུག་ཟེར་ཞུ་ནི་ཨིན། མི་ངོམ་རང་ལུ་ཏེ་ཉེན་ཁ་ཕོག། ད་འདི་ནང་ལུ་དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་གིས་ཊིཀ་ཊོཀ་ནང་ལུ་ཐོན་སྦེ་ཊིཀ་ཊོཀ་ནང་ལུ་ཐོན་སྦེ་ཏེ་ང་བཅས་རའི་རྫོང་ཁག་གི་ཐོག་ལས་སྦེ་ཁ་བཏང་མི་ལུང་ཕྱོགས་ཀྱི་ཐོག་ལས་སྦེ་ཁ་བཏང་མི་ཤར་ཕྱོགསཔ་ལོ་སྔ་ལོགསཔ་ལོ་ལྷོ་མཚམས་ལོ་ཟེར་ཨ་ནི་བཟུམ་སྦེ་ལོ་རྒྱུས་རེ་སླབ་མི་འདུག། ཊིཀ་ཊོཀ་ནང་ཐོན་སྦེ། ཏེ་འདི་ཚུ་མ་ཆོག་པའི་གི་ལཱ་ཨིན། མ་རུང་པའི་གི་ལཱ་ཨིན། ང་བཅས་རྒྱལ་ཁབ་ཆུང་ཀུ་འདི་ནང་ལུ་མི་རློབས་ཟེར་རུང་གནམ་མེད་ས་མེད་མེད། རྫོང་ཁ་ཟེར་རུང་ཁལ་གཅིག་ར་ཨིན་མས་ཟེར། འདི་ཚུ་ག་ར་འཆམ་ཏོག་ཏོ་སྦེ་སྡོད་དགོ་ཟེར། ད་མི་རེ་རེ་གཉིས་གཉིས་ཀྱིས་མི་རེ་རེ་གཉིས་གཉིས་ཀྱིས་འདི་བཟུམ་སྦེ་ཊིཀ་ཊོཀ་ནང་ལུ་ཐོན་པའི་སྒང་ལས་མི་ག་ར་སྤྲོ་དཔ་མས། མི་ག་ར་གིས་ཐུགས་སྤྲོ་དཔ་མས། མི་ག་ར་དེ་ལས་འདྲཝ་མ་འདྲཝ་མནོ་བསམ་བཏང་ནི་འགོ་བཙུགས་དཔ་མས། ཏེ་ཨ་ནི་འབདཝ་ད་ལུ་ཁྲིམས་འགལ་གྱི་ལཱ་ཨིན། དེ་སྦེ་ཟེར་མ་ད་དེ་འབད་མི་ཆོག། ཏེ་ང་བཅས་ཀྱིས་འཛིན་བཟུང་འབད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཕོག་ངེས་ཏིག་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་ལས་ཅིག་ཨ་ནི་མས། གླུ་འདྲཝ་མ་འདྲཝ་ཨ་ནི་བཟུམ་སྦེ་ཁ་བཏང་མི་དོན་དག་ག་ཡང་མེད་པར་ཊིཀ་ཊོཀ་ནང་ལུ། གཉིས་པ་འདི་ད་ང་བཅས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་སྙན་ཞུ་ཉོགས་བཤད་བརྡུང་ས་ས་གོ་སྙན་ཞུ་འབད་ས་ས་གོ་ཅིག་སྦེ་ཁོང་གིས་ལེན་དོ་མེན་ན་མནོ་བའི་དོགས་པ་ཨིན། ཊིཀ་ཊོཀ་ནང་ལུ་ཊིཀ་ཊོཀ་ནང་ལུ་ད་མི་ངོམ་ང་ར་གིས་སྟབས་མ་བདེཝ་འདི་ནང་ལུ་བཤདཔ་མས། སྙན་ཞུ་རེ་ཉོགས་བཤད་རེ་ཨིན་འདི་ནང་ལུ་བཤདཔ་མས། ཏེ་འདི་བཤད་ས་ས་གོ་ཨིན་ན། འདི་བཤད་ས་ས་གོ་ཨིན་ན། འདི་ནང་ལུ་བཤད་དགོ་མི་རྒྱུ་མཚན་འདི་ག་ཅི་ཨིན་ན། དོན་དག་ག་ཅི་སྨོ། དོན་དག་ཅིག་ཡོདཔ་འོང་། དོན་དག་ག་ཅི་སྨོ་དེ་སྦེ་བཤད་དགོ་མི་འདི། བཤད་ས་ས་གོ་ཡོད་པ་ཏེ། སྙན་ཞུ་དང་ཉོགས་བཤད་བཤད་ས་ས་གོ་ཡོད། དང་པ་ར་ཁྲིམས་འགལ་གྱི་འབདན་ཁྲིམས་སྲུང་ཨིན་མས། ཏེ་དེ་ལས་ལས་སྡེ་དང་ལས་ཁུངས་འདྲཝ་མ་འདྲཝ་ལེ་ཤ་ཡོད། ཏེ་ཉོགས་བཤད་དང་སྙན་ཞུ་འབད་ས་ས་གོ་རྩོད་གཞི་དང་འཁྲིལ་ཏེ་གི་སྦེ། ཏེ་འདི་ཚུ་ནང་ལས་ཕར་འགྱོ་སྟེ་གི་སྦེ་ཏེ་སྙན་ཞུ་འབད་ཉོགས་བཤད་བཀལ་ཏེ་གི་སྦེ་འབད་དེ་གི་སྦེ་ཏེ་དེ་ལས་རུང་ཡར་སོངམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་འཁྲིལ་གྱི་ཞིབ་དཔྱད་འབད་འོང་། འབྲས་བུ་ཐོན་འོང་། ཏེ་དོན་དག་ག་ཡང་མེད་པའི་གི་ཊིཀ་ཊོཀ་ནང་ལུ་དེ་སྦེ་ཐོན་ཏེ་གི་སྦེ་འདྲཝ་མ་འདྲཝ་གི་ཉོགས་བཤད་བརྡུང་འདྲཝ་མ་འདྲཝ་གི་གཏམ་སླབ་འདྲཝ་མ་འདྲཝ་གི་ལོ་རྒྱུས་སླབ་ད་དུ་ཏེ་འདི་འདི་ཁྱོད་འབད་རུང་ང་འབད་རུང་མནོ་བསམ་ཐེབས་ཅིག་བཏང་དགོཔ་མས། མི་དེ་སྦེ་ཐོན་ཏེ་གི་སྦེ་སླབ་མི་འདི་ཚུ་འབད་རུང་མནོ་བསམ་ཐེབས་ཅིག་བཏང་དགོཔ་འདུག། དེ་སྦེ་ཟེར་མ་ད་ཟེར་སླབ་ནི། རང་གི་སྟབས་མ་བདེཝ་ཨིན། སྟབས་མ་བདེཝ་སེལ་ས་ས་གོ་ཡོད། ས་གོ་འདི་ནང་ར་འགྱོ་སྟེ་གི་སྦེ་སེལ་ནི་མས། ས་གོ་ནང་འགྱོ་སྟེ་གི་སྦེ་སེལཝ་ད་ལུ་སེལ་མ་བྱིནམ་འདྲཝ་ཅིག་འབད་བ་ཅིན་ཏེ་ཞུ་ས་ས་གོ་ཁག་ལེ་ཤ་ཡོད། ཏེ་ཨ་ནི་ཚུ་ལུ་ཞུ་ནི་ར་མས། ཏེ་དེ་ཊིཀ་ཊོཀ་ནང་ལུ་ར་དེ་སྦེ་ཏེ་བཤད་པ་རྐྱབ་དགོཔ་མིན་འདུག་ཟེར་ཞུ་ནི་སྦེ། སེམས་ནང་ཟེར་ནངས་པ་གནངས་ཚེ་རང་ལུ་ཐོ་ཕོག་རང་ལུ་ཉེན་ཁ་ཕོག་རང་ལུ་ཁྲིམས་འགལ་གྱི་ཏེ་སྟབས་མ་བདེཝ་ཐོན་པའི་སྒང་ལས་ཏེ་རང་གུ་ཕོག་པའི་སྒང་ལས་ཏེ་ལཱ་ཁག་བཏང་འོང་ཟེར། ཏེ་གཅིག་འདི་ད་ཨ་ནི་གཅིག་འདི་ཨ་ནི་མས། ད་ཨ་ནི་གི་ཐོག་ལས་སྦེ་ཏེ་སེག་ཤུ་ཨལ་ཧེ་རེསི་མེནཊ་ཟེར་སླབ་སྟེ་གི་སྦེ་ཌའི་རེཀཊ་ཨ་ནི་བཟུམ་སྦེ་ཨ་ནི་བཟུམ་སྦེ་སྐོར་ལས་ཡང་ཉོགས་བཤད་བརྡུང་། ཏེ་སྙན་ཞུ་འབད་མི་འདུག། ཏེ་འདི་ཚུ་ཡང་ཅོག་ར་འཐད་ད་ཅི་ཞུ་དོ་བཟུམ་སྦེ། གཅིག་འདི་ད་ང་བཅས་ཀྱི་ཨ་ནཱ་ལུ་ཊིཀ་ཊོཀ་ནང་ལུ་སྡེ་ཚན་བཟོ་གུ་རུབ་བཟོ་རྩེདམོ་རྩེཝ་མས། ཁོང་ར་གེམ་རྩེཝ་མས། དེ་ལས་གེམ་རྩེདམོ་རྩེཝ་ད་ལུ་ཁྲིམས་བཀལཝ་མས་གཅིག་གིས་གཅིག་ལུ། ད་ཁྲིམས་འདྲཝ་མ་འདྲཝ་གུ་འདྲ་སི་སི། ད་ང་བཅས་ཀྱི་དབྱིན་སྐད་ནང་འབད་བ་ཅིན་indecent, you know, acts, indecent acts, illegal ཨིན་ཨ་ནི་ཚུ་ག་ར། ཏེ་ཨ་ནི་བཟུམ་སྦེ་འདྲཝ་མ་འདྲཝ་འབད་ནི་འདུག། ཏེ་ང་བཅས་འདི་ཧ་མི་གོ་བས། ད་ཁྱོད་དང་ང་མཇལཝ་ད་ལུ་ཨ་ནི་བཟུམ་སྦེ་གཟིགསཔ་ད་ལུ་ག་ཅི་ཧ་གོ་བས། ག་ཅི་ལུ་མནོ་ནི་སྨོ། ག་ཅི་འབདཝ་མས་ཟེར་མནོ་སྨོ། ག་ཅི་སྦེ་འབད་ཨིན་ན་ཟེར་མནོ་སྨོ། ཏེ་འདི་ག་ཅི་སྦེ་འབད་དགོཔ་ཨིན་ན། ད་ཨ་ནི་འབད་མི་འདི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ཐུགས་ཞིབ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། འདི་འབད་དེ་གི་སྦེ་ཕན་པ་ག་ལུ་འདུག། མི་ངོམ་ཁོ་ར་ལུ་ཡོདཔ་ཨིན་ན། ཕ་ལོམ་འདི་ལུ་ཡོདཔ་ཨིན་ན། ང་བཅས་རའི་གི་རྒྱལ་ཁབ་ལུ་ཡོདཔ་ཨིན་ན། ཏེ་ག་ལུ་ཡོདཔ་ཨིན་ན་འདི་འབད་དེ་གི་སྦེ། ཏེ་འདི་ཐུགས་ཞིབ་ལེགས་ཤོམ་སྦེ་གནང་ཞིནམ་ད་འདི་མ་མཛད་པར་འཛེམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། དེ་སྦེ་མཛད་མ་ད་ཟེར་འདི་ཚུ་ག་ར་ཁྲིམས་འགལ་གྱི་ལཱ་བྱ་བ་ངན་པ་གི་ལཱ་ཨིན་ཟེར། ལགས། འཕྲོ་མཐུད་དེ་ར་འདི་གུ་ར་ཞུ་དགོ་པས་ཟེར། ད་ད་རིས་ནངས་པ་འབདན་ཡོངས་འབྲེལ་གྱི་མཐུན་རྐྱེན་མི་ག་ར་གིས་སྤྱོད་ས་ཡོངས་གྲགས་ཅན་འདི་ར་ཊིཀ་ཊོཀ་འདི་ར་ཨིན་པས་ཟེར། ཏེ་ནཱ་ལས་གསུང་མི་འདི་ག་ར་བདེན་པས་ཟེར་ཞུ་ནི་ལགས། ང་བཅས་ར་གི་གནས་སྟངས་དེ་སྦེ་ར་མཇལཝ་མས་ཟེར། ཨིནམ་ད་ལུ་ཊིཀ་ཊོཀ་ནང་ལུ་ཨ་ནི་བཟུམ་མའི་གི་གནས་སྟངས་ཚུལ་མིན་གྱི་ཁྲིམས་འགལ་གྱི་བྱ་ངན་མགོ་སྐོར་ལེ་ཤ་ཕི་ནང་ལུ་རྣམ་པ་སྣ་ཚོགས་སྦེ་མཐོང་འབདཝ་ད་ལུ་ཕི་ནང་ལས་ཉོགས་བཤད་བཀོད་མི་ར་ཁྲིམས་སྲུང་གི་ས་གོ་ནང་མ་འོང་པར་མ་འོང་ཚུན་ཚོད་ར་ཁྲིམས་སྲུང་གིས་ཕི་གནས་སྟངས་ཚུ་མཐོང་མི་ཚུ་ཞིབ་དཔྱད་འབད་ནི་ཡོད་ག་ཟེར། ཁྲེ་ཁྲེ་ཁྱེད་ཨ་ནི་སྦེ་འབད་དེ་མེན་ན་ཟེར། ཉོགས་བཤད་མ་ལྷོད་པའི་གི་ཧེ་མ་ལས་ར་ཁྲིམས་སྲུང་གི་ཁ་ཐུག་ལས་འགན་ཁུར་ཐེབས་ཅིག་ག་ཅི་བསྣམ་དོ་ག་ཟེར་མི་ཅིག། ད་ཧེ་མ་ར་ང་བཅས་ཀྱི་ཁྲིམས་སྲུང་གི་འདི་སྙན་ཞུ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ལགས། ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ཁྲིམས་འགལ་གྱི་ལཱ་གི་སྙན་ཞུ་ཅིག་འབད་མི་དགོ། མ་པ་ལ་ལུ་ཅིག་འདི་སྙན་ཞུ་འབད་མི་ཡང་མི་དགོ། སྙན་ཞུ་འབད་མི་མེད་པར་ཡང་ང་བཅས་འབད་ཚུགས། ཞིབ་དཔྱད་འབད་ཚུགས་ལགས། ད་ཨ་ནི་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ལུ་སྙན་ཞུ་མ་ལྷོདཔ་ཚུན་ཚོད་མི་མཐོང་པས་ལགས། ང་བཅས་ཀྱིས་ སོ་ཤལ་མི་ཌི་ཡ་ནང་ལས་ཕར་ཨ་ནི་ཚུ་ལེ་ཤ་ཅིག་ར་མི་མཐོང་པས་པ་ང་བཅས་ཀྱིས། བཊ་ང་བཅས་ཀྱིས་མཐོང་མི་འདི་ཚུ་ང་བཅས་ཀྱིས་མཐོང་མི་འདི་ཚུ་ག་ཡང་ལྟ་རྟོག་འབད་དོ་ལགས། ལྟ་རྟོག་འབད་དེ་གིས་སྦེ་ཨིནམ་སྦེ་ཐོན་ཏེ་གིས་སྦེ་ད་རྫུན་རྐྱབ་འདྲཝ་ཅིག་འབད་བ་ཅིན་ང་བཅས་ར་གིས་ཞིབ་དཔྱད་རྐྱབ་སྟེ་གིས་སྦེ་ཁྲིམས་འགལ་དང་འཁྲིལ་འཁྲིལ་བའི་གི་ང་བཅས་ལཱ་འབད་ར་འབད་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་མང་ཤོས་ཅིག་ར་ང་བཅས་ཀྱིས་མི་མཐོང་པས། མཐོང་མི་འདི་ཚུ་ང་བཅས་ཀྱིས་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་ནི། ཏེ་མ་མཐོང་མི་འདི་ཚུ་འབད་རུང་ད་ང་བཅས་ལྟ་རྟོག་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་སའི་བར་ཡུ་ནིཊ་གི་ཁ་ཐུག་ལས་ལྟ་རྟོག་འབད་ནི་འགོ་བཙུགས་ཅི། ཏེ་ཨ་ནི་འགོ་བཙུགསཔ་ད་ལུ་ད་ག་གིས་ར་འབད་རུང་ར་དེ་བཟུམ་གྱི་བྱ་བ་ངན་པ་འདི་སེམས་འདི་གིས་སྦེ་འབད་ན་དེ་སྦེ་སེམས་མ་ད་ལྟ་རྟོག་འབད་དོ། ཏེ་ལྟ་མ་དོན་དག་ག་ཡང་མེད་པར་ར་ནང་དོག་ས་ཚུད་ནི་གི་ཉེན་ཁ་འདུག། ང་བཅས་ཁ་ཐུག་ལས་འདི་ག་ཡང་ནང་དོག་ས་མ་ཚུད་ནི་གི་འཆར་གཞི་ང་བཅས་ཀྱིས་གོ་བ་བརྡ་སྤྲོད་ལས་རིམ་འབད་མི་འདི་ར་ག་ཡང་ར་གོ་བ་བརྡ་སྤྲོད་ནང་ཚུད་མ་བཅུག་ཅིག་ཟེར་སྨོན་ལམ་བཏབ་སྟེ་གིས་སྦེ་གོ་བ་བརྡ་སྤྲོད་སྤེལཝ་མ་གཏོགས་ཅིག་ང་བཅས་ལུ་ཁེབ་ས་གཞན་ག་ཡང་མེད། ཏེ་ང་བཅས་ཁ་ཐུག་ལས་འདི་ག་ཡང་ར་སྟབས་མ་བདེཝ་ནང་ཚུད་མ་བཅུག་ཟེར། ད་སྟབས་མ་བདེ་ད་རང་མི་གོམ་རེ་རེ་གིས་ཧ་གོ་སྟེ་གིས་སྦེ་ཕྱག་ལཱ་མ་གནང་པར་སྦེ་ཏེ་དེ་བཟུམ་སྦེ་སྟབས་མ་བདེཝ་ནང་ཚུད་སོང་པ་ཅིན་ང་བཅས་ཁྲིམས་འགལ་དང་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་དེ་གིས་སྦེ་ཏེ་ང་བཅས་དམ་དྲག་ར་བཏང་ནི་ཟེར་ཞུ་ནི། ལགས་ལགས། ད་ཅི་འདི་ད་ཅི་ནཱ་ལས་བཀའ་གནང་མི་སྦེ་ཨོན་ལའིན་གེམ་བླིང་འདི་གནམ་མེད་ས་མེད་ཤུགས་ཐལ་དོ་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་དེ་བཟུམ་མའི་གི་བྱེལཝ་ལེ་ཤ་ཐོན་ཏེ་གིས་སྦེ་འཛིན་བཟུང་ཡང་འབད་ལ་ལུ་ཁྲིམས་ཡང་ཕོག་སྟེ་གིས་སྦེ་འདུག་ཟེར། ཨིན་རུང་ད་རེས་འཕྲུལ་རིག་གི་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོཝ་ནང་ལུ་ཚར་གཅིག་བ་ཚར་གཅིག་ཨ་ནི་བཟུམ་མའི་གི་རྩེདམོ་རྩེ་ནི་གི་རིགས་འདྲཝ་མ་འདྲཝ་ཐོན། ཏེ་ཨ་ནི་སྦེ་ཐོན་པའི་སྒང་ལས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་ད་ཁྲིམས་སྲུང་གི་འགན་ཁུར་མ་བཟོད་ཟེར་ཞུ་ནི་མེད། བཟོདཔ་ལས་བརྟེན་ཏེ་གིས་སྦེ་ད་རེས་བྱ་ངན་འབད་མི་ཚུ་དོ་དམ་གྱི་འོག་ལུ་ལ་ལུ་བཙོན་ཁང་ནང་ལས་ཕར་ཡོད་མི་འདི་གྲུབ་འབྲས་སྦེ་བརྩི་དགོ་པས་ཟེར། ཨིན་རུང་ད་རུང་ཐེབས་སྦེ་བཟོད་དགོ་པས། ཨ་ནི་བཟུམ་མའི་གི་མི་ཤེསཔ་མཐོངམ་ཚུ་གིས་རེ་བ་རེ་ཆེ་བསྐྱེད་མི་ང་བཅས་ར་གིས་བལྟ་སྟེ་འབད་རུང་གེམ་བླིང་ཟེར་རྒྱན་རྣོ་རྣོ་ཅིག་བཞག་དེ་ལས་ཐེམ་ཐད་ཁ་ལས་ཕར་རང་ལས་བརྟེན་ཏེ་གིས་སྦེ་མི་ངོམ་བཀྲ་མ་ཤིསཔ་ཅིག་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་རང་གི་ཕམ་སྤུན་ཆ་གཉེན་ཉེཝ་ཚུ་དེ་ནང་ལུ་སྟབས་མ་བདེཝ་ཚུད་སའི་གི་གནས་སྟངས་ཡང་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་ཁྲིམས་སྲུང་གི་ཁ་ཐུག་ལས་ཁྲིམས་དང་ཁྲིམས་ལས་ལྷག་སྟེ་གིས་སྦེ་ང་བཅས་ལྟ་རྟོག་འབད་ནི་ཨིན་ཟེར། ལྟ་རྟོག་འབད་བ་གིས་མ་ཚད་ད་བཟུམ་འབད་བ་ཅིན་དེ་ཡངས་ཆག་ག་ནི་ཡང་མེད་པར་ང་བཅས་ཀྱིས་དམ་དམ་སྦེ་ར་ཕྱག་ཞུ་ནི་ཨིན་ཟེར་མི་ཅིག་ཡོད་ག་ཟེར། ཨོན་ལའིན་གེམ་བླིང་གི་ཐད་ཁར་ལྷོདཔ་ད་ད་ང་བཅས་ལོ་གཅིག་ལོ་གཅིག་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ད་རུང་ཡང་ Department of Law and Order, Home Ministry གི་ཁ་ཐུག་ལས་ཡང་ཧེ་མ་ལས་གོ་བ་བརྡ་སྤྲོད་སྤེལཝ་སྤེལ་ས་ཨིན། ང་བཅས་ཁྲིམས་སྲུང་གི་ཁ་ཐུག་ལས་འཕྲོ་མཐུད་དེ་གིས་སྦེ་ར་སྤེལཝ་སྤེལ་ས་ཨིན། ག་དེ་སྦེ་ག་དེམ་ཅིག་འབད་རུང་ར་ད་མི་སེར་གྱིས་ཨོན་ལའིན་གེམ་བླིང་དེ་སྦེ་རྩེ་མི་འདི་ཚུ་གིས་ཉན་ཁུངས་མིན་འདུག། ད་ཨ་ནི་གནམ་མེད་ས་མེད་སྟབས་མ་བདེཝ་ཅིག་མས། ང་བཅས་ར་ཁྲེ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 ་ཧ་མི་གོ་བས། ག་ཅི་ཨིན་ན་སྨོ་མནོ་སྟེ་གིས་སྦེ། ད་ང་བཅས་མི་སེར་འདི་ཚུ་མི་ར་ཨིན་ན་སྨོ། ད་མི་འབད་བ་ཅིན་འདི་ཧ་གོ་དགོཔ་ཅིག་མས། ག་ཅི་སྦེ་ཧ་མ་གོ་ཨིན་ན་སྨོ་ཟེར་བའི་གི་ང་བཅས་ར་དོགས་པ་ཆགསཔ་མས། ཏེ་ཨིན་ད་ར་འབད་ཅི་རུང་འདི་ཚུ་ག་ཡང་ཏི་རུ་ལས་བཏོན་ཏེ་གིས་མས། ཏེ་ཏི་རུ་ཅིག་བཟོ་ནི་གི་ཐབས་ཤེས་གནས་སྐབས་ཅིག་ཏི་རུ་ཅིག་དགོ་པའི་གི་ཐབས་ཤེས་གནས་སྐབས་ཅིག་གི་ཐོག་ལས་སྦེ་འབད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་མཐོངམ་མས། ཨིན་ཡང་དེ་སྦེ་ར་ཨིན་མས་ཟེར་ཞུ་ནི་ཨིན། ད་རེས་སྐབས་ཅིག་མང་ཤོས་ཅིག་ར་ནཱ་གིས་ཐུགས་ཁར་བསྣམ་དགོཔ་ནཱ་གིས་ཧ་གོ་དགོཔ་འདི་མང་ཤོས་ཅིག་ར་ད་ཨོན་ལའིན་གེམ་བླིང་ནང་ག་ཅི་ག་ཅི་མི་སེར་འདི་ཚུ་གིས་དེ་སྦེ་གེམ་བླིང་འབད་མི་འདི་ཚུ་གིས་ག་ཅི་རྩིཝ་སྨོ་ཟེར་བ་ཅིན་ཌའིསི་མས། ཤོ་ཌའིསི་ཨིན་མས་ག་ལགས། ནམ་བར་ཚུ་བཞག་ནམ་བར་རྩི་དེ་ལས་ཌའིསི་ཟེར་མི་འདི་མས། དང་པ་ར་ཌའིསི། མི་གུ་རུབ་བཟོ། མི་གུ་རུབ་བཟོ། དེ་ལས་གུ་རུབ་མང་ཤོས་ཅིག་ནཱ་བཙུགས་བཞག། དེ་ལས་ཌའིསི་ཤོ་འདི་ཨ་ནི་སྦེ་བཀོ་སྦེ་ཤོ་ལྔ་དྲུག་དེ་ཅིག་ཨ་ནི་སྦེ་བཀོ་ཅི། ཏེ་ཨ་ནི་ལས་ཤོ་ག་མངམ་ནམ་བར་ག་མངམ་ཐོན་མི་འདི་མི་10་དེ་ཅིག་ཡོད་པ་ཅིན་མི་10་དེ་ཅིག་ལས་ད་མི་10་གིས་མི་ཏི་རུ་སྟོང་ཕྲག་རེ་སྟོང་ཕྲག་གཉིས་གསུམ་གསུམ་རེ་སྟོང་ཕྲག་རེ་རེ་བཙུགས་མི་འབདཝ་འདྲཝ་ཅིག་འབད་བ་ཅིན་ད་སྟོང་ཕྲག་རེ་བཙུགས་པ་ཅིན་ཐོབ་ལོ་ནི་ཌ་བཱལ་མས། སྟོང་ཕྲག་2་ཐོབ་ནི་མས། ཁྱོད་རྒྱལ་སོང་པ་ཅིན་སྟོང་ཕྲག་2། ད་སྟོང་ཕྲག་10་བཙུགས་ད་པ་ཅིན་མི་10་ནང་ལས་སྟོང་ཕྲག་10་བཙུགས་ད་པ་ཅིན་ཐོབ་མི་མི་གཅིག་མས། ཁྱོད་སྟོང་ཕྲག་1་བཙུགས་མི་འདི་ཁྱོད་སྟོང་ཕྲག་2་ཐོབ་མས། སྟོང་ཕྲག་18་འདི་ཨོར་ག་ནའི་ཛར་འདི་གི་ལག་པར་ཨིན་མས། གཅིག་ཨ་ནི་ཨ་ནི་སྦེ་རྩིཝ་མས་ཟེར། གཉིས་འདི་ཝིལ་ཨོཕ་ཕོར་ཅུན་ཟེར། ཧ་ལ་ཨ་ནི་སྦེ་མེ་ལ་རྐྱབ་ས་ལུ་དེ་ཁིར་ཁིར་གི་མི་འདི་ཅོག་ར་འཐད་ལགས། ཌའིསི་དང་ཨ་ནི་ཡང་ད་རུང་མི་གུ་རུབ་བཟོ། ཏེ་དེ་ལས་ཌའིསི་གི་དེ་ལས་ཨ་ནི་ཏི་རུ་བཙུགས་བཅུག། དེ་ལས་དེ་ཡང་ཌ་བཱལ་ཨོར་ཊི་པཱལ་ཝཊ་ཨེ་ཝར་སྨོ། ཌ་བཱལ་འབད་རུང་ཡང་ཊི་པཱལ་འབད་རུང་མི་10་ཡོདཔ་ཅིག་ཨི་ཝན་ཊི་པཱལ་1000་གི་ཊི་པཱལ་འབད་བ་ཅིན་ག་3000་མས་ཏེ། 17,000་ལུསཔ་མས་ཏེ། ཏེ་ཅིག་ཨ་ནི་མང་ཤོས་ཅིག་ར་ཨ་ནི་འབདཝ་མས། ཨོན་ལའིན་ནང་ལུ་ཊིག་ཊོག་ནང་ལུ་ཝཊསི་ཨེཔ་ནམ་བར་ཝཊསི་ཨེཔ་ཊེ་ལི་གརམ་ ཊིག་ཊོཀ་ནང་ལུ་ཝཊསི་ཨེཔ་ནམ་བར་བྱིན། ང་གིས་ཝཊསི་ཨེཔ་ནམ་བར་བྱིན། ངེ་གི་ཝཊསི་ཨེཔ་ནམ་བར་འདི་ནང་ལུ་དེ་ལས་ཊིམ་འདི་ཚུ་འཛུལ་ཤིག་ཟེར་སླབ་སྦེ་ག་ར་ཁྱོད་ངེའི་ཝཊསི་ཨེཔ་ནམ་བར་འདི་ཕར་ཨེཌ་རྐྱབ་ཅི། དེ་ལས་ཝཊསི་ཨེཔ་ནང་འགྱོ་ཅི། ཏེ་དེ་ལས་ཁྱོད་ཨ་ནཱ་ལུ་འཛུལ་ཚུགས་པས། ཏེ་ག་ར་ཨ་ནི་སྦེ་འཛུལ་བཅུགཔ་མས་ཁོང་གིས། ཏེ་ཨ་ནི་སྦེ་འཛུལ་སྦེ་རྩེདམོ་འདི་དེ་སྦེ་རྩེཝ་མས། གཅིག་འདི་གསུམ་པ་འདི་ལ་གའོ་ལ་གའོ་ཟེར་མི་འདི། ད་མིང་ཡང་ལ་གའོ་ལ་གའོ་ཨིན་མས། ཏེ་ང་བཅས་ཨ་ནི་ཇན་ཌ་ལོ་མུ་ཀུཊ་ལོ་ཟེར་མི་ཨ་ནི་བཟུམ་འདུག་མེན་ན་ལགས། ཤོ་བཟུམ་སྦེ་ར། ཏེ་དེ་ལས་ཨ་ནི་ཤོ་འདི་ཡང་ད་ཏེ་10 8 9 10 སྦེ་བཙུགས་ཏེ་འདུག། དེ་ཡང་ཅོག་ར་འཐད་མི་གུ་རུབ་བཟོ། དེ་ལས་ཨ་ནི་ཁོང་གིས་ཨ་ནི་མར་ཤོ་བཟུམ་སྦེ་དེམ་འབདཝ་ཅིག་ཨ་ནི་ཇན་ཌ་མངམ་ཐོན་ཡང་མུ་ཀུཊ་ཟེར་མི་མངམ་ཐོན། ད་ཏེ་ཨ་ནི་ཚུ་ག་མངམ་ཐོན་མི་འདི་གིས་རྒྱལ་ཐོབ་མས། འདི་ལུ་གཞན་ག་ཡང་ཕར་སྤྲོད་མི་མས། ཏེ་ཨ་ནི་བཟུམ་གེམ་འདི་ཏི་རུ་200ལས་འགོ་བཙུགས་ཏེ་གི་སྦེ་ལེ་བཱལ་འདི་ཏི་རུ་2000 གུ་ལས་ཕར་འགྱོཝ་མས། ཏེ་ལེ་བཱལ་ད་ལེ་བཱལ་འདི་རང་གི་འབག་ཁུངས་དང་འཁྲིལ་ཏེ་མས་པ་ཨོར་ག་ནའི་ཛར་གྱི། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་ཨ་ནི་བཟུམ་ཐོན་ཏེ་ལེ་ཤ་ཐོན་གི་ཨ་ནི་རྩིཝ་རྩི་ས་སྡོདཔ་མས། ད་ལྟོ་ཚུན་ཚོད་ང་བཅས་ཀྱིས་ད་སྙན་ཞུ་འབད་འབདཝ་ད་ང་བཅས་པོ་ལིསི་གི་ཁ་ཐུག་ལས་ད་ཅི་ནཱ་གིས་གསུངས་དོ་བཟུམ་སྦེ་ངོ་སྤྲོད་འབད་འབདཝ་ང་བཅས་ཀྱིས་བརྟག་ཞིབ་རྐྱབ་སྟེ་སྦེ་ངོས་འཛིན་འབད་འབདཝ་ཁལ་གཅིག་དྲུག་དེ་ཅིག་ཡོད་ད་རེས། ཁལ་གཅིག་དྲུག་དེ་ཅིག་འདི་ང་བཅས་ཀྱིས་དང་ཅ་འབོ་ཞིནམ་ད་ང་ཇོ་ལེན་ཝར་ནིང་བྱིན་བཏང་ཡི། དེ་ལས་ཕར་ད་ཟེར་མ་ད་ཟེར། དེ་ལས་ཕར་ད་ཟེར་བ་ཅིན་ད་ང་བཅས་ཁྱེད་ཁྲིམས་བཀལ་ནི་ཨིན་ཟེར། ད་དེ་ལས་ཕར་ད་ད་རེས་ལས་འགོ་བཙུགས་ཏེ་གི་སྦེ་དེ་ལས་ཕར་ད་ད་ང་བཅས་ཝར་ནིང་མི་བྱིན་ལགས། ཝར་ནིང་མང་ཤོས་ཅིག་ར་བྱིན། ད་ཝར་ནིང་མི་བྱིན། ད་ག་དེ་བཟུམ་སྦེ་བྱ་བ་ངན་པ་འབད་མི་འདི་འཛིན་བཟུང་འབད་དོ་དམ་ལུ་བཙུགས་ཁྲིམས་ཁང་ནང་བཏང་། ཏེ་རོགས་ཁྲིམས་ཕོགཔ་འདི་དང་འཁྲིལ་ཏེ་གི་སྦེ་ཁྲིམས་ར་བཀལ་ནི། ད་ག་ར་གིས་མི་སེར་ག་ར་གིས་ཏེ་གོ་བ་ལེན་དགོཔ་ཁག་ཆེ། ཁག་ཆེ་ཤོས་ར་དེ་བཟུམ་སྦེ་བྱ་བ་ངན་པ་གི་ལཱ་ཁྲིམས་འགལ་གྱི་ལཱ་འབད་མི་འདི་ཚུ་གིས་གོ་བ་ལེན་དགོཔ་འདི་ཁག་ཆེ། ཏེ་ང་བཅས་ང་ད་རུང་ལོག་སྟེ་ཞུ་གེ་ལགས། ང་བཅས་ནཱ་ལུ་འཛིན་བཟུང་འབད་དོ་དམ་འོག་ལུ་བཙུགས་ནི་གི་སྤྲོ་བ་ང་བཅས་མེད། ང་བཅས་ར་ནཱ་རྒྱལ་ཁབ་ནང་མི་ལོ་ཉུང་པོ་འཛུལ་ས་ག་ར་བཙུགས་ཏེ་གི་སྦེ་བཞག་ནི་གི་ང་བཅས་འཆར་གཞི་མེན། དེ་འབདཝ་ད་ག་དེ་དྲག་དྲག་ཁྲིམས་འགལ་གྱི་ལཱ་འབད་མ་ད་ཟེར་བའི་གི་འབད་མ་ད་པར་ང་བཅས་རྒྱལ་ཁབ་ཡར་རྒྱས་བཏང་ནི་གི་གོང་འཕེལ་བཏང་ནི་གི་ཕྱག་ལཱ་མཛད་གནང་ཟེར་བའི་གི་གནས་སྐབས་ཨིན་ལགས། ལགས། གསུང་བདེན། བཀའ་དྲིན་ཆེ། ད་ཁྲིམས་སྲུང་གི་ཁ་ཐུག་ལས་ཧེ་མ་ལས་ཉེན་བརྡ་འབད་མི་ཉེན་བརྡ་འབད་འབདཝ་ཡོད་ཡོད་ཟེར། ད་ལས་ཕར་ཉེན་བརྡ་གི་སྲོལ་འདི་མེད་པར་ཞིན་ན་བདའ་ཟུན་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་གནས་སྟངས་གུ་ཐུག་ནི་ཨིན་པས་ཟེར། དེ་དང་བསྟུན་པ་ཅིན་དེ་དང་བསྟུན་ཏེ་སྦེ་གི་ཁྲིམས་དང་ཉེས་བྱ་ཚུ་ཡངས་ཆག་མེད་པར་བཀལ་ནི་ཨིན་ཟེར་དེ་སྦེ་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་དེ་སྦེ་ར་མཛད་དགོཔ་འདུག་ཟེར་ཞུ་ནི་ཨིན་ལགས། ཨོན་ལའིན་སི་ཀེམ་འདི་ཚུ་ག་ར་ཨོན་ལའིན་གྱི་ཁྲིམས་འགལ་གྱི་ལཱ་འབད་དོ་བ་ལགས། མི་སྡེ་བརྡ་བརྒྱུད་ནང་ལུ་ཨོན་ལའིན་གྱི་ཁྲིམས་འགལ་གྱི་ལཱ། ཨོན་ལའིན་ནང་འབད་མི་ཚུ་འདི་སྤྱིར་བཏང་ལུ་གནམ་མེད་ས་མེད་དཀའ་ངལ་ཡོད། སྤྱིར་བཏང་ལུ་སྟབས་མ་བདེཝ་ཡོད། གཅིག་ནང་སྤྱིར་བཏང་ལུ་དཀའ་ངལ་ཡོད། འཛིན་བཟུང་འབད་བ་གནམ་མེད་ས་མེད་དཀའ་ངལ་སྦོམ་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ཀྱིས་བདའ་མ་ཟུན་ནི་ཡང་མེད། བདའ་ཟུན་མི་ཟུན་མི་ར་ཡོད། བདའ་མ་ཟུན་མི་མ་ཟུན་མི་ར་ཡོད། བདའ་མ་ཟུན་མི་འདི་ཚུ་ང་བཅས་བདའཝ་བདའ་ས་ར་སྡོད། བདའ་ཟུན་མི་འདི་ཚུ་ང་བཅས་དམ་དྲག་ཅིག་ར་འགྱོ་ནི། ད་འདི་ཕལ་སྐད་ཐོག་ཏུ་ག་ལྷོདཔ་ད་ཨེ་ཨའི་གི་ཁ་ཐུག་ལས་ཀྱི་ཨེ་ཨའི་རི་ལེ་ཊེཌ་གི་ཨ་ནི་སྟབས་མ་བདེཝ་འདི་ཨ་ནི་ཨིན་ལགས། མི་སྡེ་བརྡ་བརྒྱུད་ཀྱི། ད་ཨེ་ཨའི་འདི་རོགས་ག་ཅི་འབད་དེ་གིས་སྦེ་ག་ཅི་འབད་དེ་གིས་སྦེ་བང་བབ་སྨོ་འཛམ་གླིང་ནང་ལུ། རོགས་ཨེ་ཨའི་བཟོ་མི་འདི་ཚུ་གིས་ཨེ་ཨའི་འདི་ང་བཅས་འཛམ་གླིང་གི་མི་སེར་དང་འཛམ་གླིང་གི་མི་སེར་དང་རྒྱལ་ཁབ་ལུ་ཕན་མི་གི་ཐོག་ལས་སྦེ་འབག་འོངམ་ཨིན། ཏེ་ཨ་ནི་འབག་འོང་སྟེ་གིས་སྦེ་འབད་ཚར་ཞིནམ་ད་ད་ཕན་མི་གི་ལཱ་འདི་འབད་ནི་འདི་འདི་གིས་གནམ་མེད་ས་མེད་ཕན་ཐོགས། ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་ད་འདི་ད་ང་ཨེ་ཨའི་གི་ད་ཊེཀ་ནི་ཀལ་གྱི་ཨེགསི་པརཊ་ཡང་མེན། ང་ད་མཁས་མཆོག་ཡང་མེན། ཨིན་ན་ར་འབད་རུང་ང་བཅས་ཨ་ནི་སྦེ་རོགས་མི་སྡེ་བརྡ་བརྒྱུད་ནང་ལས་ཕར་མཇལཝ་ད་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཧ་གོཝ་མས། ཏེ་འདི་ང་བཅས་རའི་གི་རྒྱལ་ཁབ་ད་རྒྱལ་ཁབ་འདྲཝ་མ་འདྲཝ་ནང་ལས་ཕར་གནམ་མེད་ས་མེད་ཤུགས་བཏོན་ཏེ་གནམ་མེད་ས་མེད་དར་ཁྱབ་འགྱོ་སྟེ་རྒྱལ་ཁབ་ཡར་རྒྱས་གོང་འཕེལ་བཏང་ནི་གི་འཆར་གཞི་འདི་ཚུ་བྲིས་ཏེ་འབད་དེ་རོགས་ཡར་རྒྱས་འགྱོ་སྟེ་ད་ང་བཅས་ནཱ་ད་ལྟོ་ང་བཅས་ནཱ་ཡང་ཐོན་ཏེ་སོང་སྟེ་ཐོན་མི་འདི་མ་པ་ང་བཅས་རའི་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཡང་གནང་དོ་རོགས་གནང་མི་འདི་ཚུ་གིས། དེ་འབདཝ་ད་མི་བྱ་བ་ངན་པ་འབད་མི་འདི་ཚུ་གིས་ཏེ་སྟབས་མ་བདེཝ་ཨ་ནི་སྦེ་བཟོ་དོ་ཡོདཔ་མས། ཏེ་དེ་སྦེ་བཟོ་མི་འདི་བ་འདི་ད་ལཱ་ལེགས་ཤོམ་ཅིག་འབད་དཔ་འདྲཝ་ཅིག་འབད་བ་ཅིན་ཕན་ཐོགས་ནི་མས། ཏེ་ང་བཅས་རའི་རྒྱལ་ཁབ་ལུ་ཕན་མི་ལཱ་ཅིག། ད་རྒྱལ་ཁབ་ལུ་ཕན་མི་ལཱ་མེན་པར་ཏེ་བྱ་བ་ངན་པ་ཨ་ནི་སྦེ་འབད་དེ་གིས་སྦེ་གཅིག་གིས་གཅིག་ཏེ་བང་བཙོང་གཅིག་གིས་གཅིག་བཙུགས་འཐམ་ཚུད་ཏེ་གཅིག་གིས་གཅིག་དབང་བཙོང་བང་བཙོང་ཨ་ནི་སྦེ་སྡོད་ཡོདཔ་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་འདུག་ཟེར་ཞུ་ནི་སྦེ། ད་ཨེ་ཨའི་གི་སྟབས་མ་བདེཝ་ གཉིས་འདུག་འདི་ནང་ལུ། གཅིག་འདི་AI generated nude pictures ཟེར་སླབ་ཨིན་ལགས། AI generated, AI གི་ཐྲུ་ལུ་རོགས་AI is such a mechanism, is such a machine, AI related གི་ཨ་ནི་འབདཝ་ད་ལུ་ཏེ་རོགས་ཨ་ནཱ་ལུ་ཁོང་གིས་མི་ངོམ་འདི་ཚུ་གི་པར་འདི་ཚུ་འདྲཝ་མ་འདྲཝ་བཟོ་ཚུགས་པས། ཁྱོད་ཀྱི་གཟུགས་ཁ་ལུ་པར་མ་འདྲཝ་ཅིག་མགུ་ཏོ་མ་འདྲཝ་ཅིག་བཙུགས་ཚུགས་པས། གཟུགས་མ་འདྲཝ་ཅིག་བཀལ་ཚུགས་པས། AI གི་ཨ་ནི་generated nude picture ཟེར་མི་འདི་གུ་ཨ་ནི་བཟུམ་སྦེ་འབད་དེ་གིས་སྦེ་ད་རོགས་བུམོ་ངོམ་ཅིག་གིས་མོ་ར་གི་མགུ་ཏོ་འདི་འཐུ་ཞིནམ་ད་གཞན་སོ་སོ་གི་རྒྱལམོ་ཅིག་གི་མགུ་ཏོ་གུ་བཀལ་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་ཧེ་རེས་འབདཝ་མས། ཌི་ཕེམ་འབདཝ་མས། བེལེཀ་མེལ་འབདཝ་མས། ཏེ་ཨ་ནི་ཅིག་ཨ་ནི་འབདཝ་མས། ཨ་ནི་བཟུམ་རྩོད་གཞི་ཅིག་ཡོད་ང་བཅས། དེ་རྩོད་གཞི་འདི་ང་བཅས་མི་ངོམ་འདི་ད་བཟུམ་ཅིག་རྩོད་གཞི་ཡར་བཏང་སྟེ་ཡོད། ད་ལྟོ་OAG ནང་ལུ། ཏེ་རྩོད་གཞི་ད་ལྟོ་འབད་བའི་སྒང་ར་ཨིན། ད་རུང་ཅིག་འོང་སྟེ་ཡོད། ད་ལྟོ་རྩོད་གཞི་གཉིས་ཐོན་ཡི། ཐིམ་ཕུག་སེན་ཊྲལ་པོ་ལིསི་སི་ཊེ་ཤཱན་ནང་ལུ་ད་རུང་ཨ་ནི་བཟུམ་སྦེ་ར་འབད་མི། གཅིག་ཨ་ནི་མས། གཉིས་འདི་ད་ང་བཟུམ་སྦེ་བཟོ་ཞིནམ་ད་ང་ད་ལྟོ་BBS ལུ་གསུང་གྲོས་ཕུལ་དོ་སྨོ་ལགས། ད་ཨ་ནི་བཟུམ་སྦེ་AI གི་AI generated voice recording ཟེར་སླབ་དོ་བཟུམ་སྦེ་audio recordings, voice recording ཟེར་སླབ་དོ་བཟུམ་སྦེ་ད་ང་གིས་ཨ་ནི་སྦེ་སླབ་མི་འདི་ད་ལྟོ་ག་ཅི་ཨིན་ན་ནཱ་གིས་མཁྱེན། ད་ང་གིས་ཨ་ནི་གུ་ར་ད་ཁོང་གི་AI གི་ཨ་ནི་རོགས་ཊེཀ་ནོ་ལོ་ཇི་འདི་གིས་འབད་ཞིནམ་ད་ད་ཨ་ནཱ་ལུ་མ་འདྲཝ་མ་འདྲཝ་སླབ་ཚུགས། ང་གིས་མ་འདྲཝ་མ་འདྲཝ་སླབ་བཟོ་ཚུགས། ལུ་ཨིན་མི་གིས་མེན་པར་མེན་མི་གིས་སླབ་བཟོ་ཚུགས། མེན་མི་གིས་ཨིན་མི་སླབ་བཟོ་ཚུགས། ཏེ་ཨ་ནི་གཉིས་འདུག། ད་ལྟོ་སྟབས་མ་བདེཝ་དཀའ་ངལ་འདི། ད་མི་AI གི་ལག་ལེན་འཐབ་སྟེ་གིས་སྦེ་ལཱ་འབད་མི་འདི་ཚུ་གིས་ཨ་ནི་བཟུམ་སྦེ་ད་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་མི་མེདཔ་བཏང་ནི་གི་འཆར་གཞི་བརྩམས་ཏེ་གིས་སྦེ་ཨ་ནི་བཟུམ་སྦེ་བྱ་བ་ངན་པ་འབདཝ་མས། ཏེ་འདི་འདི་མ་དང་ཕུ་ལས་མ་རུང་བའི་ལཱ་ཨིན། འདི་འདི་མ་དང་ཕུ་ལས་ཁྲིམས་འགལ་གྱི་ལཱ་ཨིན། ད་བཟུང་བཟུང་ས་ཡོད་ང་བཅས། ད་ལྟོ་འདི་ཀེསི་གཉིས་སྦེ་མ་ཐོན། ད་འདི་ལས་ཕར་ད་མངམ་ཐོན་ནི་ཉེན་ཁ་འདུག། ད་ང་བཅས་མི་སེར་ཡོངས་ཀྱིས་འཛེམ་དགོཔ་ཁག་ཆེ། མི་སེར་ཡོངས་དྲན་པ་བསྟེན་དགོཔ་ཁག་ཆེ། མི་སེར་ཡོངས་ཀྱིས་ཏེ་རང་རང་གི་འགན་ཁུར་འབག་སྟེ་གིས་སྦེ་འདི་གིས་འདི་བཟུམ་མའི་བྱ་བ་ངན་པ་ནང་ལུ་ཚུད་མ་ཚུགས་ནི་གི་ཁག་ཆེ། ཏེ་ཨ་ནི་ར་ཁག་ཆེ། ཏེ་མི་བྱ་བ་ངན་པ་འབད་མི་འདི་ཚུ་འབད་རུང་ར་འདི་བཟུམ་གྱི་ལག་ལེན་འཐབ་མི་འདི་ཚུ་འབད་རུང་ར་མནོ་བསམ་ཐེབས་ཅིག་ར་བཏང་སྟེ་སྦེ་དེ་སྦེ་ཟེར་མ་ད། ང་བཅས་ར་གི་མི་དེ་སྦེ་མེདཔ་བཏང་མ་ད་ཟེར་ཞུ་ནི་ཨིན། ད་ང་ལས་ལོགས་སུ་སྦེ་མི་ཞུ་ལགས། ཅིག་ཨ་ནི་ད་རེས་ཀྱི་གནས་སྟངས་ཚུ་མཇལཝ་ད་ལུ་ཉམས་རྒུདཔ་ཚུ་ལུ་བསླབ་བྱ་དང་ལམ་སྟོན་ཅིག་ནཱ་ཏེ་ར་ཁག་ཆེ་ཟེར། རྒྱལ་ཁབ་ཨམ་ཅིག་གནམ་ལངས་ཐེམ་ཐེ་ཁ་ལས་ཕར་གོ་བརྡ་ཤེས་ཡོན་གྱི་རིམ་པ་ཚུ་མ་འདྲཝ་སྦེ་ཐོབ་སྟེ་འབད་རུང་ང་ཉམས་རྒུདཔ་ཨིན་ཟེར་ཉོགས་བཤད་བཀོད་པར་འོང་འབད་མི་ཚུ་ལུ་བསླབ་བྱ་དང་ལམ་སྟོན་རེ་ཁག་ཆེ་ནི་མས་ཟེར། ཉོགས་བཤད་བཀོད་པར་མ་འོང་པར་ད་རེས་ལས་རིམ་གཟིགས་མི་ཚུ་ཡང་མ་འོང་པ་ནང་ཉམས་རྒུདཔ་སྦེ་འོང་ནི་གི་ཉེན་ཁ་རེ་ཐོན་སྲིད་ནི་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་མའི་གི་གཡོ་སྒྱུ་དང་མགུ་སྐོར་འོག་ལུ་མ་ཚུད་པར་རང་གིས་རང་དྲནམ་བཟུང་སྟེ་གིས་སྦེ་འགན་ཁུར་དང་ས་ཆ་ཐེབས་སྦེ་འབག་སྟེ་གིས་སྦེ་དེ་ལུ་འཛུལ་མ་ད་ཟེར། དྲནམ་བཏོན་གནང་ཟེར་མི་གི་བསླབ་བྱ་དང་ལམ་སྟོན་ཅིག། ད་ང་བཅས་རའི་ཁྲིམས་སྲུང་གི་གཙོ་ཁང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཁ་ཐུག་ལས་ཁྲིམས་སྲུང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ར་ག་ར་རབ་རུབ་བཏང་སྟེ་གིས་སྦེ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་རབ་རུབ་བཏང་སྟེ་གིས་སྦེ་ད་ང་བཅས་མི་སེར་ལུ་མི་སྡེ་ལུ་རྒྱལ་ཁབ་ལུ་ཕན་པ་ཅིག་མནོ་སྟེ་གིས་སྦེ་ཕན་པའི་གི་ལཱ་འདི་ཚུ་རྩ་འགེངས་ཏེ་གིས་སྦེ་ར་ཕྱག་ཞུ་དོ་ཟེར་ཞུ་ནི་ཨིན། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཕྱག་ཞུཝ་ད་ལུ་ང་བཅས་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་རྒྱབ་སྐྱོར་འདི་ད་ང་བཅས་གོ་བ་བརྡ་སྤྲོད་ལས་རིམ་སྤེལཝ་སྤེལ་ས་ཨིན། མི་སེར་གྱི་རྒྱབ་སྐྱོར་འདི་ད་ཨ་ནི་བཟུམ་སྦེ་བྱ་བ་ངན་པ་གི་ལཱ་ནང་ལུ་ཚུད་མ་སོང་། འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལྟ་རྟོག་པ་འབད་མི་ང་བཅས་རྐྱངམ་ཅིག་མེན། ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་ལྟ་རྟོག་འབད་མི་ཨིན་པས། ད་ཨ་ནི་བཟུམ་འབད་མི་ཡོད་དེ་གིས་སྦེ་མཁྱེན་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྙན་ཞུ་འབད་གནང་། ང་བཅས་ཁྲིམས་འགལ་དང་འཁྲིལ་ཏེ་གིས་སྦེ་ཁྲིམས་ལུགས་དང་འཁྲིལ་ཏེ་གིས་སྦེ་ལཱ་འབད་གེ། ཏེ་དེ་ལས་མི་སེར་འདི་ཚུ་ག་ར་མི་རེ་རེ་གཉིས་གཉིས་ཀྱིས་ཏེ་ང་བཅས་ནཱ་ཏེ་སྟབས་མི་སྡེ་ལུ་སྟབས་མ་བདེཝ་བཟོ་ཆི་ནི་མེན་པར་མི་སེར་རེ་རེ་གཉིས་གཉིས་ང་བཅས་མི་སྡེ་སྟབས་མ་བདེཝ་བཟོ་མི་འདི་ཚུ་ང་བཅས་ཀྱིས་དམ་བཏགས་ཏེ་གིས་སྦེ་ང་བཅས་མི་སྡེ་འདི་སྟབས་བདེ་ཏོག་ཏོ་སྦེ་བཟོ་བཞག་ནི་གི་འཆར་གཞི་ཨིན་ཟེར་ཞུ་ནི་དང་པ། གཉིས་པ་ལྷོདཔ་ད་ལུ་ད་ལྟོ་ང་བཅས་རྒྱལ་ཁབ་ནང་ལུ་ད་ཕྱག་ལཱ་སྦོམ་ག་དེ་སྦེ་གནང་དོ་ཁྱོད་ར་གིས་ག་ར་གིས་ང་བཅས་ར་མཁྱེན་ས་ཨིན། མཁྱེན་ས་ཨིན། མི་དབང་ཞབས་ཁོ་ར་མཆོག་སྐུ་འོ་བརྒྱལ་ཕྱག་ལཱ་མང་བཟུམ་ཅིག་གནང་སྟེ་གིས་སྦེ་ཏེ་ད་རིས་ང་བཅས་མར་GMC ཟེར་ཏེ་མར་དགེ་ལེགས་ཕུག་ལུ་ཕྱག་ལཱ་འདི་བཟུམ་སྦོམ་གནང་བའི་སྒང་ཨིན། ཕྱག་ལཱ་འདི་བཟུམ་གནངམ་ད་ལུ་ད་ང་བཅས་མི་སེར་རེ་རེ་གཉིས་གཉིས་ཀྱིས་སྟབས་བདེཝ་མ་བདེཝ་ཨ་ནི་ཕྱམ་ཕྱིམ་སྟོནམ་ད་ལུ་གནམ་མེད་ས་མེད་ཏེ་ཐོ་ཕོག་ནི་གི་དང་བར་ཆད་ཕོག་ནི་གི་ཉེན་ཁ་འདུག། ཏེ་དེ་སྦེ་མཛད་མ་ད་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ལུ་ཕན་མི་གི་གོང་འཕེལ་གྱི་ཕྱག་ལཱ་འདི་བཟུམ་སྦོམ་ཞབས་ཁོ་ར་ཐུགས་ཚ་གྱང་བཞེས་ཏེ་གིས་སྦེ་ཐུགས་ཚ་གྱང་བཞེས་ཏེ་གིས་སྦེ་ཕྱག་ལཱ་འདི་བཟུམ་གནངམ་ད་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་དང་རོགས་རམ་ འབད་གེ་ཕྱག་ཞུ་གེ་རྒྱབ་སྐྱོར་དང་རོགས་རམ་ཟེར་རུང་ར་རང་རེ་རེ་བཞིན་དུ་གིས་འགན་ཁུར་འདི་ཧྲིལ་བུམ་སྦེ་འབག་སྟེ་གི་སྦེ་ཏེ་དེ་ལས་ང་བཅས་ར་མི་སྡེ་འདི་ནང་ལུ་ཁྲིམས་འགལ་དང་སྨྱོ་རྫས་ཀྱི་སྟབས་བདེཝ་མ་བདེཝ་འདི་ཚུ་ཧིང་སངས་ས་ང་བཅས་ར་ག་ར་རབ་རུབ་བཏང་སྟེ་གི་སྦེ་བཟོ་གེ་ཟེར་བའི་གི་ང་རའི་ཁ་ཐུག་ལས་གསོལ་འདེབས་ཨིན། ཏེ་ད་ལྟོ་ཚུན་ཚོད་མི་སེར་གྱི་ཁ་ཐུག་ལས་ང་བཅས་རའི་གོ་བ་བརྡ་སྤྲོད་དང་འཁྲིལ་ཏེ་གི་སྦེ་རྒྱབ་སྐྱོར་ར་ཧྲིལ་བུམ་སྦེ་གནང་སྟེ་ཡོད། ད་རུང་འདི་ལས་ཕར་ད་དེ་ལས་ཐེབས་ཅིག་ར་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ང་བཅས་རའི་ཁ་ཐུག་ལས་སྦེ་རྩ་འགེངས་ཕྱག་ཞུ་གེ། ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བསླབ་བྱ་མ་བཏུབ་བཏུབ་སྦེ་གནང་ཡི་ཟེར། ཁྲིམས་སྲུང་གི་རེ་བ་དང་འཁྲིལ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ད་རེས་བ་ལྷགཔ་སྦེ་ད་རེས་བ་དྲགཔ་སྦེ་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེབ་ཀྱི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོ་པའི་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26 སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་ད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་ གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུས་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། འབྲུག་རྒྱལ་ཁབ་ནང་ལུ་རྒྱལ་སྤྱིའི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་གི་ཧེ་མ་ཀལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། གནས་ཚུལ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ས་གནས་ཁག་ལས་ཕར་གཟིགས་སྐོར་ནང་ལུ་བྱོནམ་དང་འབྲེལ་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། གཟིགས་སྐོར་ལས་རིམ་འདི་ཡང་ཨམ་སྲུ་དང་བུམོ་ཚུ་གི་དབང་ཆ་དང་གསོ་བའི་གི་འཕྲོད་བསྟེན་དེ་ལས་མི་སྡེ་གི་སྟབས་མ་བདེཝ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་བྱོན་དོ་ཡོདཔ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་གོ་བརྡའི་ལས་རིམ་འགོ་འདྲེན་འཐབ་ས་ལུ་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་དབང་ཆ་དང་གསོ་བའི་འཕྲོད་བསྟེན་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཀླད་པའི་གི་སྦྱོང་བརྡར་འབད་མི་ཚུ་ལུ་ཀླད་པའི་ཟེར་བའི་སྒང་ལས་སློབ་ཕྲུག་ཚུ་ལུ་ཡོན་ཏན་བྱིན་ནི་རྐྱངམ་ཅིག་མེན་པར་ལྟ་རྒྱ་མཐོང་རྒྱ་དང་མནོ་བསམ་བཏང་ཤེསཔ་སྦེ་བཟོ་ནི་འགན་ཁུར་ཡང་ཕོག་ཟེར་གསུངས་ཡི། It is my firm belief that when women and girls thrive, families prosper, communities grow stronger, and the nation moves forward. It is also important to recognize that men and boys are valuable partners in this journey. When men lead with understanding and respect, we build stronger families and stronger communities together. This shared responsibility becomes even more important in the world our young people are growing up in. ལས་རིམ་གྱི་སྐབས་ལུ་འགོ་དཔོན་ཚུ་གིས་མི་སྡེ་དང་མི་མང་གི་སྟབས་མ་བདེཝ་ཚུ་གི་སྐོར་ལས་གསལ་ཞུ་འབད་ཡོདཔ་ཨིན་མས། གཟིགས་སྐོར་ལས་རིམ་འདི་ནང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་པདྨ་ལྟེ་བ་དང་གསོ་བའི་ལྷན་ཁག་དེ་བཟུམ་སྦེ་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ངོ་ཚབ་ཚུ་ཡང་ཡོདཔ་ཨིན་མས། ཏེ་གཙུག་སྡེ་འདི་ཚུ་གིས་མི་སྡེའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་མི་མང་གི་རྒྱབ་སྐྱོར་དང་གཙུག་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་བཤད་ཡོདཔ་ཨིན། དེ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་སྐབས་ལུ་གྲལ་ཁར་གཏོགས་མི་ཚུ་གིས་ལཱ་འབད་སའི་ས་ཁོངས་ནང་རྩུབ་སྤྱོད་བྱུང་དོ་ཡོད་མི་དང་སེམས་ཁམས་ནད་གཞི་གི་སྐོར་ལས་དེ་བཟུམ་སྦེ་ཕམ་ཡ་བྲལ་འགྱོ་མི་ཨ་ལུ་ཚུ་གི་གནས་སྟངས་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། དེ་དང་གཅིག་ཁར་ས་གནས་དེ་ཁར་བཟོ་གྲྭ་འཕྲུལ་ཁང་ལེ་ཤ་རྐྱབ་དོ་ཡོདཔ་ལས་དེ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་སྲིད་པའི་སྐོར་ལས་ཡང་ཞུ་ཡོདཔ་ཨིན། ལས་རིམ་འདི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་སྡེ་དང་གསོ་བའི་སྟབས་མ་བདེཝ་ཚུ་སེལ་ནི་གི་ལཱ་འབད་དོ་ཡོད་མི་སྡེ་ཚན་ཚུ་ལུ་ཡང་མཇལ་འཕྲད་གནངམ་དང་གཅིག་ཁར་དེ་སྦེ་ཚ་གྱང་འབག་སྟེ་ལཱ་འབད་མི་ལུ་ངལ་རངས་ཡོདཔ་སྦེ་གསུངས་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ནངས་པ་ཕུན་ཚོགས་གླིང་ལུ་སྦེ་འཕྲོ་མཐུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་དང་ཚ་དྲོད་ཡར་སེང་འགྱོ་མི་ལུ་བརྟེན་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་ཚུ་ཐོན་ནི་གི་ཉེན་ཁ་མང་སུ་ཡོདཔ་ཨིན་མས། ཏེ་དེ་གི་ནང་ལས་འབྲུག་རྒྱལ་ཁབ་འདི་ཧི་མ་ལ་ཡ་གི་ལུང་ཕྱོགས་ནང་འབདཝ་ལས་ཉེན་ཁ་འདི་ཧེང་སྐལ་ར་ཆེ་སུ་ཡོདཔ་ཨིན་མས། དེ་འབདཝ་ལས་ཉེན་ཁ་འདི་ཚུ་ཏེ་གདོང་ལེན་འབད་ནི་གི་དོན་ལུ་རྒྱལ་ཁབ་ནང་ལུ་གྲ་སྒྲིག་ཚུ་འབད་དོ་ཡོདཔ་སྦེ་བཤད་ཅི། དེ་གི་སྐོར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། འབྲུག་རྒྱལ་ཁབ་འདི་གངས་ཅན་ཚུ་གིས་བསྐོར་ཏེ་ཡོདཔ་ལས་ས་གནས་ཁག་ཚུ་ནང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ནི་འདི་གདོང་ལེན་ཅན་ཅིག་སྦེ་ར་ཡོདཔ་ཨིན་མས། ཏེ་གནམ་གྲུ་གི་ཞབས་ཏོག་ཚུ་ལས་བརྟེན་དཀའ་ངལ་འདི་ཚུ་སེལ་ནི་ནང་ལྷན་ཐབས་འབད་ཚུགས་ཏེ་ཡོད་རུང་གློ་བུར་གནས་སྟངས་ཚུ་གི་སྐབས་ལུ་དུས་ཚོད་མང་སུ་འགོར་དོ་ཡོདཔ་ཨིན་མས། Can produce practical and context-specific solution. ཨིན་རུང་གནས་སྟངས་འདི་མགྱོགས་པ་ར་བསྒྱུར་བཅོས་འབད་ཚུགས་ནི་བཟུམ་ཅིག་ཡོདཔ་སྦེ་བཤད་ཅི། འདི་ཡང་གློ་བུར་གནས་སྟངས་ཀྱི་སྐབས་ལུ་གྲ་སྒྲིག་ཚུ་འབད་དེ་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་ནིའི་དོན་ལུ་མཁོ་སྒྲུབ་འགོ་དཔོན་70མ་ལམ་ཅིག་གིས་ལག་དེབ་ཅིག་སྒོ་འབྱེད་འབད་དེ་ཡོད་མི་གི་གོ་བརྡའི་ལས་རིམ་ནང་གྲལ་ཁར་གཏོགས་ནུག། ལག་དེབ་འདི་ཡང་མཁོ་སྒྲུབ་དང་གཞུང་ཆེན་ལས་ཁུངས་ལུ་འཛམ་གླིང་བཟའ་སྤྱོད་ལས་རིམ་གྱིས་རྒྱབ་སྐྱོར་འབད་དེ་བཟོ་ཡོདཔ་ཨིན་མས། So what we are doing now is preparing them to, you know, ད་རེས་ང་བཅས་ཀྱིས་གློ་བུར་གནས་སྟངས་ཚུ་ལུ་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་དོ། ཏེ་ལཱ་ཚུ་ཀྲིག་ཀྲི་འགྱོ་བའི་ཤུལ་ལུ་རྫོང་ཁག་ག་ར་ནང་གློ་བུར་གནས་སྟངས་ཀྱི་སྐབས་དུས་ཚོད་ཁར་ཞབས་ཏོག་བྱིན་ནི་ལུ་ཕན་ཐོགས། It'll be easier for all dzongkhags to be able to respond. ལག་དེབ་འདི་ལས་བརྟེན་འཆར་གཞི་བརྩམ་ནི་དང་ཞབས་ཏོག་བྱིན་མི་ཚུ་ངོས་འཛིན་འབད་ནི་དེ་ལས་མཁོ་སྒྲུབ་ཀྱི་བྱ་རིམ་ཚུ་ཧིང་སངས་ས་བཟོ་ཚུགས་ནི་ཨིནམ་ལས་གློ་བུར་གནས་སྟངས་ཀྱི་སྐབས་ལུ་ཞབས་ཏོག་བྱིན་ནི་ལུ་ཕན་ཐོགས་ནི་ཨིན་མས། Delay of even one day is going to cost many more lives. རྐྱེན་ངན་གྱི་སྐབས་ཉིནམ་གཅིག་ར་ཕྱིས་སོང་རུང་མི་ལེ་ཤ་ཅིག་གི་ཚེ་སྲོག་ལུ་བར་ཆད་ཕོག་འོང་། དེ་འབདཝ་ལས་ད་རེས་ང་བཅས་ཀྱིས་དུས་ཚོད་ཁར་ཞབས་ཏོག་བྱིན་ནི་གི་དོན་ལུ་ཐབས་ལམ་ཚུ་བལྟ་དོ། Respond in any emergency. ལག་དེབ་འདི་སང་ཕོད་ལས་ལག་ལེན་འཐབ་ནི་འགོ་བཙུགས་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལག་དེབ་འདི་ལས་བརྟེན་འབྲུག་ལུ་རང་བཞིན་རྐྱེན་ངན་ཚུ་གིས་གནོད་པ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཧེ་མ་གི་ཀེལ་ཀི་སློབ་གྲྭ་གི་ཉེ་འདབས་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་ནང་ལུ་ལཱ་འབད་མི་ཚུ་གིས་གཟའ་མིག་དམར་གྱི་ཚེ་ཨ་ལུ་མི་སྐྱེས་བུམོ་11གི་ཕུངམ་ཅིག་ཆུ་ཤོག་ནང་ལུ་བསྡམས་ཏེ་གོ་ལ་ཚུ་གིས་སྤུར་ཏེ་སྦེ་ཡོདཔ་སྦེ་མཐོང་ནུག། ཏེ་ལཱ་འབད་མི་ཚུ་གིས་ཕུངམ་འདི་ཡང་ཕྱི་སེལ་རྐྱབ་སྟེ་ཡོད་པའི་གི་ཕྱགས་སྙིགས་ཚུ་མེ་མེ་ལ་ཁ་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་ནང་ལུ་བསྐྱལ་ནི་གི་དོན་ལས་སྣུམ་འཁོར་ནང་ལུ་བཙུགས་པའི་གི་སྐབས་ཐོབ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་ཕྱགས་སྙིགས་འདི་ཡང་དྲོ་པ་གི་ཆུ་ཚོད་10དེ་ཅིག་ཁར་ལུ་ཨམ་སྲུ་ཅིག་གླ་འཁོར་དམརཔོ་ཅིག་ནང་ལུ་འོང་སྟེ་སྦེ་བཀོ་ས་མཐོང་ཡི་ཟེར་བཤད་ཅི། དེ་གི་ཤུལ་ལས་གནད་དོན་འདི་དེ་འཕྲོ་ལས་ར་ཁྲིམས་སྲུང་འགའ་སྡེ་ལུ་སྙན་ཞུ་འབད་ནུག། ཁྲིམས་སྲུང་འགའ་སྡེ་གིས་ཏེ་ཨ་ལུ་འདི་གི་ཨའི་འདི་སྐྱེས་ལོ་18ལང་མི་བུམོ་11ཨིནམ་སྦེ་བདག་འཛིན་ཏེ་འབད་འདུག། དེ་དང་གཅིག་ཁར་ལུ་ཁྲིམས་སྲུང་འགའ་སྡེ་གིས་ཨ་ལུ་འདི་མ་ཤི་བར་སྐྱེ་སྐྱེཝ་ཨིན་ན་དང་ཤི་ཤིཝ་སྦེ་ཏེ་སྐྱེ་སྐྱེཝ་ཨིན་ན་འདི་གཏན་འཁེལ་བཟོ་ནི་གི་དོན་ལས་ཚན་རིག་བརྟག་དཔྱད་ཀྱི་སྙན་ཞུ་ལུ་སྒུག་པའི་བསྒང་ར་འདུག། སུན་ཀོཤ་དང་དར་དཀར་ན་གི་བར་ན་གི་གཞུང་ལམ་འདི་རྒྱ་སྐྱེད་འབད་ནི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལས་འགུལ་གྱི་སྙན་ཞུ་ཁ་གསལ་འདི་མཐའ་དཔྱད་བཟོ་ཚར་ཏེ་འབད་འདུག། ཏེ་ལམ་འདི་རྒྱ་སྐྱེད་འབད་དགོ་པའི་གི་སྐོར་ལས་དར་དཀར་ན་གི་མི་སེར་ཚུ་གིས་ཧེ་མ་ལས་ར་ཞུ་བ་འབད་དེ་ར་ཡོདཔ་ཨིན་མས། གཞུང་ལམ་འདི་སྤྱི་ལོ་1989ནང་བསལ་བའི་ཤུལ་ལུ་དར་དཀར་ན་ལུ་སྡོད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ནུག། ཨིན་རུང་ལམ་གྱི་ས་གོ་ལ་ལུ་ཅིག་རྒྱ་ཆུང་ར་ཆུངམ་ལས་སྣུམ་འཁོར་ཚུ་ཆད་པའི་སྐབས་ལམ་འཐེན་ནི་གི་དོན་ལུ་སྒུག་སྡོད་དགོཔ་དང་འཕྲལ་འཕྲལ་སྐབས་རྒྱབ་ཤུགས་རྐྱབ་སྟེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་གོ་ཐབས་ཚུ་ཡང་དོག་དྲགས་སྦེ་ཡོདཔ་ལས་དམིགས་བསལ་གྱི་སྣུམ་འཁོར་སྦོམ་ཚུ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། र अहिले त अब एउटा गाडी आउँदा ब्याक गरेर माथि जानुपर्दैछ ल। ཕྱོགས་སོ་སོ་ལས་འོང་མི་སྣུམ་འཁོར་ཚུ་ཆད་པའི་སྐབས་ལམ་འཐེན་ནིའི་དོན་ལས་རྒྱབ་ཤུགས་རྐྱབ་དགོ་པས། ལམ་རྒྱ་ཆུངམ་ལས་རྒྱབ་ཤུགས་རྐྱབ་ནི་ཡང་ལཱ་ཁག་འདུག། དེ་འབདཝ་ལས་ང་བཅས་ལུ་སྟབས་མ་བདེཝ་ཐོན་དོ། यताउति पास गर्न नसकेर कोही त्यस्तै भएर। ལམ་འདི་རྒྱ་ཆུང་ཀུ་འབདཝ་ལས་མི་སེར་ཚུ་གིས་ཧེ་མ་ལས་ར་རྒྱ་སྐྱེད་འབད་དགོ་པའི་ཞུ་བ་འབད་ཡོདཔ་ཨིན་མས། ཏེ་ད་རེས་ལམ་འདི་རྒྱ་སྐྱེད་འབད་ནི་སྦེ་ཐག་བཅད་པའི་ཤུལ་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལས་འགུལ་གྱི་སྙན་ཞུ་ཁ་གསལ་འདི་ཐག་བཅད་བཟོ་ཚར་ཏེ་འདུག། ཨིན་རུང་རྒྱ་སྐྱེད་ཀྱི་ལཱ་འདི་ནམ་ལས་འགོ་བཙུགས་ནི་ཨིན་ན་ད་ལྟོ་ཐག་མ་བཅདཔ་ཨིན་མས། ད་རེས་ལས་ཁུངས་ཀྱིས་ལམ་རྒྱ་སྐྱེད་ཀྱི་ས་གོ་ནང་ཚུད་མི་སྒེར་གྱི་ས་ཡོད་མི་ཚུ་ལུ་གུ་ཐིབས་བྱིན་ནི་དང་འབྲེལ་བའི་ལཱ་ཚུ་འབད་དགོཔ་ཨིན་མས། ད་ག་ནང་རྫོང་ཁག་འདི་ཏེ་སྔ་མོ་ཤུགས་ཀྱིས་སྦེ་ར་རྫོང་ཁག་གཞན་རྫོང་ཁག་ཁལ་གཅིག་དང་འདྲ་མཉམ་སྦེ་ར་ད་འགྱོ་ཡང་འགྱོ་དེས་ཞུ་ནི། དེ་འབད་རུང་ད་ལྟ་ལས་མ་འཐེན་པར་འོག་ལས་འདྲ་མཉམ་འདི་འགྱོ་ཚུགས་ནི་ཨིན་རེ་བ་ཡོད་ཞུ་ནི་ལགས། अहिले दुःख चाहिँ बाटो सानो छ, दुईटा गाडी चाहिँ। སྟབས་མ་བདེཝ་འདི་ར་སྣུམ་འཁོར་གཉིས་གཅིག་ཁར་སྦེ་མི་ཐལ་བས། དེ་འབདཝ་ལས་ལམ་འདི་རྒྱ་སྐྱེད་འབད་ཚུགས་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། र बाटो ठुलै भएको चाहिँ राम्रो हुन्छ। सबैले अब सरकारले गर्दाखेरि अब གཞུང་གིས་ལམ་འདི་རྒྱ་སྐྱེད་འབད་བ་ཅིན་གྲོང་གསེབ་ཀྱི་མི་སྡེ་ཚུ་ལུ་ཕན་ཐོགས། དེ་འབདཝ་ལས་ཅ་ལ་ཚུ་སྐྱེལ་འདྲེན་འབད་ནི་ནང་ཡང་ཕན་ཐོགས་ནི་མས། हुनु पनि सक्थ्यो होला भन्ने छ सर। ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་500དེ་ཅིག་བགོ་བཀྲམ་འབད་དེ་འདུག། ཨིན་རུང་འབྲུག་རྒྱལ་སྒང་དང་སུན་ཀོཤ་གི་བར་ན་གི་ལམ་རྒྱ་སྐྱེད་ཀྱི་ལཱ་འདི་ད་རེས་མ་འབད་བར་བཞག་ནི་ཨིནམ་ད་དེ་ཡང་ལམ་འདི་སུན་ཀོཤ་གློག་མེ་ལས་འགུལ་རྐྱབ་ནི་སྦེ་ཡོད་མི་ས་གོ་ནང་ཚུད་ནི་འདི་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་རྒྱལ་ཁབ་ནང་ལུ་རྒྱལ་སྤྱི་གི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་གི་ཧེ་མ་ཀེལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། ཏེ་སློབ་གྲྭ་འདི་ཡང་སིང་ག་པོར་ལུ་ཡོད་པའི་གི་ཧི་ཊོན་ཧའུསི་རྒྱལ་སྤྱིའི་ཤེས་ཡོན་དང་མཉམ་འབྲེལ་འབད་དེ་སྦེ་གཞི་བཙུགས་འབད་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་སློབ་གྲྭ་འདི་གཙོ་བོ་ར་དགེ་ལེགས་ཕུག་དྲན་ཤེས་ཁྲོམ་ཚུ་བརྩིས་ཏེ་རྒྱལ་ཡོངས་ཀྱི་ལས་རིམ་ནང་ལཱ་འབད་མི་ཕྱིའི་ཁྱད་རིག་པ་དང་ཁྱད་ཆོས་ཚུ་གི་ཨ་ལུ་བཙུགས་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་བཟུམ་སྦེ་ད་རེས་འབྲུག་ལུ་ཡོད་པའི་ཕྱིའི་བཟའ་ཚང་ཚུ་དང་རྒྱལ་ཁབ་ནང་འཁོད་ར་རྒྱལ་སྤྱིའི་ཤེས་ཡོན་སྦྱང་ནི་གི་དང་འདོད་ཡོད་མི་སློབ་ཕྲུག་ཚུ་ལུ་ཡང་གོ་སྐབས་བྱིན་འོང་ཟེར་ཨིན་མས། ཤེས་རིག་ལྷན་ཁག་དང་འཁྲིལ་བ་ཅིན་ཨི་ཊོན་ཧའུསི་རྒྱལ་སྤྱིའི་ཤེས་ཡོན་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་མཐའ་དཔྱད་ཀྱི་གོ་རིམ་ནང་ལྷོད་དེ་ཡོདཔ་ལས་མགྱོགས་པ་ར་མཚན་རྟགས་བཀོད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཨི་ཊོན་ཧའུསི་རྒྱལ་སྤྱིའི་ཤེས་ཡོན་སྡེ་ཚན་འདི་ཨེ་ཤི་ཡ་གི་ལུང་ཕྱོགས་ནང་རྒྱལ་སྤྱིའི་ཤེས་ཡོན་སྤྲོད་མི་ལས་སྡེ་སྦོམ་ཤོས་ཅིག་ཨིན་མས། ད་རེས་སྡེ་ཚན་འདི་གིས་རྒྱལ་ཁབ་བརྒྱད་ནང་སློབ་གྲྭ་100ལྷགཔ་ཅིག་ནང་དང་འཛམ་གླིང་ནང་སློབ་ཕྲུག་སྟོང་ཕྲག་25ལྷགཔ་ཅིག་ལུ་ཤེས་ཡོན་བྱིན་དོ་ཡོདཔ་ཨིན་མས། ཏེ་མཚན་རྟགས་འདི་བཀོད་ཚར་བའི་ཤུལ་མ་ཀེལ་ཀི་སློབ་གྲྭ་གི་ས་གོ་འདི་ཡར་དྲག་གཏང་ནི་གི་ལཱ་ཚུ་འགོ་བཙུགས་ནི་སྦེ་འདུག། དེ་ཡང་སློབ་གྲྭ་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་སྟེ་རྒྱ་སྐྱེད་འབད་ནི་གི་དོན་ལས་གཞུང་གིས་འགོ་ཐོག་གི་གསར་སྒྲུབ་མ་དངུལ་སྦེ་དངུལ་ཀྲམ་ས་ཡ་300བགོ་བཀྲམ་འབད་དེ་འདུག། ཏེ་སློབ་གྲྭ་འདི་ནང་ཚན་རིག་བརྟག་དཔྱད་ཁང་དང་སྒྱུ་རྩལ་ཁང་དེ་ལས་རྩེད་རིགས་ཀྱི་མཐུན་རྐྱེན་དང་ལྷབ་སྦྱང་འབད་སའི་ས་གོ་ཚུ་བརྩིས་ཏེ་དེང་སང་གི་མཐུན་རྐྱེན་ཚུ་གཞི་བཙུགས་འབད་ནི་ཨིན་མས། སློབ་གྲྭ་འདི་གིས་ཀེམ་བྲིཇ་གི་གཞི་སྐྱེད་དང་མཐུན་འབྲེལ་འབད་དེ་ཡོད་པའི་ཨི་ཊོན་ཧའུསི་གི་རྩ་གཞུང་དང་འཁྲིལ་ཏེ་ཨ་ལུ་གཅེས་སྐྱོང་ལས་སློབ་རིམ་12པ་ཚུན་གྱི་ཤེས་ཡོན་ཚུ་བྱིན་ཚུགས་པའི་རེ་བ་འདུག། ཨིན་རུང་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་འཇགས་མི་བཅུག་ནི་གི་དོན་ལས་འབྲུག་པའི་སློབ་ཕྲུག་ཚུ་གིས་རྫོང་ཁ་དང་འབྲུག་གི་བྱུང་རབས་ཚུ་ལྷག་དགོ་ནི་ཨིན་མས། མ་གཞི་སློབ་གྲྭ་འདི་ནམ་ལས་སྒོ་ཕྱེ་འོང་ག་གི་ཐད་ཁར་ཐག་མ་བཅད་པར་ཡོད་རུང་ཨི་ཊོན་ཧའུསི་རྒྱལ་སྤྱིའི་སློབ་གྲྭ་ཚུ་གིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལོ་རེ་ནང་ཡུ་ཨེསི་ཌོ་ལར་27000་དང་40གི་བར་ན་ལེན་དོ་ཡོདཔ་ཨིན་མས། ཨིན་རུང་འབྲུག་པའི་སློབ་ཕྲུག་ཚུ་ལུ་དུས་ཕབ་ཆ་གི་ཁེ་ཕན་ཚུ་འབྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཐབས་ལམ་འདི་གིས་རྒྱལ་ཁབ་ནང་ཤེས་ཡོན་གྱི་གདམ་ཁ་འདི་ཡར་དྲག་གཏང་ནི་གིས་མ་དོ་བར་མཇུག་ལས་མཇུག་སུ་འབྲུག་ལུ་རྒྱལ་སྤྱིའི་རིག་རྩལ་དང་མཁས་མཆོག་ཚུ་འོང་བཅུག་ནི་དང་ཕན་ཐོགས་འོང་ཟེར་བཤད་ཅི། ཧེ་མ་ཀལ་ཀི་སློབ་གྲྭ་ཟེར་སླབ་སྲོལ་ཡོད་མི་འདི་གཞུང་གི་ས་ཆ་ལཱ་ཁག་བྱིན་མི་འདི་རྒྱལ་ཡོངས་ཀྱི་གཙོ་རིམ་ལས་འགུལ་གྱི་དོན་ལས་ལོག་ལེན་ནི་སྦེ་བཀོད་རྒྱ་བྱིན་མི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་སྒོ་བསྡམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ལེན་ནི་གི་དོན་ལས་གོ་སྐབས་རྩེད་འགྲན་འདི་ཏེ་བར་ཁམས་ཅིག་ཁར་ལུ་ལྷོད་དེ་ཡོདཔ་ཨིན་མས། ད་ལྟོ་ཚུན་ཚོད་ནམ་ལ་ཨེཕ་སི་གིས་རྩེད་འགྲན་ཁག་བཞི་འབད་མི་དང་བསྟུན་90ཐམ་ཐོབ་སྟེ་ཡོདཔ་ལས་ཏེ་ད་རེས་གནས་རིམ་དང་པའི་ནང་ལུ་ཚུད་དེ་འབད་འདུག། ད་རེས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་མས། གནམ་ལྷ་ཨེཕ་སི་གིས་རྩེད་འགྲན་ཚར་གསུམ་རྒྱལ་ཁ་ཐོབ་སྟེ་ད་རྩེད་འགྲན་ཁག་ཅིག་འགྲན་བྲལ་སོང་སྟེ་ཡོདཔ་ལས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་འདུག། དེ་ལས་ཐིམ་ཕུག་ཨེཕ་སི་གིས་རྩེད་འགྲན་ཁག་གསུམ་འབད་ས་ལས་རྩེད་འགྲན་ཁག་གཉིས་རྒྱལ་ཁ་ཐོབ་སྟེ་ད་རྩེད་འགྲན་ཁག་ཅིག་འགྲན་བྲལ་སོང་བའི་ཤུལ་མ་97ཐོབ་སྟེ་ཨང་གཉིས་པའི་ནང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་མི་བསམ་གྲུབ་ལྗོངས་མཁར་ཨེཕ་སི་གིས་རྩེད་འགྲན་ཁག་གཉིས་འབད་ས་ལས་གཉིས་ཆ་ར་རྒྱལ་ཁ་ཐོབ་པའི་ཤུལ་མ་96ཐོབ་སྟེ་ཨང་གསུམ་པའི་ནང་ཚུད་དེ་འདུག། ད་རུང་ཡུ་ནའི་ཊེཌ་ཕུན་ཚོགས་གླིང་ཨེཕ་སི་གིས་ཡང་འགྲན་བསྡུར་འདི་ནང་འགོ་དང་པ་དོ་འགྲན་འབད་དོ་ཡོདཔ་ད་སྡེ་ཚན་འདི་གིས་རྩེད་འགྲན་ཁག་གསུམ་འབད་ས་ལས་93ཐོབ་མི་དང་བསྟུན་ཨང་བཞི་པའི་ནང་ཡོདཔ་ཨིན་མས། ཐིམ་ཕུག་རེ་ཝན་ཨེཕ་སི་གིས་རྩེད་འགྲན་ཁག་བཞི་འབད་ས་ལས་93ཐོབ་སྟེ་ཨང་ལྔ་པའི་ནང་ཚུད་དེ་འདུག། དེ་དང་གཅིག་ཁར་བི་ཨེཕ་ཨེཕ་ཡུ་17གིས་རྩེད་འགྲན་ཁག་བཞི་འབད་ཡོད་རུང་01ར་མ་ཐོབ་པར་ཡོདཔ་ལས་གནས་རིམ་མཇུག་ནང་ཚུད་དེ་ཡོདཔ་ཨིན་མས། ཏེ་གོ་སྐབས་ཀྱི་རྩེད་འགྲན་འདི་ཤུལ་མའི་བདུན་ཕྲག་ཚུན་ཚོད་འགོ་འདྲེན་འཐབ་ནི་གི་ལས་རིམ་འདུག། དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་ཤུལ་མའི་ཟླཝ་མཇུག་ལས་འགོ་བཙུགས་ནི་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ན་ཧིང་གི་སྡེ་ཚན་དྲག་ཤོས་བརྒྱད་དང་གཅིག་ཁར་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་། འབྲུག་རྒྱལ་ཁབ་ནང་ལུ་རྒྱལ་སྤྱི་གི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་ཧེ་མ་ཀལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་གནམ་སྤུབས་ཏེ་སྦེ་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་རེ་བར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ལེགས་པའི་དོན་འགྲུབ་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེད་ཤིང་མེ་ཏོག་བཙུགས་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཀླུ་མཆོད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་དབྱངས་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུ་ཡི་བུམ་གཏེར་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ ཁྱིམ་གསར་པའི་ནང་ལུ་འཛུལ་ནི་སྡོད་ནི་སྤོ་ནི་དང་རྒྱན་ཆ་བཏགས་ནི་གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གཟིགས་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10ཏེ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔ་ཡི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉི་མ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བསྐང་བ་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷ་ཡི་བསྐང་བ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775808ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆ་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུ་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མི་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་དང་HP ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24་ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བཀོད་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་དེ་བཞིན་དུ་འབབ་སྟེ་བྱ་དང་བྱི་ཅུང་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་ཏེ་ཕར་མང་སུ་ར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་བྲག་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་བྲག་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ཆུང་ཤོས་ཀྱི་གྲས་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་ རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁོངས་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་ཡོངས་གྲགས་ཀྱི་ཀ་ཆེན་བཞིའི་ནང་ལས་གཅིག་འདི་ལམ་སྲོལ་འདི་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་འདུག་པ། ཨ་ནི་ཚུ་འདི་ཕར་སྤང་དགོ་པ། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་འདི་གསརཔ་གསརཔ་འདི་ཚུ་འགོ་བཙུགས། རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་དེ་ག་ཅི་བདག་འཛིན་འཐབ་དགོ་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱའི་ཞིང་གི་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་ལས་སངས་རྒྱས་ཟེར་བའི་སྐབས་ད་ནི་རྡུལ་ཕྲན་ཐལཝ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤད་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱི་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ད་མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་འདི་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུས་ཏེ་ང་བཅས་ཀྱི་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་བརྟེན་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་ནི་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62་ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་སྦེ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐེམ་མེད་ཐད་ཁར་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དོ་རུང་ས་གོ་ཐེམ་མེད་ཐད་ཁར་བཞག། དེ་ལས་ཏེ་ནང་གི་རྒྱལ་ཁབ་ནང་ལས་དོ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གི་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400་དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་770་དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན་ཆུ་ཆེན་དང་ཤིང་ཆེན་དེ་ལས་ས་ཆུ་མེ་རླུང་ འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། བོད་ཀྱི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལྷ་དམ་ལོ་ཏེ་དེ་བཟུམ་སྦེ་རི་དམ་དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོདཔ་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་བསླང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་རི་དང་ནགས་ཚལ་བཟུམ་བཞག་རུང་འདྲ་ནང་ན་གི་སེམས་ཅན་འདི་ཚུ་བཞག་རུང་འདྲ་འདི་ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པའི་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ་ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་གཞན་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་འབབ་པའི་གི་སྐྱོན་ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གིས་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ཨོ་ས་ཡི་འདི་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡིན། ཡིད་དུ་ཐོས་ཤིང་ཞུགས་པ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནས་པ་མ་མཛད་ཅིག། སྔ་མ་ལེགས་པའི་གཏང་རག་ལས། ཕྱི་མ་ལེགས་པའི་ཤེས་ཀྱི་ལས། བདག་ཅག་ལེགས་པའི་ཕྲིན་ལས་མཛོད། བཞེས་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་དང་ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་སྔོན་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1772ལོ་གི་ནང་ལུ་རྐྱབ་བཞག་ནུག་པ། ཕ་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་ཤོས་ང་བཅས་ལུ་གནོད་སྐྱེལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོང་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་རྒྱུན་དང་གནམ་བཞག་ལོ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་ད་ཆོས་ལྷ་ཆུ་ཨ་ནི་ཅིག་འབད་ལགས། ད་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ཏེ་སི་བི་ལའིཛ་སླབ་མི་མེན་ན་ཕྱི་ནང་འདི་ཚུ་གིས་ཨ་ནི་སི་བི་ལའིཛ་མི་གཤིས་ཀ་ཡ་དྲགས་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ལྟ་ནི་འབད་མི་འདི་རུ་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་ དེ་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེད། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མེད་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གིས་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18པ་ནང་བྱུང་མི་ཁོ་ཨལ་བརཊ་ཨའིན་སི་ཊིན་ཟེར་ཚན་རིག་པ་མཁས་ཤོས་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད། ཤིང་ནང་ལུ་ཀླུ་ཡོདཔ་མེན། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག། ཤིང་ལུ་ག་ཅི་ཡོད་ག། ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག། མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མེན་པ། ལྷའི་མིག་མངོན་ཤེས། ཏེ་ཡང་ཤིང་ནང་ལུ་བཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་བཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཏེ་ལས་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། དེ་ཐམས་ཅད་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་ས་ཡི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡུལ་ལྷ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ཏེ་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོག་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་གཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མར་བལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མང་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་ཤེས་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་རྐ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་སར་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000་དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རེ་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་འབད་བ་ཅིན་ཏེ་ནི་ཐུག་གོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་བྱུང་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་བྱུང་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བསྐལ་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོཝ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་ཁྱེགས་མཚོ་གི་གྱངས་ཁ་2600དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཅན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་ཁྱེགས་ཚུ་བཞོ་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་སར་སྡོད་པའི་མི་སེར་ཚུ་འཚོ་བ་གཙོ་བོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་མཚོ་སྐོར་མ་འབད་ཧེ་མ་ལས་ཐག་བཅད་འོང་ལགས། ཨ་ནི་ཁར་ཡང་ཏེ་རོགས་མ་པ་ལས་པ་ཏ་མ་ཏེ་ཨ་ནི་ས་སྨུག་པོ་དེ་ལས་ཆརཔ་ད་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་སྟེ་ཨ་ནི་སྦེ་སྦེ་ལོ་རྒྱུས་མས་ལགས། དེ་ཁར་ཏེ་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་འབྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ་འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། སླབ་པ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་ག་ནི་སྦེ་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོགམོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་བསྐྱེད་དེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པ་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི་ཀླུ་འདི་ཚུ་སེམས་དགའ་བ་ཅིན་ཡར་ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་ནི་ལེགས་ཤོམ་བཞག་པ་ཅིན་འདི་ག་ཅི་འབད་དགོ་ཟེར་བ་ཅིན་ཏེ་ཡར་བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི་ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི་ཀླུ་གཏོར་བཏང་ནི་གི་ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་སྟེ་མ་ཤེས་ཏེ་འབད་རུང་འདི་ཚུ་ལུ་ར་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་ག་ནི་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་ཉེ་འཁོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་ཐོགས་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་ཡོན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་འདི་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་ཚུ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་གློག་མེ་གི་འཕྲི་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་ས་ཡི་ཆགས་ཚུལ་ལས་ར་འབད་རུང་གངས་ཆེན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྔར་སྲོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བསྐལ་པའི་གངས་རི་ཚུ་གི་ཁེགས་ཚུ་ཞུ་ནི་འགོ་བཙུགས་མི་དེ་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བསྐལ་པའི་གངས་རི་གི་ཁེགས་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུངས་ཉེ་འཁོར་ནང་དང་འདི་ལུ་བརྟེན་ཏེ་འབབ་ཁུངས་ཐོན་དགོ་པས། འབབ་ཁུངས་ཐོན་པ་ལུ་ཏེ་ང་བཅས་ལཱ་ལེགས་ཤོམ་སྦེ་འབད་དགོ་པས། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་འདི་སྦེ་ཁ་བ་མང་སུ་འོང་ཡི་པ། དུས་ཅི་ཁ་བ་མང་སུ་འོང་མི་འདི་ནང་གི་སེམས་ཅན་འདི་ཚུ་གིས་ལཱ་འབད་ཐངས་མི་གིས་ལཱ་འབད་ཐངས། ཏེ་གཞུང་དང་ང་དང་གི་དཔེ་ཚུ་ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅིག་ཐོན་ས། དེ་དགེ་བ་འདི་ལུ་བརྟེན་ཏེ་ཏེ་ང་བཅས་ད་ལྟོ་བཤད་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུགས་ཀྱི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཡང་ཉེ་འཁོར་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ནི་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་ར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&RJobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་འཁོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བསྒྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་ 2013 དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་ལྟ་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། ལྟ་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་ལྟ་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་ལྟ་ཞིབ་ཀྱི་དོན་ལུ་ཕྱད་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོཔ་སྦེ་རྩིགཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིགཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་ད་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ནི་གཙོ་དོན་ལགས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། འབྲུག་ལུ་རི་དྭགས་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་བཀག་ནི་གི་དོན་ལུ་དྲང་ཁྲིམས་ལྷན་སྡེ་གི་འཐུས་མི་དང་མཁས་མཆོག་ཚུ་འཛོམས་ཏེ་སྦེ་ཐབས་ལམ་སྟོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ནང་ལུ་རྒྱལ་སྤྱི་གི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་ཧེ་མ་ཀལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་ཞུ་གེ། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ཀྱི་ས་གནས་ཁག་ལས་ཕར་གཟིགས་སྐོར་ནང་ལུ་བྱོནམ་དང་འབྲེལ་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། གཟིགས་སྐོར་ལས་རིམ་འདི་ཡང་ཨམ་སྲུ་དང་བུམོ་ཚུ་གི་དབང་ཆ་དང་གསོ་བའི་གི་འཕྲོད་བསྟེན་དེ་ལས་མི་སྡེ་གི་སྟབས་མ་བདེཝ་ཚུ་གི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་བྱོན་དོ་ཡོདཔ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་གོ་བརྡའི་ལས་རིམ་འགོ་འདྲེན་འཐབ་ས་ལུ་མི་དབང་རྒྱལ་ཡུམ་མཆོག་གིས་ཨམ་སྲུའི་དབང་ཆ་དང་གསོ་བའི་འཕྲོད་བསྟེན་ཁག་ཆེ་བའི་སྐོར་ལས་གསུངས་ཡོདཔ་ཨིན། ཏེ་མི་དབང་རྒྱལ་ཡུམ་མཆོག་གིས་ཀླད་པའི་གི་སྦྱོང་བརྡར་འབད་མི་ཚུ་ལུ་ཀླད་པའི་ཟེར་བའི་སྒང་ལས་སློབ་ཕྲུག་ཚུ་ལུ་ཡོན་ཏན་བྱིན་ནི་རྐྱངམ་ཅིག་མེན་པར་ལྟ་རྒྱ་མཐོང་རྒྱ་དང་མནོ་བསམ་བཏང་ཤེསཔ་སྦེ་བཟོ་ནི་འགན་ཁུར་ཡང་ཕོག་ཟེར་གསུངས་ཡི། It is my firm belief that when women and girls thrive, families prosper, communities grow stronger, and the nation moves forward. It is also important to recognize that men and boys are valuable partners in this journey. When men lead with understanding and respect, we build stronger families and stronger communities together. This shared responsibility becomes even more important in the world our young people are growing up in. ལས་རིམ་གྱི་སྐབས་ལུ་འགོ་དཔོན་ཚུ་གིས་མི་སྡེ་དང་མི་མང་གི་སྟབས་མ་བདེཝ་ཚུ་གི་སྐོར་ལས་གསལ་ཞུ་འབད་ཡོདཔ་ཨིན་མས། གཟིགས་སྐོར་ལས་རིམ་འདི་ནང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དེ་ལས་པདྨ་ལྟེ་བ་དང་གསོ་བའི་ལྷན་ཁག་དེ་བཟུམ་སྦེ་འཛམ་གླིང་སྤྱི་ཚོགས་མི་རློབ་མ་དངུལ་དང་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལས་ངོ་ཚབ་ཚུ་ཡང་ཡོདཔ་ཨིན་མས། ཏེ་གཙུག་སྡེ་འདི་ཚུ་གིས་མི་སྡེའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་མི་མང་གི་རྒྱབ་སྐྱོར་དང་གཙུག་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་བཤད་ཡོདཔ་ཨིན། དེ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་སྐབས་ལུ་གྲལ་ཁར་གཏོགས་མི་ཚུ་གིས་ལཱ་འབད་སའི་ས་ཁོངས་ནང་རྩུབ་སྤྱོད་བྱུང་དོ་ཡོད་མི་དང་སེམས་ཁམས་ནད་གཞི་གི་སྐོར་ལས་དེ་བཟུམ་སྦེ་ཕམ་ཡ་བྲལ་འགྱོ་མི་ཨ་ལུ་ཚུ་གི་གནས་སྟངས་སྐོར་ལས་ཚ་གྱང་ཡོདཔ་སྦེ་ཞུ་ཡི། དེ་དང་གཅིག་ཁར་ས་གནས་དེ་ཁར་བཟོ་གྲྭ་འཕྲུལ་ཁང་ལེ་ཤ་རྐྱབ་དོ་ཡོདཔ་ལས་དེ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་སྲིད་པའི་སྐོར་ལས་ཡང་ཞུ་ཡོདཔ་ཨིན། ལས་རིམ་འདི་དང་འབྲེལ་མི་དབང་རྒྱལ་ཡུམ་མཆོག་གིས་མི་སྡེ་དང་གསོ་བའི་སྟབས་མ་བདེཝ་ཚུ་སེལ་ནི་གི་ལཱ་འབད་དོ་ཡོད་མི་སྡེ་ཚན་ཚུ་ལུ་ཡང་མཇལ་འཕྲད་གནངམ་དང་གཅིག་ཁར་དེ་སྦེ་ཚ་གྱང་འབག་སྟེ་ལཱ་འབད་མི་ལུ་ངལ་རངས་ཡོདཔ་སྦེ་གསུངས་ཡི། མི་དབང་རྒྱལ་ཡུམ་མཆོག་གི་གཟིགས་སྐོར་ལས་རིམ་འདི་ནངས་པ་ཕུན་ཚོགས་གླིང་ལུ་སྦེ་འཕྲོ་མཐུད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་དང་ཚ་དྲོད་ཡར་སེང་འགྱོ་མི་ལུ་བརྟེན་འཛམ་གླིང་ནང་ལུ་རང་བཞིན་གྱི་རྐྱེན་ངན་ཚུ་ཐོན་ནི་གི་ཉེན་ཁ་མང་སུ་ཡོདཔ་ཨིན་མས། དེ་གི་ནང་ལས་འབྲུག་རྒྱལ་ཁབ་འདི་ཧི་མ་ལ་ཡ་གི་ལུང་ཕྱོགས་ནང་ལུ་འབདཝ་ལས་ཉེན་ཁ་འདི་ཧེང་སྐལ་ར་ཆེ་སུ་ཡོདཔ་ཨིན་མས། ཏེ་དེ་འབདཝ་ལས་ཉེན་ཁ་འདི་ཚུ་གི་གདོང་ལེན་འབད་ནི་གི་དོན་ལུ་རྒྱལ་ཁབ་ནང་ལུ་གྲ་སྒྲིག་ཚུ་འབད་དོ་ཡོདཔ་སྦེ་བཤད་ཅི། དེ་གི་སྐོར་ལས་སྤྱན་སྔ་རྡོ་རྗེ་གིས་སྙན་ཞུ་བསྡུ་ལེན་འབད་ཡོད་མི་འདི་ཕུལ་གེ། འབྲུག་རྒྱལ་ཁབ་འདི་གངས་ཅན་ཚུ་གིས་བསྐོར་ཏེ་ཡོདཔ་ལས་ས་གནས་ཁག་ཚུ་ནང་ཞབས་ཏོག་གི་མཐུན་རྐྱེན་ཚུ་བཙུགས་ནི་འདི་གདོང་ལེན་ཅན་ཅིག་སྦེ་ར་ཡོདཔ་ཨིན་མས། ཏེ་གནམ་གྲུ་གི་ཞབས་ཏོག་ཚུ་ལས་བརྟེན་དཀའ་ངལ་འདི་ཚུ་སེལ་ནི་ནང་ལྷན་ཐབས་འབད་ཚུགས་ཏེ་ཡོད་རུང་གློ་བུར་གནས་སྟངས་ཚུ་གི་སྐབས་ལུ་དུས་ཚོད་མང་སུ་འགོར་དོ་ཡོདཔ་ཨིན་མས། Can produce practical and context-specific solution. ཨིན་རུང་གནས་སྟངས་འདི་མགྱོགས་པ་ར་བསྒྱུར་བཅོས་འབད་ཚུགས་ནི་བཟུམ་ཅིག་ཡོདཔ་སྦེ་བཤད་ཅི། འདི་ཡང་གློ་བུར་གནས་སྟངས་ཀྱི་སྐབས་ལུ་གྲ་སྒྲིག་ཚུ་འབད་དེ་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་ནིའི་དོན་ལུ་མཁོ་སྒྲུབ་འགོ་དཔོན་70མ་ལམ་ཅིག་གིས་ལག་དེབ་ཅིག་སྒོ་འབྱེད་འབད་དེ་ཡོད་མི་གི་གོ་བརྡའི་ལས་རིམ་ནང་གྲལ་ཁར་གཏོགས་ནུག། ལག་དེབ་འདི་ཡང་མཁོ་སྒྲུབ་དང་གཞུང་ཆེན་ལས་ཁུངས་ལུ་འཛམ་གླིང་བཟའ་སྤྱོད་ལས་རིམ་གྱིས་རྒྱབ་སྐྱོར་འབད་དེ་བཟོ་ཡོདཔ་ཨིན་མས། So what we are doing now is preparing them to, you know, ད་རེས་ང་བཅས་ཀྱིས་གློ་བུར་གནས་སྟངས་ཚུ་ལུ་གདོང་ལེན་འབད་ནི་གི་དོན་ལུ་གྲ་སྒྲིག་འབད་དོ། ཏེ་ལཱ་ཚུ་ཀྲིག་ཀྲི་འགྱོ་བའི་ཤུལ་ལུ་རྫོང་ཁག་ག་ར་ནང་གློ་བུར་གནས་སྟངས་ཀྱི་སྐབས་དུས་ཚོད་ཁར་ཞབས་ཏོག་བྱིན་ནི་ལུ་ཕན་ཐོགས། It'll be easier for all Dzongkhags to be able to respond. ལག་དེབ་འདི་ལས་བརྟེན་འཆར་གཞི་བརྩམ་ནི་དང་ཞབས་ཏོག་བྱིན་མི་ཚུ་ངོས་འཛིན་འབད་ནི་དེ་ལས་མཁོ་སྒྲུབ་ཀྱི་བྱ་རིམ་ཚུ་ཧིང་སངས་ས་བཟོ་ཚུགས་ནི་ཨིནམ་ལས་གློ་བུར་གནས་སྟངས་ཀྱི་སྐབས་ལུ་ཞབས་ཏོག་བྱིན་ནི་ལུ་ཕན་ཐོགས་ནི་ཨིན་མས། Delay of even one day is going to cost many more lives. རྐྱེན་ངན་གྱི་སྐབས་ཉིནམ་གཅིག་ར་ཕྱིས་སོང་རུང་མི་ལེ་ཤ་ཅིག་གི་ཚེ་སྲོག་ལུ་བར་ཆད་ཕོག་འོང་། དེ་འབདཝ་ལས་ད་རེས་ང་བཅས་ཀྱིས་དུས་ཚོད་ཁར་ཞབས་ཏོག་བྱིན་ནི་གི་དོན་ལུ་ཐབས་ལམ་ཚུ་བལྟ་དོ། Respond in any emergency. ལག་དེབ་འདི་སང་ཕོད་ལས་ལག་ལེན་འཐབ་ནི་འགོ་བཙུགས་ནི་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལག་དེབ་འདི་ལས་བརྟེན་འབྲུག་ལུ་རང་བཞིན་རྐྱེན་ངན་ཚུ་གིས་གནོད་པ་མར་ཕབ་འབད་ནི་ལུ་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་རི་དྭགས་དང་འབྲེལ་བའི་གི་ཁྲིམས་འགལ་གྱི་ལཱ་འདི་ཧེ་མ་འབད་བ་ཅིན་ཤ་བདའ་མི་ཚུ་ཐོནམ་ཨིན་རུང་ད་རེས་ནངས་པ་འབད་བའི་སྒང་ལས་ཁྲིམས་འགལ་གྱི་ལཱ་འདི་སྦོམ་སྦེ་ར་འབད་མི་ཐོན་དོ་ཡོདཔ་ཨིན་མས། ཏེ་འབྲུག་ལུ་ཡང་གྲ་སྒྲིག་ཚུ་འབད་ནི་གི་དོན་ལུ་དྲང་ཁྲིམས་ལྷན་སྡེ་གི་འཐུས་མི་དང་མཁས་མཆོག་ཚུ་འཛོམས་ཏེ་སྦེ་རི་དྭགས་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་གདོང་ལེན་འབད་ནི་གི་ཐབས་ལམ་ཚུ་བསྟུན་གྲོས་འབད་དོ་ཡོདཔ་ཨིན་མས། ལས་རིམ་འདི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་འབྲུག་ལུ་འཛམ་གླིང་རི་དྭགས་མ་དངུལ་ཡིག་ཚང་གཉིས་ཀྱི་སྤ་རོ་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། འཛམ་གླིང་རི་དྭགས་མ་དངུལ་དང་འཁྲིལཝ་ད་རྒྱལ་སྤྱིའི་རང་བཞིན་ཉམས་སྲུང་གི་ཐོ་བཀོད་འབད་དེ་ཡོད་མི་རི་དྭགས་དང་སྔོ་ཤིང་འབུམ་172་ལྷགཔ་ཅིག་ཡོད་ས་ལས་བརྒྱ་ཆ་28་དེ་ཅིག་རབས་ཆད་ནི་གི་ཉེན་ཁ་ཡོདཔ་སྦེ་བཀོད་ནུག། དེ་ཡང་ཁྲིམས་འགལ་གྱི་ཐོག་ལས་ཤ་བདའ་མི་དང་སྔོ་ཤིང་ཚུ་ཚད་མེདཔ་སྦེ་བརྡུང་མི་དེ་ལས་ནག་ཚོང་འཐབ་མི་ཡར་སེང་འགྱོ་མི་ལས་བརྟེན་ཏེ་ཨིན་མས། ཏེ་ཧེ་མ་འབད་བ་ཅིན་ཁྲིམས་འགལ་གྱི་ལཱ་མང་ཤོས་ཅིག་ར་ཤ་བདའ་མི་ཚུ་ཐོནམ་ཨིན་རུང་མཁས་མཆོག་ཚུ་གིས་སླབ་མི་ནང་ད་རེས་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་འདི་སྡེ་ཚན་སྦེ་བཟོ་ཞིནམ་ལས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ད་རུང་མཁས་མཆོག་ཚུ་གིས་སླབ་མི་ནང་རི་དྭགས་སེམས་ཅན་དང་སྔོ་ཤིང་ཚུ་ཡོངས་འབྲེལ་བརྒྱུད་དེ་ནག་ཚོང་འཐབ་མི་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ཨིན་རུང་མཁས་མཆོག་ཚུ་གིས་འབད་བ་ཅིན་འབྲུག་ལས་ས་མཚམས་བརྒྱུད་དེ་ནག་ཚོང་འཐབ་མི་འདི་གཞན་མི་ཁྱིམ་ཚང་རྒྱལ་ཁབ་ཚུ་དང་ཕྱདཔ་ད་དེ་ཅིག་ར་མིན་འདུག་ཟེར་ཨིན་མས། དེ་ཡང་འབྲུག་ལུ་ས་མཚམས་སྒོ་ར་དེ་ཅིག་མེད་མི་དང་རྒྱལ་སྤྱི་གི་གནམ་གྲུ་ཐང་གཅིག་ལས་བརྒལ་མེདཔ་ལས་བརྟེན་ཨིནམ་སྦེ་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཁྲིམས་འགལ་བརྟག་དཔྱད་འབད་མི་ལས་སྡེ་དང་དྲང་ཁྲིམས་ཀྱི་བར་ན་མཉམ་འབྲེལ་སྒྲིང་སྒྲིང་མེད་པ་ཅིན་རི་དྭགས་དང་འབྲེལ་བའི་ཁྲིམས་འགལ་གྱི་ལཱ་འབད་མི་འདི་ཡར་སེང་འགྱོ་འོང་ཟེར་ཨིན་མས། ད་རེས་ཀྱི་གཙོ་བོ་དམིགས་ཡུལ་འདི་ར་ང་བཅས་ར་གི་ནང་ལས་ཕར་གོ་བ་བརྡ་སྤྲོད་འབད་ནི་སྦེ་ཨིན་ལགས། གཅིག་འདི་ཏེ་ད་སྤྱིར་བཏང་འབད་བ་ཅིན་འདི་ཏེ་སྦྱོང་བརྡར་འབད་མི་ད་རེས་ཀྱི་འདི་སྦྱོང་བརྡར་འབད་མི་ཞིནམ་ལས་གཅིག་ཅིག་གྲོས་བསྡུར་འབད་ཞིནམ་ལས་གོ་བ་བརྡ་སྤྲོད་འབད་ནི་ཨིན་ལགས། ལས་རིམ་དང་གྲལ་ཁར་གཏོགས་མི་ཚུ་གིས་ནགས་ཚལ་དང་འབྲེལ་བའི་དབང་འཛིན་ཚུ་གིས་བཟོ་ཡོད་མི་ཐབས་བྱུས་ཚུ་བསྐྱར་ཞིབ་འབད་ཡོདཔ་ད་དྲང་ཁྲིམས་ལྷན་སྡེ་གི་འཐུས་མི་ཚུ་ལས་བསམ་འཆར་རེ་བསྡུ་ལེན་འབད་ནུག། སྤ་རོ་ལས་ཀརྨ་དབང་འདུས་དང་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཧེ་མ་གི་ཀལ་ཀི་སློབ་གྲྭ་གི་ཉེ་འདབས་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་ནང་ལུ་ལཱ་འབད་མི་ཚུ་གིས་གཟའ་མིག་དམར་གྱི་ཚེ་ཧ་ལུག་སྨད་སྐྱེས་བུམོ་གཅིག་གི་ཕུངམ་ཅིག་ཆུ་ཤོག་ནང་ལུ་བསྡམས་ཏེ་སྦེ་གོ་ལ་ཚུ་གིས་སྤུར་ཏེ་ཡོདཔ་སྦེ་ཐོབ་ནུག། ཏེ་ལཱ་འབད་མི་ཚུ་གིས་ཕུངམ་འདི་ཕྱི་སེལ་རྐྱབ་སྟེ་ཡོད་པའི་གི་ཕྱགས་སྙིགས་ཚུ་མེ་མེ་ལ་ཁ་ལུ་ཡོད་པའི་གི་ཕྱགས་སྙིགས་བཀོ་ས་གི་ས་གོ་ནང་ལུ་བསྐྱལ་ནི་གི་དོན་ལས་སྣུམ་འཁོར་ནང་ལུ་བཙུགས་པའི་གི་སྐབས་ཐོབ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འབད་བ་ཅིན་ཕྱགས་སྙིགས་འདི་དྲོ་པ་གི་ཆུ་ཚོད་10་དེ་ཅིག་ཁར་ལུ་ཨམ་སྲུ་ཅིག་གླ་འཁོར་དམརཔོ་ཅིག་ནང་ལུ་འོང་སྟེ་སྦེ་བཀོ་ས་མཐོང་ཡི་ཟེར་བཤད་ཅི། དེ་གི་ཤུལ་ལས་གནད་དོན་འདི་དེ་འཕྲོ་ལས་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ཁྲིམས་སྲུང་འགག་སྡེ་གིས་ཧ་ལུག་འདི་གི་ཨའི་འདི་སྐྱེས་ལོ་18་ལང་མི་བུམོ་ཅིག་ཨིནམ་སྦེ་བདའ་ཚུད་དེ་འབད་འདུག། དེ་དང་གཅིག་ཁར་ལུ་ཁྲིམས་སྲུང་འགག་སྡེ་གིས་ཧ་ལུག་འདི་མ་ཤི་བར་སྐྱེ་སྐྱེཝ་ཨིན་ན་དང་ཤི་ཤིཝ་སྦེ་སྐྱེ་སྐྱེཝ་ཨིན་ན་འདི་གཏན་འཁེལ་བཟོ་ནི་གི་དོན་ལས་ཚན་རིག་བརྟག་དཔྱད་ཀྱི་སྙན་ཞུ་ལུ་སྒུག་པའི་བསྒང་ར་འདུག། སུན་ཀོཤ་དང་དར་དཀར་ན་གི་བར་ན་གི་ཏེ་གཞུང་ལམ་འདི་རྒྱ་སྐྱེད་འབད་ནི་གི་དོན་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལས་འགུལ་གྱི་སྙན་ཞུ་ཁ་གསལ་འདི་མཐའ་དཔྱད་བཟོ་ཚར་ཏེ་འབད་འདུག། དེ་ལས་ལམ་འདི་རྒྱ་སྐྱེད་འབད་དགོ་པའི་གི་སྐོར་ལས་དར་དཀར་ན་གི་མི་སེར་ཚུ་གིས་ཧེ་མ་ལས་ར་ཞུ་བ་འབད་དེ་ར་ཡོདཔ་ཨིན་མས། གཞུང་ལམ་འདི་སྤྱི་ལོ་1989ནང་བསལ་བའི་ཤུལ་ལུ་དར་དཀར་ན་ལུ་སྡོད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ནུག། ཨིན་རུང་ལམ་གྱི་ས་གོ་ལ་ལུ་ཅིག་རྒྱ་ཆུང་ར་ཆུངམ་ལས་སྣུམ་འཁོར་ཚུ་ཆད་པའི་སྐབས་ལམ་འཐེན་ནི་གི་དོན་ལུ་སྒུག་སྡོད་དགོཔ་དང་འཕྲལ་འཕྲལ་སྐབས་རྒྱབ་ཤུགས་རྐྱབ་སྟེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། དེ་དང་གཅིག་ཁར་གོ་ཐབས་ཚུ་ཡང་དོག་དྲགས་སྦེ་ཡོདཔ་ལས་དམིགས་བསལ་གྱི་སྣུམ་འཁོར་སྦོམ་ཚུ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། र अहिले त अब एउटा गाडी आउँदा ब्याक गरेर माथि जानुपर्दछ ल। ཕྱོགས་སོ་སོ་ལས་འོང་མི་སྣུམ་འཁོར་ཚུ་ཆད་པའི་སྐབས་ལམ་འཐེན་ནིའི་དོན་ལས་རྒྱབ་བཤུད་རྐྱབ་དགོ་པས། ལམ་རྒྱ་ཆུངམ་ལས་རྒྱབ་བཤུད་རྐྱབ་ནི་ཡང་ལཱ་ཁག་འདུག། དེ་འབདཝ་ལས་ང་བཅས་ལུ་སྟབས་མ་བདེཝ་ཐོན་དོ། यताउति पास गर्न नसकेर कोही त्यस्तै भएर। ལམ་འདི་རྒྱ་ཆུང་ཀུ་འབདཝ་ལས་མི་སེར་ཚུ་གིས་ཧེ་མ་ལས་ར་རྒྱ་སྐྱེད་འབད་དགོ་པའི་ཞུ་བ་འབད་ཡོདཔ་ཨིན་མས། ཏེ་ད་རེས་ལམ་འདི་རྒྱ་སྐྱེད་འབད་ནི་སྦེ་ཐག་བཅད་པའི་ཤུལ་ལུ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ལས་འགུལ་གྱི་སྙན་ཞུ་ཁ་གསལ་འདི་ཐག་བཅད་བཟོ་ཚར་ཏེ་འདུག། ཨིན་རུང་རྒྱ་སྐྱེད་ཀྱི་ལཱ་འདི་ནམ་ལས་འགོ་བཙུགས་ནི་ཨིན་ན་ད་ལྟོ་ཐག་མ་བཅདཔ་ཨིན་མས། ད་རེས་ལས་ཁུངས་ཀྱིས་ལམ་རྒྱ་སྐྱེད་ཀྱི་ས་གོ་ནང་ཚུད་མི་སྒེར་གྱི་ས་ཡོད་མི་ཚུ་ལུ་རྒུད་འཐུས་བྱིན་ནི་དང་འབྲེལ་བའི་ལཱ་ཚུ་འབད་དགོཔ་ཨིན་མས། དར་དཀར་ན་རྫོང་ཁག་འདི་ཏེ་སྔ་མོ་ཤུལ་གྱི་སྦེ་ར་རྫོང་ཁག་ཤིང་རྫོང་ཁག་ཁལ་གཅིག་དང་གྲྭ་རྣམ་སྦེ་ར་ད་འགྱོ་ཡང་འགྱོ་སྟེ་ཞུ་ནི། དེ་འབད་རུང་ད་ལྟ་ལས་མ་འཐོན་པར་འོག་ལས་གྲྭ་རྣམ་འདི་འགྱོ་ཚུགས་མནོ་བའི་རེ་བ་ཡོད་ཞུ་ནི་ལགས། अहिले दुःख चाहिँ बाटो सानो छ, दुईटा गाडी चाहिँ। སྟབས་མ་བདེཝ་འདི་ར་སྣུམ་འཁོར་གཉིས་གཅིག་ཁར་སྦེ་མི་ཐལ་བས། དེ་འབདཝ་ལས་ལམ་འདི་རྒྱ་སྐྱེད་འབད་ཚུགས་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། र बाटो ठुलै भएको चाहिँ राम्रो हुन्छ। सबैले अब सरकारले गर्दाखेरि अब གཞུང་གིས་ལམ་འདི་རྒྱ་སྐྱེད་འབད་བ་ཅིན་གྲོང་གསེབ་ཀྱི་མི་སྡེ་ཚུ་ལུ་ཕན་ཐོགས། དེ་འབདཝ་ལས་ཅ་ལ་ཚུ་སྐྱེལ་འདྲེན་འབད་ནི་ནང་ཡང་ཕན་ཐོགས་ནི་མས། हुनु पनि सक्थ्यो होला भन्ने छ सर। ལས་འགུལ་འདི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་500་དེ་ཅིག་བགོ་བཀྲམ་འབད་དེ་འདུག། ཨིན་རུང་འབྲུག་རྒྱལ་སྒང་དང་སུན་ཀོཤ་གི་བར་ན་གི་ལམ་རྒྱ་སྐྱེད་ཀྱི་ལཱ་འདི་ད་རེས་མ་འབད་བར་བཞག་ནི་ཨིནམ་ད་དེ་ཡང་ལམ་འདི་སུན་ཀོཤ་གློག་མེ་ལས་འགུལ་རྐྱབ་ནི་སྦེ་ཡོད་མི་ས་གོ་ནང་ཚུད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འབྲུག་རྒྱལ་ཁབ་ནང་ལུ་རྒྱལ་སྤྱི་གི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་གི་ཧེ་མ་ཁེལ་གྱི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། ཏེ་སློབ་གྲྭ་འདི་ཡང་སིང་ག་པོར་ལུ་ཡོད་པའི་གི་ཨི་ཌེན་ཧའུསི་རྒྱལ་སྤྱི་གི་ཏེ་ཤེས་ཡོན་དང་མཉམ་འབྲེལ་འབད་དེ་སྦེ་གཞི་བཙུགས་འབད་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་སློབ་གྲྭ་འདི་གཙོ་བོ་ར་དགེ་ལེགས་ཕུག་དྲན་ཤེས་ཁྲོམ་ཚུ་བརྩིས་ཏེ་རྒྱལ་ཡོངས་ཀྱི་ལས་རིམ་ནང་ལཱ་འབད་མི་ཕྱིའི་ཁྱད་རིག་པ་དང་མཁས་མཆོག་ཚུ་གི་ཨ་ལུ་བཙུགས་ནི་གི་དོན་ལས་ལག་ལེན་འཐབ་འོང་ཟེར་ཨིན་མས། དེ་བཟུམ་སྦེ་ད་རེས་འབྲུག་ལུ་ཡོད་པའི་ཕྱིའི་བཟའ་ཚང་ཚུ་དང་རྒྱལ་ཁབ་ནང་འཁོད་ར་རྒྱལ་སྤྱིའི་ཤེས་ཡོན་སྦྱང་ནི་གི་དང་འདོད་ཡོད་མི་སློབ་ཕྲུག་ཚུ་ལུ་ཡང་གོ་སྐབས་བྱིན་འོང་ཟེར་ཨིན་མས། ཤེས་རིག་ལྷན་ཁག་དང་འཁྲིལ་བ་ཅིན་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་དང་གཅིག་ཁར་མཉམ་འབྲེལ་གྱི་ལས་རིམ་འདི་མཐའ་དཔྱད་ཀྱི་གོ་རིམ་ནང་ལྷོད་དེ་ཡོདཔ་ལས་མགྱོགས་པ་ར་མཚན་རྟགས་བཀོད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཨི་ཊན་ཧའུསི་རྒྱལ་སྤྱིའི་ཤེས་ཡོན་སྡེ་ཚན་འདི་ཨེ་ཤི་ཡ་གི་ལུང་ཕྱོགས་ནང་རྒྱལ་སྤྱིའི་ཤེས་ཡོན་སྤྲོད་མི་ལས་སྡེ་སྦོམ་ཤོས་ཅིག་ཨིན་མས། ད་རེས་སྡེ་ཚན་འདི་གིས་རྒྱལ་ཁབ་བརྒྱད་ནང་སློབ་གྲྭ་100་ལྷགཔ་ཅིག་ནང་དང་འཛམ་གླིང་ནང་སློབ་ཕྲུག་སྟོང་ཕྲག་25་ལྷགཔ་ཅིག་ལུ་ཤེས་ཡོན་བྱིན་དོ་ཡོདཔ་ཨིན་མས། ཏེ་མཚན་རྟགས་འདི་བཀོད་ཚར་བའི་ཤུལ་མ་ཀེལ་ཀི་སློབ་གྲྭ་གི་ས་གོ་འདི་ཡར་དྲག་གཏང་ནི་གི་ལཱ་ཚུ་འགོ་བཙུགས་ནི་སྦེ་འདུག། དེ་ཡང་སློབ་གྲྭ་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་རྐྱབ་སྟེ་རྒྱ་སྐྱེད་འབད་ནི་གི་དོན་ལས་གཞུང་གིས་འགོ་ཐོག་གི་གསར་སྒྲུབ་མ་དངུལ་སྦེ་དངུལ་ཀྲམ་ས་ཡ་300་བགོ་བཀྲམ་འབད་དེ་འདུག། ཏེ་སློབ་གྲྭ་འདི་ནང་ཚན་རིག་བརྟག་དཔྱད་ཁང་དང་སྒྱུ་རྩལ་ཁང་དེ་ལས་རྩེད་རིགས་ཀྱི་མཐུན་རྐྱེན་དང་ལྷབ་སྦྱང་འབད་སའི་ས་གོ་ཚུ་བརྩིས་ཏེ་དེང་སང་གི་མཐུན་རྐྱེན་ཚུ་གཞི་བཙུགས་འབད་ནི་ཨིན་མས། སློབ་གྲྭ་འདི་གིས་ཀེམ་བྲིཇ་གི་གཞི་བཀོད་དང་མཐུན་འབྲེལ་འབད་དེ་ཡོད་པའི་ཨི་ཊན་ཧའུསི་གི་རྩ་གཞུང་དང་འཁྲིལ་ཏེ་ཨ་ལུ་གཅེས་སྐྱོང་ལས་སློབ་རིམ་12པ་ཚུན་གྱི་ཤེས་ཡོན་ཚུ་བྱིན་ཚུགས་པའི་རེ་བ་འདུག། ཨིན་རུང་འབྲུག་པའི་ལམ་སྲོལ་དང་བརྩི་མཐོང་ཚུ་འཇགས་མི་བཅུག་ནི་གི་དོན་ལས་འབྲུག་པའི་སློབ་ཕྲུག་ཚུ་གིས་རྫོང་ཁ་དང་འབྲུག་གི་བྱུང་རབས་ཚུ་ལྷག་དགོ་ནི་ཨིན་མས། མ་གཞི་སློབ་གྲྭ་འདི་ནམ་ལས་སྒོ་ཕྱེ་འོང་ག་གི་ཐད་ཁར་ཐག་མ་བཅད་པར་ཡོད་རུང་ཨི་ཊན་ཧའུསི་རྒྱལ་སྤྱིའི་སློབ་གྲྭ་ཚུ་གིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལོ་རེ་ནང་ཡུ་ཨེསི་ཌོ་ལར་སྟོང་ཕྲག་27དང་40གི་བར་ན་ལེན་དོ་ཡོདཔ་ཨིན་མས། ཨིན་རུང་འབྲུག་པའི་སློབ་ཕྲུག་ཚུ་ལུ་འཐུས་ཕབ་ཆ་གི་ཁེ་ཕན་ཚུ་འབྱུང་ནི་བཟུམ་ཅིག་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཐབས་ལམ་འདི་གིས་རྒྱལ་ཁབ་ནང་ཤེས་ཡོན་གྱི་གདམ་ཁ་འདི་ཡར་དྲག་གཏང་ནི་གིས་མ་དོ་བར་མཇུག་ལས་མཇུག་སུ་འབྲུག་ལུ་རྒྱལ་སྤྱིའི་རིག་རྩལ་དང་མཁས་མཆོག་ཚུ་འོང་བཅུག་ནི་དང་ཕན་ཐོགས་འོང་ཟེར་བཤད་ཅི། ཧེ་མ་ཀེལ་ཀི་སློབ་གྲྭ་ཟེར་སླབ་སྲོལ་ཡོད་མི་འདི་གཞུང་གི་ས་ཆ་ལཱ་ཁག་བྱིན་མི་འདི་རྒྱལ་ཡོངས་ཀྱི་གཙོ་རིམ་ལས་འགུལ་གྱི་དོན་ལས་ལོག་ལེན་ནི་སྦེ་བཀོད་རྒྱ་བྱིན་མི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁར་སྒོ་བསྡམས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཁྲིམས་དང་རྒྱབ་འགལ་འགྱོ་མི་དང་རྩུབ་སྤྱོད་བྱུང་མི་དེ་ལས་སྣང་མེད་སྦེ་བཞག་མི་ན་གཞོན་ཚུ་ལུ་ན་གཞོན་ལམ་སྟོན་ཟེར་མི་གི་ཞི་བའི་གི་མི་སྡེ་ལས་ཚོགས་ཀྱིས་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་ཡང་ལས་སྡེ་དེ་གིས་སྦེ་ཉེན་ཁ་ཅན་གྱི་ཨ་ལུ་དང་ན་གཞོན་ཚུ་ལུ་གཅེས་སྐྱོང་དང་བསླབ་སྟོན་ཚུ་བྱིན་ཏེ་སྦེ་རྒྱབ་སྐྱོར་ཚུ་འབད་དོ་ཡོདཔ་ལས་མི་ཚེ་གནས་སྟངས་འདི་སྒྲིང་སྒྲིང་བཟོ་ནི་དང་ལོག་མི་སྡེ་འབྲེལ་གཏུགས་འབད་ནི་ནང་ལུ་ཕན་ཐོགས་ཏེ་སྦེ་འདུག། ང་གི་ཨེཇ་12ཨིན། ང་ཨེ་འབད་བ་ཅིན་བཀྲ་ཤིས་དབྱངས་འཛིན་ཨིན། ང་གིས་སྟབས་མ་བདེཝ་འདི་ང་གི་ཨའི་གྱོངས། ཨ་པ་གིས་ཨམ་ཅུམ་ཚེ། ཨམ་ཅུམ་གྱི་གློ་བར་ན་ལས་ཕར་དཀྲོགས། དེ་ལས་ཨ་པ་གིས་ཊཱནསི་འབད་ཅི་ལགས། མོ་ར་ན་གཞོན་ལམ་སྟོན་གྱི་རྒྱབ་སྐྱོར་ལས་བརྟེན་ཁེ་ཕན་སྦོམ་སྦེ་བྱུང་སྟེ་འདུག། ཏེ་ང་བཅས་ཀྱིས་མོ་རའི་ཉེན་སྲུང་གི་དོན་ལས་མོ་གི་གདོང་འདི་མ་སྟོན་པར་ཡོདཔ་ཨིན། ང་ཤེལ་ཊར་ནང་ལྷོད་སྦེ་ང་ར་ཨེ་ཇུ་ཀེ་ཤཱན་ལོག་སྟེ་ར་འཕྲོ་མཐུད་སྦེ་ལྷབ་ཅི། དེ་ལས་ང་བེསཊ་སི་ཊུ་ཌེནཊ་ཨེ་ཝརཌ་འདི་ཐོབ་ཅི། དེ་ལས་ང་ར་ད་ངལ་ར་ཨིན། ང་དཔེ་ཆ་ལྟ་ང་སྦོམ་འགྱོ་སྦེ་ལེགས་སྦེ་འབད་ནི་གི་རེ་བ་ཨིན། ད་རེས་ན་གཞོན་ལམ་སྟོན་གྱི་ལྟེ་བ་ནང་མོ་བཟུམ་སྦེ་ར་གཞན་མི་ཨ་ལུ་14ཡོདཔ་ད་ལྟེ་བ་འདི་ཡང་ཐིམ་ཕུག་ལྕང་གི་དང་ཕུ་ལུ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ཨ་ལུ་ཚུ་ལུ་གཅེས་སྐྱོང་གི་ཞབས་ཏོག་བྱིན་དོ་ཡོདཔ་ལས་མི་ཚེའི་རེ་འདོད་དང་དམིགས་ཡུལ་ཚུ་འགྲུབ་ནི་ནང་ཁེ་ཕན་བྱུང་སྟེ་འདུག། ལྟེ་བ་འདི་ནང་འོང་མི་ཨ་ལུ་ཚུ་ཡང་སྟབས་མ་བདེཝ་ཐོན་མི་དང་རྩུབ་སྤྱོད་བྱུང་མི་དེ་ལས་ལ་ལུ་ཅིག་སྣང་མེདཔ་སྦེ་བཞག་མི་ཚུ་ཨིན་མས། ཏེ་ན་གཞོན་ལམ་སྟོན་དང་འཁྲིལཝ་ད་སྟབས་མ་བདེཝ་ཐོན་མི་ཨ་ལུ་90%དེ་ཅིག་ཁྲིམས་དང་རྒྱབ་འགལ་བྱུང་མས་ཟེར་ཨིནམ་ད་དེ་ཡང་སྤྱི་ལོ་1999ལས་སྤྱི་ལོ་2024ཚུན་ཨ་ལུ་420ལྷགཔ་ཅིག་ཁྲིམས་དང་རྒྱབ་འགལ་བྱུང་སྟེ་འདུག་ཟེར་བཤད་ཅི། དེ་ནང་ལས་ཨ་ལུ་380ལྷགཔ་ཅིག་སྟབས་མ་བདེཝ་ཐོན་མི་ཚུ་ཨིན་མས། ཨ་ལུ་ཕམ་མེད་མི་དེ་ལས་ཕམ་ཡ་གཅིག་འབད་མི་དེ་ལས་ཁོང་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་མི་ཨ་ལུ་འདི་ཚུ་ཏེ་གནས་སྟངས་ཨ་ནི་བཟུམ་ཅིག་ནང་ཡོདཔ་ད་ལུ་ང་བཅས་ཀྱིས་འཕྲལ་མཁར་དུ་ཁོང་ལུ་རྒྱབ་སྐྱོར་འབད་མ་ཚུགས་པ་ཅིན་ཏེ་ཨ་ལུ་འདི་ཚུ་དེ་ལས་བརྟེན་ཏེ་གིས་སྦེ་ཏེ་སེམས་ཁམས་དང་འབྲེལ་བའི་སྟབས་མ་བདེཝ་དེ་ལས་བྱུངམ་ཨིན་མས། རང་སྲོག་རང་གིས་བཅད་ནི་དེ་ལས་བྱུངམ་ཨིན་མས། ཆང་དང་སྨྱོ་རྫས་ལག་ལེན་འཐབ་ནི་དེ་ལས་བྱུངམ་ཨིན་མས། དེ་ལས་ཁྲིམས་དང་གཅིག་ཁར་རྒྱབ་འགལ་འགྱོ་ནི་གི་ཉེན་ཁ་ཡང་ཨ་ནཱ་ལས་བརྟེན་ཏེ་བྱུངམ་མས་ལགས། ཏེ་ཨ་ནི་འབད་ནི་འདི་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་འདི་ཚུ་ཏེ་ཞབས་ཏོག་འཕྲལ་མཁར་དུ་ཕུལ་ཚུགས་པ་ཅིན་ཏེ་ཨ་ལུ་འདི་ལོག་སྟེ་ང་བཅས་མི་སྡེ་ནང་ལུ་བསྐྱར་གསོ་འབད་ཚུགས་ནི་མས་ལགས། ད་རུང་ཁོ་གིས་མ་དངུལ་གྱི་རྒྱབ་སྐྱོར་ཚུ་ཐོབ་ནི་ནང་གདོང་ལེན་བྱུང་དོ་ཡོད་པའི་སྐོར་ལས་ཡང་བཤད་དེ་ཡོདཔ་ཨིན། ཏེ་ལོ་གཅིག་བ་ལོ་གཅིག་ཏེ་གནས་ཡུན་འདི་ཚུ་མང་སུ་མང་སུ་ཐོན། ཏེ་ང་བཅས་མི་སྡེ་ལས་ཚུ་ཆུང་ཀུ་ཅིག་འབད་འབད་ནི་འདི་གིས་ཏེ་མ་དངུལ་གྱི་མ་ལངམ་གྱི་སྟབས་མ་བདེཝ་ངོ་མ་ཅིག་ཨ་ནི་དང་དེ་ལས་མི་སྟོབས་རྒྱུན་སྐྱོང་འཐབ་ནི་ནང་ལུ་ཡང་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ཨ་ནི་མཇལཝ་མས་ཟེར་ཞུ་ནི་ལགས། རྒེད་འོག་གི་འཆར་གཞི་བརྩམ་ད་ལུ་ཏེ་ཨ་ལུ་གི་མ་དངུལ་ཟེར་སོ་སོ་ཅིག་སྦེ་བཞག་ཚུགས་པ་ཅིན་སྨོ་ལགས། ཏེ་དེ་གུ་ལུ་ང་བཅས་ཀྱིས་ཨ་ཙི་ལྷན་ཐབས་འབད་ཏེ་རྒེད་འོག་གིས་དེ་ནང་ལུ་མ་དངུལ་ཅིག་བཞག་ཚུགས་པ་ཅིན་ཏེ་སྤྱི་འོག་གི་སྟབས་མ་བདེཝ་འདི་དང་རྒེད་འོག་གི་སྟབས་མ་བདེཝ་ཁོང་ར་གི་མི་སྡེ་གི་སྟབས་མ་བདེཝ་འདི་ཨ་ལུ་གི་རྒྱབ་སྐྱོར་འདི་ཏེ་རྒེད་འོག་གི་ས་གནས་གཞུང་གིས་ར་འབད་ཚུགསཔ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ལས་སྡེ་དེ་གིས་སྤྱི་ལོ་2019ལས་ཚུར་ཨ་ལུ་150ལུ་རྒྱབ་སྐྱོར་ཚུ་འབད་ཡོདཔ་མ་ཚད་ཁྲིམས་དང་རྒྱབ་འགལ་འགྱོ་མི་ཨ་ལུ་90དེ་ལོག་མི་སྡེ་གྲལ་ཚུ་འབད་ནི་ནང་རྒྱབ་སྐྱོར་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། BOB Bhutan Premier League གི་འགྲན་བསྡུར་ནང་ལུ་གོ་སྐབས་ལེན་ནི་གི་དོན་ལས་གོ་སྐབས་རྩེད་འགྲན་འདི་བར་ཁམས་ཅིག་ཁར་ལུ་ལྷོད་དེ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ནམ་ལ་FC གིས་རྩེད་འགྲན་ཁག་བཞི་འབད་མི་དང་བསྟུན་90ཐམ་ཐོབ་སྟེ་ཡོདཔ་ལས་ད་རེས་གནས་རིམ་དང་པའི་ནང་ལུ་ཚུད་དེ་སྦེ་འདུག། ད་རེས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་དྲུག་གིས་དོ་འགྲན་འབད་དོ་ཡོདཔ་ད་འདི་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་BOB Bhutan Premier League གི་འགྲན་བསྡུར་ནང་ལུ་གོ་སྐབས་ཐོབ་ནི་ཨིན་མས། གནམ་ལྷ་FC གིས་རྩེད་འགྲན་ཚར་གསུམ་རྒྱལ་ཁ་ཐོབ་སྟེ་ད་རྩེད་འགྲན་ཁག་ཅིག་འགྲན་བྲལ་སོང་སྟེ་ཡོདཔ་ལས་ད་ལྟོ་ཚུན་ཚོད་ཚར་གཅིག་ར་མ་ཕམ་པར་འདུག། དེ་ལས་ཐིམ་ཕུག་FC གིས་རྩེད་འགྲན་ཁག་གསུམ་འབད་ས་ལས་རྩེད་འགྲན་ཁག་གཉིས་རྒྱལ་ཁ་ཐོབ་སྟེ་ད་རྩེད་འགྲན་ཁག་ཅིག་འགྲན་བྲལ་སོང་པའི་ཤུལ་མ་སྐུགས་བདུན་ཐོབ་སྟེ་ཨང་གཉིས་པའི་ནང་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ད་རེས་འགོ་དང་པ་གྲལ་ཁར་གཏོགས་མི་བསམ་གྲུབ་ལྗོངས་མཁར་FC གིས་རྩེད་འགྲན་ཁག་གཉིས་འབད་ས་ལས་གཉིས་ཆ་ར་རྒྱལ་ཁ་ཐོབ་པའི་ཤུལ་མ་སྐུགས་དྲུག་ཐོབ་སྟེ་ཨང་གསུམ་པའི་ནང་ཚུད་དེ་འདུག། ད་རུང་ཡུ་ནའི་ཊེཌ་ཕུན་ཚོགས་གླིང་FC གིས་ཡང་འགྲན་བསྡུར་འདི་ནང་འགོ་དང་པ་དོ་འགྲན་འབད་དོ་ཡོདཔ་ད་སྡེ་ཚན་འདི་གིས་རྩེད་འགྲན་ཁག་གསུམ་འབད་ས་ལས་སྐུགས་གསུམ་ཐོབ་མི་དང་བསྟུན་ཨང་བཞི་པའི་ནང་ཡོདཔ་ཨིན་མས། ཐིམ་ཕུག་རེ་ཝན་FC གིས་རྩེད་འགྲན་ཁག་བཞི་འབད་ས་ལས་སྐུགས་གསུམ་ཐོབ་སྟེ་ཨང་ལྔ་པའི་ནང་ཚུད་དེ་འདུག། དེ་དང་གཅིག་ཁར་BFF U17གིས་རྩེད་འགྲན་ཁག་བཞི་འབད་ཡོད་རུང་སྐུགས་གཅིག་ར་མ་ཐོབ་པར་ཡོདཔ་ལས་གནས་རིམ་མཇུག་ནང་ཚུད་དེ་ཡོདཔ་ཨིན་མས། ཏེ་གོ་སྐབས་ཀྱི་རྩེད་འགྲན་འདི་ཤུལ་མའི་བདུན་ཕྲག་ཚུན་ཚོད་འགོ་འདྲེན་འཐབ་ནི་གི་ལས་རིམ་འདུག། དེ་ནང་ལས་སྡེ་ཚན་དྲག་ཤོས་གཉིས་ཀྱིས་ཤུལ་མའི་ཟླཝ་མཇུག་ལས་འགོ་བཙུགས་ནི་ཨིན་མིའིBOB Bhutan Premier League གི་འགྲན་བསྡུར་ནང་ན་ཧིང་གི་སྡེ་ཚན་དྲག་ཤོས་བརྒྱད་དང་གཅིག་ཁར་དོ་འགྲན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མཇུག་ར་ལོག་སྟེ་ར་གནས་ཚུལ་གལ་ཆེན་དུམ་ཚ་ཞུ་གེ་ལགས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་བསམ་རྩེ་གི་སློབ་ཕྲུག་དང་མི་སྡེ་གི་འགོ་ཁྲིདཔ་དེ་ལས་འགོ་དཔོན་ཚུ་ལུ་མཇལ་འཕྲད་གནང་ནུག། འབྲུག་ལུ་རི་དྭགས་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་བཀག་ནི་གི་དོན་ལུ་དྲང་ཁྲིམས་ལྷན་སྡེ་གི་འཐུས་མི་དང་མཁས་མཆོག་ཚུ་འཛོམས་ཏེ་སྦེ་ཐབས་ལམ་སྟོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ནང་ལུ་རྒྱལ་སྤྱིའི་སློབ་གྲྭ་འགོ་དང་པ་འདི་ཐིམ་ཕུག་ལུ་ཡོད་པའི་ཧེ་མ་ཀེལ་ཀི་སློབ་གྲྭ་ཟེར་སླབ་མི་གི་ས་གོ་ནང་ལུ་སྒོ་ཕྱེ་ནི་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་གནམ་སྦུ་སྟེ་སྦེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དང་པའི་གི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་གོ་གནས་གསརཔ་གྱོན་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཀླུ་མཆོད་ནི་དང་དམག་དཔོན་གསརཔ་གྱོན་ནི་དམག་སྦྱོང་འགོ་བཙུགས་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་ཡང་ཉི་ཤར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དང་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུ་བསང་བཏང་ནི་ཀླུའི་བུམ་གཏེར་བཙུགས་ནི་དང་གོ་ལ་གསརཔ་གོ་གནས་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་རྒྱན་ཆ་བཏགས་ནི་གོ་ལ་གསརཔ་གྱོན་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་སྦེ་ཨིན། འདི་གི་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་། བཀའ་དྲིན་ཆེ་ལགས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚེ་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་རྒྱལ་ཡོངས་ལཱ་གཡོག་སྲིད་བྱུས་ 2013དང་འཁྲིལ་འབྲུག་རྒྱལ་ཁབ་ནང་འཁོད་ལཱ་གཡོག་གི་གོ་སྐབས་དང་ལཱ་གཡོག་འོས་མེདཔ་ཀྱི་སྐོར་ལས་བརྟག་ཞིབ་ལས་རིམ་འགོ་འདྲེན་འཐབ་ནི་ཟེར་མས། བརྟག་ཞིབ་དེ་ལས་བརྟེན་ཏེ་རྒྱལ་ཁབ་ནང་ལུ་ཕོ་མོ་ལཱ་གི་ཁྱད་པར་ཚུ་ཧ་གོ་ཞིནམ་ལས་གཞུང་གིས་ལཱ་གཡོག་དང་འབྲེལ་བའི་གི་སྐོར་ལས་འཆར་གཞི་ཚུ་བཟོ་ཞིནམ་ལས་དཔལ་འབྱོར་ཡོན་ཏན་གྱི་ལས་སྣ་ཚུ་མཛད་ནི་ལུ་ལྷན་ཐབས་འབྱུང་ཟེར་མས། དེ་འབདཝ་ལས་སྤྱི་ཟླ་གསུམ་པའི་གི་སྤྱི་ཚེས་9ལས་ལས་བྱེདཔ་དང་བརྟག་ཞིབ་པ་ཚུ་གིས་གདམ་འཐུ་འབད་དེ་ཡོད་པའི་ལས་སྡེ་དང་ལས་གཡོགཔ་ཚུ་དང་བརྟག་ཞིབ་ཀྱི་དོན་ལུ་ཕྱེ་ནི་ཨིནམ་ལས་དེའི་སྐབས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་17569383ནང་ལུ་འབྲེལ་བ་འཐབ་གནང་ཟེར་མས། དགེ་ལེགས་ཕུག་རིག་གསར་བཛྲ་ཇོའིནཊ་ཝེན་ཅར་པ་རའི་ཝེཊ་ལི་མི་ཊེཌ་ཀྱི་ལས་འགུལ་གྱི་ས་ཁོངས་ནང་ལུ་ཁྲལ་ར་དགོཔ་སྦེ་རྩིསཔ་བཟོཝ་300གི་ས་སྟོང་ཡོད་ཟེར་མས། དེ་འབདཝ་ལས་རིག་རྩལ་དང་ཉམས་མྱོང་ཡོད་མི་འབྲུག་མི་རྩིསཔ་བཟོཝ་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་མི་ངོམ་ཚུ་གིས་ངོ་རྐྱང་སྦེ་སྦུར་ལུ་ཡོད་པའི་ལས་འགུལ་ཡིག་ཚང་ནང་ལུ་འོང་རུང་བཏུབ་ཟེར་མས། དེའི་སྐབས་ལུ་སྡོད་ས་དང་བཟའ་འཐུང་ཚུ་ལས་འགུལ་གྱི་ཧོངས་ལས་རིན་མེད་སྟོང་པ་སྦེ་བྱིན་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17643696 དང་77922491ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཛིན་སྐྱོང་ཡིག་ཚང་ཉམས་བཅོས་དང་བཟོ་བཀོད་ཀྱི་དོན་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་6དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ནང་ལུ་འབྲེལ་བ་འཐབ་གནང་ཟེར་མས། ཀྲ་ཤི་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་སྤྱི་ཟླ་གསུམ་པའི་གི་སྤྱི་ཚེས་18ལུ་གེ་ལེག་སི་S26སི་རིསི་སྒོ་འབྱེད་འབད་ནི་ཟེར་མས། ཚོང་འབྲེལ་པ་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ལས་17ཚུན་འགྲུལ་འཕྲིན་གསརཔ་མཁོ་མངགས་འབད་དེ་ཉོ་མིའི་གོང་ཚད་ལས་དངུལ་ལོག་ཐོབ་ནི་གི་ཞབས་ཏོག་ཚུ་ཡོདཔ་ལས་གོ་སྐབས་ལེན་གནང་ཟེར་མས། མཁོ་མངགས་ཚུ་བཀྲ་ཤིས་བརྒྱུད་འཕྲིན་ཚད་དང་འབྲུག་བརྒྱུད་འཕྲིན་ཚད་དེ་ལས་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་ལྔ་པའི་ཟླ་མཇུག་ཁམས་ལུ་ཐའི་ལེནཌ་རྒྱལ་ཁབ་དང་སིང་ག་པོར་ལུ་སྦེ་ཕྱིའི་མ་རྩ་གཞི་བཙུགས་ཀྱི་དོན་ལུ་རོཌ་ཤོ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ལས་རིམ་འདི་ལས་བརྟེན་འབྲུག་མི་དང་མ་རྩ་གཞི་བཙུགས་འབད་མི་ཚུ་ལུ་འབྲེལ་མཐུད་དང་མཉམ་འབྲེལ་དེ་ལས་མཐུན་ལམ་ཚུ་བཟོ་ནི་གི་ནང་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཚོང་ལས་འཐབ་མི་དང་ཚོང་པ་ཡང་ན་ངོ་རྐྱང་སྦེ་ཚོང་ལས་ནང་ལུ་སྤྲོ་བ་ཡོད་མི་ཅིག་ཨིན་པ་ཅིན་རང་སོའི་ཞུ་ཡིག་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་གྲོས་གཞི་2025ཅན་མ་དང་འཁྲིལ་གཤམ་འཁོད་ཀྱི་QR code scan འབད་དེ་investbhutan@moice.gov.bt སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་ཨིན་མས། ཁྱོད་ཀྱིས་བཙུགས་མི་ཞུ་ཡིག་ཚུ་བསྐྱར་ཞིབ་འབད་བའི་གི་ཤུལ་ལས་གདམ་འཐུ་གྲུབ་པ་ཅིན་ལས་རིམ་ནང་ལུ་འགོ་འདྲེན་འཐབ་བཅུག་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337623 དང་337624གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཙང་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ཚུ་ག་ར་ལུ། ད་ད་རེས་ང་བཅས་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་རྒེད་འོག་གོང་འཕེལ་གྱི་ལས་རིམ། ཏེ་རྒེད་འོག་ནང་ལས་ཕར་མི་སེར་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་ར་ཐོན་དོ་ག། རྒེད་འོག་གི་འཆར་གཞི་དང་ལས་རིམ་ཚུ་སྒྲིག་སྟེ་གི་སྦེ་དཀའ་ངལ་སེལ་ཐབས་ཀྱི་ཐབས་ཤེས་གནས་སྐབས་སུ་ག་དེ་སྦེ་ར་སྟོན་དོ་ག། ཞི་བདེ་གུ་བཟུང་སྟེ་གི་སྦེ་ཏེ་རྒེད་འོག་གི་རྒཔོ་ཁྲི་འཛིན་ཚུ་དང་གཅིག་ཁར་དྲི་ལན་ཅིག་འབད་བའི་བསྒང་ར་ཡོད་ཟེར། ཏེ་ད་རིས་བཟུམ་ཅིག་འབད་བ་ཅིན་ནཱ་རྩི་རང་སྟོད་ཀྱི་རྒེད་འོག་ནང་ལྷོད་དེ་གི་སྦེ་ཡོད་ལགས། ད་ལྟོ་ང་ར་དང་གཅིག་ཁར་ཨིནམ་འདྲཝ་ཅིག་འབད་བ་ཅིན་སྐུ་མགྲོན་སྦེ་ནཱ་རྒེད་འོག་གི་ཁྲི་འཛིན་རྒཔོ་ཏེ་ནནྡ་ལཱལ་ཁ་རེལ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་ཁྲི་འཛིན་གྱིས་དུས་ཚོད་བཏོན་ང་བཅས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ར་ད་རེས་འཆར་གཞི་13པའི་གི་ཏེ་རིམ་པ་འདི་འགོ་བཙུགས་ལག་ལེན་འཐབ་སྦེ་འགྱོ་སྦེ་ད་རེས་ལྟོ་བ་ལོ་གསུམ་པ་འགོ་བཤུབ་ཨིན་ཟེར། ད་ཧེ་མ་འཆར་གཞི་འདི་རྒཔོ་ཁྱོད་ར་ཧེ་མ་ལས་ ཏེ་རྒཔོ་སྦེ་ཕྱག་ཞུ་ཡི་པ་ཏེ་སྨོ་ལགས། ཨ་ནི་འབདཝ་ད་ལུ་འཆར་གཞི་12པ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ད་རེས་འཆར་གཞི་13པ་འདི་འཆར་གཞི་12པ་ལས་ཕྱདཔ་ད་ལུ་ཏེ་དམིགས་ཡུལ་ལས་འབད་རུང་སྦོམ་ཨིན་པས། འཆར་དངུལ་ལས་འབད་རུང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་གནང་འབདཝ་ད་འཆར་གཞི་ཨ་ནི་སྦེ་སྦོམ་སྦེ་འོངམ་ད་ས་གནས་གཞུང་ལུ་འཆར་གཞི་ལག་ལེན་འཐབ་ནི་ནང་ལུ་སྟབས་བདེཝ་མ་བདེཝ་ཅིག་ག་ནི་ཡང་མི་ཐོན་པས་ག་ཟེར་མི་ཅིག། ལགས་སོ་ལགས། ང་བཅས་ད་འཆར་གཞི་14པའི་གི་ད་ང་བཅས་ESP འབད་རུང་ད་STB འབད་རུང་ད་ང་བཅས་ད་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ཧེ་མ་ག་རི་ལམ་མེད་ས་ད་ང་བཅས་འཁོར་ལམ་ཀི་ལོ་མི་ཊར་10དེ་ཅིག་བཏོན་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ང་བཅས་སོ་ནམ་སྲིང་ལམ་ལེགས་བཅོས་ཀི་ལོ་མི་ཊར་12དེ་ཅིག་འབད་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ང་བཅས་འཆར་གཞི་14པ་ནང་ཏེ་ང་བཅས་ནཱ་རྒེད་འོག་གི་འཛོམས་འདུ་ཁང་དེ་ལས་ང་བཅས་རྒེད་འོག་གི་ཡིག་ཚང་ད་དེ་བཟུམ་སྦེ་ར་ང་བཅས་ཡར་བླ་མའི་གཟིམ་ཅུང་དེ་ལས་བླ་མའི་གི་ཨ་ནི་ཐབ་ཚང་འདི་ཚུ་ག་ར་ཉམས་བཅོས་འབད་དེ་འབད་ཡི་ཟེར་ཞུ་ནི་ལགས། དེ་ལས་ESP གི་ཐད་ཁར་ཡོདཔ་ད་ལགས། ད་ང་བཅས་ESP གི་ཐད་ཁར་ཡོདཔ་ད་ང་བཅས་རྒེད་འོག་ནང་ཡི་གུ་ཞུ་བ་15་21དེ་ཅིག་ཕུལ་ཏེ་ཡོད་ལགས། ད་ཨ་ནེམ་ཅིག་ནང་ལས་ཡོད་པའི་ནང་ལས་21ཡོད་པའི་ནང་ལས་ང་བཅས་མི་ངོམ་ལྔ་དེ་ཅིག་གིས་འདི་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐོབ་ཅི་ཟེར་ཞུ་ནི་ལགས། ཏེ་ཁོང་འདི་ཚུ་ལུ་ཐོབ། ཏེ་ཨ་ནི་མ་དངུལ་གྱིས་སྦེ་ཁོང་འདི་ཚུ་ལུ་ད་ཨ་ནི་བྱ་གི་ཕཱམ་ལུ་དེ་ལས་ཕག་གསོ་སྐྱོང་གི་ཕཱམ་ཨ་ནི་པོལ་ཊི་དང་པི་ག་རི་ཕཱམ་འདི་ཚུ་ཐོབ། གནམ་མེད་ས་མེད་ཁེ་ཕན་སྦོམ་འགྱོ་ཡི་ཟེར་ཞུ་ནི་ལགས། དེ་འབདཝ་ད་རོགས་མི་ངོམ་15དེ་ཅིག་མ་ཐོབ་མི་འདི་ཚུ་ལུ་གནམ་མེད་ས་མེད་ད་ཐོ་སྦོམ་འགྱོ་ཡི་ཟེར་ཞུ་ནི་ལགས། ཁོང་འདི་ཚུ་ཡང་ད་སྒུག་སྟེ་ར་ཡོད། ཤུལ་མ་ཡང་ཅིན་འབདན་ཐོབ་ག་ཟེར་མནོ་སྟེ་གིས་སྦེ་སྒུག་སྟེ་ར་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ང་བཅས་རྒེད་འོག་གི་བར་ན་འཛུལ་ཏེ་གིས་སྦེ་ཐོབ་མི་ཚུ་ག་ཅི་ལས་བརྟེན་ཏེ་གིས་སྦེ་ཐོབ་ཅི་ག། མ་ཐོབ་མི་ཚུ་ག་ཅི་ལས་བརྟེན་ཏེ་གིས་སྦེ་ལུས་སོ་ག་ཅིག་གཟིགས་དོ་ག་ཟེར། འདི་ཚུ་ད་འདི་ཚུ་ང་བཅས་ཡར་རྫོང་ཁག་ཚུན་ཚོད་ར་ད་ཡར་གྱི་རྒྱལ་ས་ལྟེ་བ་ནང་ལས་རོགས་ཡར་ལས་མི་འདི་ཚུ་ཡང་བྱོན། ང་བཅས་དྲི་བ་ཨ་ནི་སྦེ་ལན་བཏབ་ད་ད་ཨ་ནི་ཧེ་མ་གི་རོགས་ལོན་ཡོད་མི་འདི་ཚུ་ལགས། ཡང་ཅིན་འབདན་BDBL ཡང་ཅིན་འབདན་སེང་ཁ་ནང་ལས་ལོན་ཡོད་མི་འདི་ཚུ་གིས་འདི་མ་ཐོབ་པར་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་ལས་ལོན་འདི་ཚུ་ཡང་མེད། ག་ནི་ཡང་མེད། ཧིང་སངས་ས་འབད་མི་འདི་ཚུ་གིས་འདི་ཐོབ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ཧེ་མ་ལས་ར་ལོན་ཡོད། སྟབས་མ་ཚུགས། འདི་ཐོག་ཁར་དོ་རུང་ཨ་ནི་ESP གི་ལོན་བྱིནམ་ད་དོ་རུང་ཨ་ཙི་སྟབས་མ་བདེཝ་འགྱོ་ནི་ཨིན་མས་ཟེར་ཏེ་ཡར་ལས་ར་དེ་བཟུམ་གྱི་ལན་ཨིན་ཟེར་ཞུ་ནི་ལགས། ལམ་ལུགས་དང་འཁྲིལཝ་ད་ཐོབ་དང་མ་ཐོབ་ཀྱི་ལམ་ལུགས་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ཁྱད་པར་དེ་ཨ་ནཱ་ལས་བརྟེན་ཏེ་ཐོན་སོ་ནུག་ཟེར། ད་ཅི་ང་བཅས་རྒེད་འོག་ནང་ལས་ཕར་ཨ་ནི་སྦེ་འོང་དྲི་ལན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་ཅིག་འདི་ས་གོ་གི་དཀའ་ངལ་ལུ་གཞི་བཞག་སྟེ་གིས་སྦེ་དྲི་བ་ཞུ་དོ་ཟེར། ཏེ་ནཱ་ཁྲི་འཛིན་ལུ་ཡང་ཨ་ནི་ར་ཞུ་དགོ་པས་ལགས། ཁྲི་འཛིན་ཁྱོད་ར་ཧེ་མ་ལས་ནཱ་བཞུགས་བཞུགས་པའི་གི་མི་མས། ས་གནས་གཞུང་ནང་ལུ་ཕྱག་ཞུ་ཞུ་བའི་གི་ཉམས་མྱོང་སྦོམ་སྦེ་འདུག། ཨ་ནི་འབདཝ་ད་ནཱ་རྩི་རང་སྟོད་རྒེད་འོག་ནང་ཨིནམ་བཟུམ་འདྲཝ་ཅིག་འབད་བ་ཅིན་ད་སྤྱི་འོག་གཉིས་དེ་ཅིག་གི་དཀའ་ངལ་འདི་ཡོདཔ་ཅིག་ལོ་30ཡང་ལྷག་སོ་ཡི་ཟེར་མི་གིས་ཨ་ནི་སྦེ་བཤདཔ་མས། ད་ཅི་ཁྲི་འཛིན་ཁྱོད་ར་གིས་དེ་སྦེ་ར་གསུངམ་མས་ཟེར། འཐུང་ཆུ་གི་དཀའ་ངལ་འདི་ཨིན་པས་ཟེར། ད་རྩི་རང་སྟོད་དང་ནཱ་སོན་བཏབ་ས་གི་སྤྱི་འོག་གཉིས་ནང་ལུ་ཏེ་དཀའ་ངལ་ཨ་ནི་སྦེ་ཐོན་ཏེ་ཡོད་ཟེརཝ་ད་འདི་གི་ཐབས་ཤེས་གནས་སྐབས་འདི་ག་ཅི་ཡོད་ཟེརཝ་ད་འཐུང་ཆུ་གི་ལས་འགུལ་སྦོམ་ཅིག་འོང་དོ་ཟེར། ཏེ་ལས་འགུལ་སྦོམ་འདི་གི་གནས་སྟངས་འདི་ནཱ་ས་གོ་ནང་འོང་སྦེ་བལྟཝ་ད་ཧེ་མ་ར་དུས་ཚོད་ལས་ཕྱིས་སོ་ནུག། དུས་ཚོད་ཕྱིས་སོ་ནུག། འཐུས་ཚར་ཅིག་ཤོར་སོ་ནུག་ཟེར། ད་དེ་ད་རེས་ལོག་འགོ་བཙུགས་ཏེ་གིས་སྦེ་འདི་འཕྲོ་མཐུད་དེ་གིས་སྦེ་འབད་རུང་ཡང་ད་རུང་འདི་དཀའ་ངལ་སེལ་ཚུགསཔ་ཅིག་ག་དེ་སྦེ་འོང་ག་ཟེར་མི་སེར་ཚུ་ཨ་ནི་སྦེ་ཚ་གྱང་ལང་སྟེ་གིས་སྦེ་འདུག་ལགས། ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་བར་ན་འཛུལ་དགོཔ་ཁག་ཆེ། རབ་ཏུ་བྱུང་པ་ཅིན་རྒེད་འོག་གིས་སྦེ་ར་ཨ་ནི་རྟགས་གསལ་བཀལ་དགོ་ནི་མས། དེ་མེན་རུང་ལས་འགུལ་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་མི་སེར་གྱི་སྟབས་མ་བདེཝ་དང་དཀའ་ངལ་སེལ་ཚུགསཔ་ཅིག་མཛད་དགོ་ནི་མས་པ་ལགས། དེ་ཅིག་ག་དེ་སྦེ་འབད་དོ་ག་ཟེར་མི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁ་གསལ་ཏོག་ཏོ་ཅིག་མས་ལགས། ད་གཙོ་བོ་ར་ང་བཅས་རྩི་རང་རྫོང་ཁག་ནང་ལགས་རྒེད་འོག་12ཡོད་ས་ནང་ལས་ང་བཅས་རྩི་རང་སྟོད་བཟུམ་ཅིག་འབད་བ་ཅིན་གནམ་མེད་ས་མེད་ད་འཐུང་ཆུ་དང་ཞིང་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འདི་ཡང་གསུང་ངེས་དོན་གཙོ་བོ་ར་ང་བཅས་ནཱ་རྩི་རང་སྟོད་འདི་སྤོག་ཏོ་ནང་ཆགས་ནི་དེ་གིས་ཨིན་ལགས། ཏེ་གཉིས་པ་ཟེར་འབདཝ་ད་ང་བཅས་ཆུ་གི་རྐ་ཡང་སྦོ་ལོགས་ཁར་མེད་མས་པ་ལགས། ཏེ་ཧེ་མ་འབདན་ད་ང་བཅས་ཡར་པ་ཧོ་ལ་ཟེར་པ་ཧོ་ནང་ལས་ཨིན་མས་པ་ལགས། ཏེ་དེ་ཚེ་འབདཝ་ད་ལོ་གཅིག་ཡར་ལོ་གཅིག་འབདཝ་ད་ཏེ་ང་བཅས་ཡར་མི་རློབས་འདི་ཚུ་ཡང་ཡར་སེང་། དེ་ལས་སློབ་གྲྭ་ལྟེ་བ་ཡང་ནཱ་རྩི་རང་སྟོད་བཟུམ་ཅིག་ནང་ཆགས། དེ་ལས་སྨན་ཁང་ཡང་10་bedded hospital ཡང་ནཱ་ཆགས། དེ་ལས་རྒེད་འོག་གསུམ་གྱི་ང་བཅས་ནགས་ཚལ་གྱི་ཡིག་ཚང་ཡང་ནཱ་འབད་ནི་དེ་གིས་ད་ཆུ་ཡང་མ་ལང་བར་སྡོད་ཡི་ཟེར་ཞུ་ནི་ལགས། ཏེ་ཐབས་ཤེས་གནས་སྐབས་ཀྱི་ཐད་ཁར་ལྷོདཔ་ད་ད་ལྟོ་ལས་འགུལ་སྦོམ་ཅིག་ད་ཡོད་དེ་ཨིན་ལགས། ཏེ་འདི་ད་འདི་ཚེ་ཡང་ད་གནམ་མེད་ས་མེད་ད་གནམ་མེད་ས་མེད་ད་མེད། ཏེ་ཨ་ནི་འབད་ནི་དེ་གིས་ང་བཅས་རྒེད་འོག་གི་ད་རྫོང་ཁག་གི་བར་ན་ང་བཅས་ཞིང་ཆུ་དང་འཐུང་ཆུ་གཙོ་བོ་ར་འཐུང་ཆུ་གི་དེ་ལས་ང་བཅས་ད་ཞིང་ཆུ་འདི་ཕར་ར་བཞག། འཐུང་ཆུ་གི་དེ་ལས་ང་བཅས་གནམ་མེད་ས་མེད་བཅའ་སྒྲིག་རྐྱབ་དོ་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་རྒེད་འོག་ཁ་ཐུག་ལས་ཡང་རྒྱབ་སྐྱོར་ཅ་ལ་ག་ཅི་དགོཔ་ཨིན་ན་ཏེ་ནཱ་ལས་ཕར་རྒེད་འོག་ནང་ལས་ཕར་སྤྱི་འོག་ནང་ལུ་བཀྲམ་སྤེལ་འབདཝ་ད་ཆུ་བཀྲམ་སྤེལ་འབདཝ་ད་ཅ་ལ་ག་ཅི་དགོཔ་ཨིན་ན་འདི་ཚུ་ག་ར་བ་ཇེཊ་མ་དངུལ་འདི་བཞག་སྟེ་གིས་སྦེ་ང་བཅས་ཆ་རོགས་འབད་དོ་ཟེར་ཞུ་ནི་ལགས། ད་ནཱ་གིས་གསུངས་ཏེ་ད་ ཨ་ནི་རྩི་རང་ཏེ་ནང་རྩི་རང་ཏེ་དང་སེམས་སྟོབས་ས་དཀའ་ངལ་ཙམ་ཅིག་ཨིན་ཟེར། རྩི་རང་ཏེ་དང་སེམས་སྟོབས་ས་ཙམ་ཅིག་མ་དོ་ང་བཅས་སྤྱི་འོག་ལྔ་ཆ་ནང་ར་འཐུང་ཆུ་གི་དཀའ་ངལ་ཨིན་ཟེར་ཞུ་ནི་ལགས། འཐུང་ཆུ་གི་དཀའ་ངལ་དེ་འབདཝ་ད་སྦོམ་ཤོས་འདི་སྤྱི་འོག་ཨ་ནི་སྤྱི་འོག་སྦོམ་ཨ་ནི་ད་སྤྱི་འོག་ལྔ་ནང་ས་ལས་སྤྱི་འོག་གཉིས་འདི་གནམ་མེད་ས་མེད་སྦོམ་སོང་། རྩི་རང་ཏེ་དང་སེམས་སྟོབས་ས་འདི། ད་ཅི་ཨ་ནི་ཞུ་དགོ་པས་ཟེར། ད་རང་བཙག་འཐུ་ནང་ལུ་བཅའ་མར་གཏོགས་འབདཝ་ད་ས་གནས་གཞུང་ནང་ལུ་མི་སེར་ལུ་རྒྱབ་སྐྱོར་འབད་གནང་སྟེ་ང་གིས་རྒཔོ་སྦེ་ཕྱག་ཞུ་གེ་ཟེར་རང་གིས་ཨ་ནི་སྦེ་སླབ་ད་ལུ་རང་གི་ཁ་ཐུག་ལས་ཁས་བླངས་ཅིག་འབད་དགོ་པས་ལགས། ཨ་ནི་འབདཝ་ད་ཧེ་མ་ནཱ་རྩི་རང་རྫོང་ཁག་ནང་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་གདོང་ཁར་ཐོན་མི་སེར་ལས་རྒྱབ་སྐྱོར་ལེན་འབདཝ་ད་ལུ་ང་བཅས་ཀྱི་ཁས་བླངས་ཅིག་འདི་འཐུང་ཆུ་དང་ཞིང་ཆུ་གི་དཀའ་ངལ་འདི་སེལ་ནི་ཨིན་ཟེར། ཏེ་རྒཔོ་ཁྱོད་ར་གིས་དེ་སྦེ་ར་གནང་དོ་བ་སྨོ་ལགས། ཧེ་མ་ཁས་བླངས། ཏེ་ད་རིས་ནཱ་ས་གོ་ནང་ལྷོད་ཕྱག་ལཱ་གནང་འབདཝ་ད་ལུ་ཨ་ནི་བཟུམ་མའི་གི་དཀའ་ངལ་སྦོམ་ཨིན་པས། དཀའ་ངལ་སྦོམ་འདི་སེལ་དགོ་པ་ཅིན་ལས་འགུལ་སྦོམ་འཆར་གཞི་སྦོམ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཧེ་མ་རང་གིས་འབད་གེ་བཅའ་གེ་ཟེར་མི་ཚུ་ནཱ་ས་གོ་ནང་ལྷོད་འབདཝ་ད་འབད་ཚུགསཔ་ཅིག་འོང་མས་ག་ཟེར་མི་ཅིག། ད་འདི་གི་འབྲེལ་བ་གི་ལན་ད་རྩ་བ་ཅིན་ད་ཧེ་མ་ང་གིས་ད་ས་གནས་གཞུང་གི་ཨ་ནི་ནཱ་གསུམ་པ་ནང་ད་ང་གིས་རྒཔོ་སྦེ་ད་བཙག་འཐུ་ཨ་ནི་དེ་ད་ང་གིས་ཁས་བླངས་ཅིག་ད་དེ་བཟུམ་མི་སེར་ལུ་སོབ་རྐྱབ་སྟེ་གིས་སྦེ་ང་ཆོས་སྡེ་ཚུ་གི་གདོང་ཁར་ག་རི་ལམ་བཏོན་བྱིན་གེ་ཆུ་བཏོན་བྱིན་གེ་ཟེར་མེད་པར་ང་གིས་ཏེ་ཨེསི་པར་ད་ཡར་ལས་གའིཌ་ལའིནསི་དང་འཁྲིལ་ཏེ་གིས་སྦེ་ད་མི་སེར་དང་གཅིག་ཁར་ང་ཕྱག་ཞུ་འོང་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ད་འཐུང་ཆུ་དང་ཞིང་ཆུ་གི་ཐད་ཁར་ཡོདཔ་ད་གཙོ་བོ་ར་འཐུང་ཆུ་ཨིན་མས་ལགས། ད་འདི་ཐད་ཁར་ཡོདཔ་ད་ཧེ་མ་ལས་ཡོད་མི་ད་པ་ཝ་ཁོ་ལ་ཟེར་ཨིན་མས་པ་ལགས། འདི་ལུ་ང་བཅས་ད་ག་དེ་དྲག་དྲག་ཉམས་བཅོས་འབད་འོང་། དེ་ལས་ང་བཅས་ལས་འགུལ་སྦོམ་འོང་མི་ག་ལས་ད་ལས་འགུལ་སྦོམ་འགྱོ་བ་ར་འོང་དོ། ཏེ་ཨ་ནི་ལས་འགུལ་སྦོམ་གྱི་ད་འོང་མི་ག་ལས་ང་བཅས་ག་ར་སྤྱི་འོག་ལྔ་ལུ་ད་འཐུང་ཆུ་འདི་དཀའ་ངལ་མེདཔ་སྦེ་ར་དེ་ལས་སློབ་གྲྭ་འབད་རུང་སྨན་ཁང་འབད་རུང་དཀའ་ངལ་མེདཔ་སྦེ་ར་ད་འགྱོ་འོང་ཟེར་འདི་ང་བཅས་འདི་ཞུ་ཡི་ལགས། ལགས། ཨ་ནི་ད་རེས་ལས་འགུལ་འདི་མ་པ་དུས་ཚོད་ལས་ཧེ་མ་ཚར་ཅིག་ཕྱིས་སོ་སྨོ་ལགས། ཨིན་རུང་དུས་ཡུན་ཕར་འགྱངས་འབད་དེ་གིས་འབད་འདུག་ཟེར། ད་ཨ་ནི་དུས་ཚོད་ནམ་མཇུག་བསྡུ་འོང་ག་ཟེར། ཏེ་ང་བཅས་ཀྱི་དཀའ་ངལ་དང་སྐྱིད་སྡུག་ཚུ་ནམ་སེལ་ཚུགས་ག་ཟེར་མི་སེར་ཚུ་གིས་ཐུགས་ཀྱི་ཚ་གྱང་ཨ་ནི་སྦེ་བཞེས་ཏེ་ཟེར། ཨ་ནི་ཅིག་ག་ཅི་གསུང་ནི་ཡོད་ལགས། ཏེ་ཨ་ནི་འདི་ལས་འགུལ་སྦོམ་ཡོད་མི་ག་ལས་ང་བཅས་ད་ལོག་ལོག་ར་ད་ང་བཅས་DOW ཟེར་ Department of Water དེ་ལས་ཡ་གི་ད་ལས་འགུལ་གཅིག་ཁར་འདི་དེ་ལས་ར་ནཱ་འོངམ་ད་ང་བཅས་འཛོམས་འདུ་འདི་ཚུ་ཡང་རྐྱབ། ད་མི་སེར་འདི་ཚུ་ཏེ་སྡེ་ཚན་སྡེ་ཚན་རེ་འགྱོ། ཏེ་མི་སེར་འདི་ཚུ་གིས་ཡང་ཀི་རྐྱབ་ནི་འདུག་ལགས། ཏེ་ཀི་རྐྱབ་ནི་ས་གོ་འདི་ང་བཅས་རྒེད་འོག་ནང་ར་ཨིན་མས་པ་ལགས། ཏེ་རྒེད་འོག་ནང་ང་བཅས་ལུ་སླབ་ང་བཅས་ཀྱིས་སྦེ་ཁོ་དང་གཅིག་ཁར་འབྲེལ་བ་འཐབ། འདི་ཙམ་ཅིག་མ་གཏོགས་རྫོང་ཁག་གི་ད་འགོ་འདྲེན་པ་དང་གཅིག་ཁར་ད་ཆུ་གི་ལས་འགུལ་བལྟ་མི་ཨིན་ཇི་ནར་ག་ཨིན་ན་ཁོ་དང་གཅིག་ཁར་འབྲེལ་བ་འཐབ་འབདཝ་ད་ད་མགྱོགས་པ་ར་ད་ཨ་ནི་ལས་འགུལ་འདི་མཇུག་བསྡུ་སྦེ་ང་བཅས་མི་སེར་ལུ་ད་རྒེད་འོག་ལུ་ཅིག་སྤྲོད་འོང་ཟེར་ཁོ་འདི་ཚུ་གི་ཁ་ཐུག་ལས་འདི་བཟུམ་གྱི་རེ་བ་ཡོད་ཟེར་ཞུ་ནི་ལགས། ལགས། ད་ཅི་ནཱ་ས་གོ་ནང་འོངམ་ད་ནཱ་རྩི་རང་སྟོད་རྐྱངམ་ཅིག་མེན་པས། ས་གོ་ཐེམ་ཐེ་ཁ་ལས་ཕར་རྒེད་འོག་ཚུ་ནང་ལུ་ཏེ་གཞུང་གི་ཁ་ཐུག་ལས་གཞི་རྟེན་མཐུན་རྐྱེན་ཚུ་རྐྱབ་ཕུལ། རྒེད་འོག་ནང་ལུ་ལག་ལེན་མེད་པས། ཨ་ནི་སྦེ་སྟོང་ལུ་འགྱོ་མི་ལེ་ཤ་འདུག་ཟེར། ཆུབ་ཟོས་འགྱོ་མི། ཏེ་ནཱ་རྩི་རང་བཟུམ་ཅིག་འབད་བ་ཅིན་ཅིག་ཧིན་དུ་གི་མན་དིར་ཅིག་རྐྱབ་སྟེ་གི་སྦེ་འདུག་པ་ཏེ་སྨོ་ལགས། རྩི་རང་སྟོད་སྤྱི་འོག་ནང་ལུ། ཏེ་ཨ་ནི་འདི་ལག་ལེན་མིན་འདུག་ཟེར། རྐྱབ་ནི་རྐྱབ་ཚར་ནུག་ཟེར། ཏེ་ད་རེས་ག་ཅི་གི་དོན་ལུ་བཅོས་དོ་ཟེརཝ་ད་ཏེ་མི་ཚུ་གིས་བསམ་འཆར་ག་ཅི་བཤད་དེ་ཟེར་བ་ཅིན་ཕྱི་རུ་ཨ་ལུ་ཚུ་བཤལ་བར་འོང་། ལ་ལུ་གིས་ནཱ་ཆང་འཐུང་། ལ་ལུ་ཏང་ཀུ་རེ་འཐུང་སྦེ་ཨ་ནི་སྦེ་སྡོདཔ་མས་ཟེར། ཨ་ནི་འབདཝ་ད་ང་ར་གི་ས་ཆ་འདི་ད་རྒེད་འོག་གི་ཨ་ནི་ཚུ་བདག་འཛིན་ཅིག་ག་དེ་སྦེ་འབད་དོ་ག་ཟེར། དེ་གི་རྩིས་ད་ཅིག་ག་དེ་སྦེ་བཏང་དོ་ག་ཟེར། སྤྱི་འོག་ནང་འབདན་ཚོགས་པ་ཡོད། རྒེད་འོག་ནང་འབདན་མི་སྡེ་གི་འགོ་ཁྲིདཔ་དམངས་མི་ཁྲི་འཛིན་རྒཔོ་ཚུ་ཡོད། ཏེ་ཨ་ནི་འབདཝ་ད་ཨ་ནི་ཚུ་ཡང་ག་དེ་སྦེ་གཟིགས་དོ་ག་ཟེར་མི་ཅིག་ཏེ་གཞུང་གི་ཁ་ཐུག་ལས་མ་དངུལ་གནང་སྟེ་གི་སྦེ་རྐྱབ་ནུག་ཟེར། འཆར་གཞི་གི་རིམ་པ་མ་བཏུབ་བཏུབ་སྦེ་མཇུག་བསྡུ། ད་ད་རེས་ཨ་ནི་སྦེ་ཐོག་ལུས་མི་འདི་ག་ཅི་ལས་བརྟེན་ཏེ་གི་སྦེ་ལུས་སོ་ག་ཟེར། འདི་བདག་འཛིན་ཅིག་ག་དེ་སྦེ་ར་འབད་དོ་ག་ཟེར་མི་ཅིག། ལགས་ལགས། ད་ཡ་ཨ་ནི་ད་ཧིན་དུ་མན་དིར་ཟེར་ད་ཧེ་མ་ར་2013མེན་པ་2016 དང་17གི་ཨ་ནི་ཅིག་ནང་ར་ཧེ་མ་གི་རྒཔོ་དེ་བི་ཀ་གི་ས་གོ་ཨ་ནི་དེ་ཚེ་ནང་ཡང་རྐྱབ་ནུག་ལགས། དེ་འབདཝ་ད་ཨ་ཙི་ཅིག་ས་གོ་འདི་ད་རི་མོཊ་ཨེ་རི་ཡ་ནང་བཟུམ་ཅིག་ལས་བརྟེན་ད་ད་ཅི་ནཱ་སར་གྱིས་གསུང་དོ་བཟུམ་ད་ཨ་ལུ་འདི་ཚུ་གིས་ཕར་འགྱོ་ཏམ་ཁུ་རེ་འཐུང་ནི་ཇོ་རེ་འཐབ་ཨ་ནི་གི་ས་གོ་བཟུམ་ཅིག་ཡར་སོ་ཡི་ལགས། དེ་ལས་ང་བཅས་ཀྱིས་ད་དེ་ལུ་ང་བཅས་འཕྲོ་མཐུད་དེ་གི་ར་ང་བཅས་ག་ཅི་འབད་ཟེར་བ་ཅིན་ད་ཨ་ནི་ཧིན་དུ་མན་དིར་ཧེ་མ་ཧིན་དུ་མན་དིར་རྐྱངམ་ཅིག་ཨིན་ལགས། དེ་ལས་ང་བཅས་དཀོན་གཉེར་སྡོད་མི་གི་ཁྱིམ་ཡང་ཨ་ནི་རྐྱབ་ཅི་ཟེར་ཞུ་ནི་ལགས་སོ། དེ་ལས་དེ་དང་གཅིག་ཁར་ཨ་ནི་ཆབ་གསང་འདི་ཚུ་ཡང་རྐྱབ་སྟེ་ཏེ་ག་རི་ལམ་ཡང་བཏོན་ཡི་ཟེར་ཞུ་ནི་ལགས། ད་དེ་ཚུ་འབདཝ་ད་ཨ་ནི་ཨ་ཙི་ཅིག་ད་ཧེ་མ་ལས་ར་ཨ་ནི་ལག་ལེན་མ་འཐབ་མི་འདི་ད་ང་བཅས་སྐུ་འདི་ཚུ་དགོ་པས་པ་ལགས་ཧེ་མ། ད་སྐུ་འདི་ཚུ་དགོ་པས། དེ་ལས་ག་ར་ཕྱི་ཁ་ལས་ཕར་སེ་ཀུ་རི་ཊི་འདི་ཚུ་དགོ་པས། ཨ་ནི་འབདཝ་ད་ད་ལྟོ་ད་ཨེསི་པར་ཨ་ནི་ནང་བ་ཇེཊ་གི་གའིཌ་ལའིནསི་འབད་བ་ཅིན་ད་བ་ཇེཊ་རྒེད་འོག་ནང་ག་དེམ་ཅིག་འོང་མི་ནང་དེ་ལས་ང་བཅས་བརྒྱ་ཆ་10ཙམ་ཅིག་ལག་ལེན་འཐབ་ད་ཅི་ཟེར། 10% ཡུསི་འབད་ད་ཅི་ཟེར། ཨ་ནི་འབད་ནི་དེ་གིས་ནཱ་ཨིན་འབདཝ་ད་ང་བཅས་ཀྱིས་10%ཨ་ནི་གི་ང་བཅས་ད་ ཕར་ཧིན་དུ་མན་དིར་ནང་མེན་པར་ང་བཅས་ཡར་ལམ་གྱི་འཛིན་སྐྱོང་ནང་ལམ་གྱི་འཛིན་སྐྱོང་ནེམ་ཅིག་དང་དེ་ལས་ཐབ་ཚང་འདི་ཚུ་ནེམ་ཅིག་འབད་ནི་ནང་བཙུགས་ཡི་ཟེར་ཞུ་ནི་ཨིན་ལགས། ད་དུས་ཚོད་འབདཝ་ད་ང་བཅས་ཀྱིས་ད་སེ་ཀུ་རི་ཊི་དགོ་པས་ཟེར། First of all ང་བཅས་ཕེན་སིང་རྐྱབ་དགོ་པས་ཟེར། ད་དུས་ཚོད་ཀྱི་མ་དངུལ་ང་བཅས་འབུམ་དགུ་དེ་ཅིག་ད་ཨ་ནི་ཅེན་ལིང་ཕེན་སིང་ད་ནང་ན་གི་ད་ཨ་ནི་རམ་འཛོམས་མི་འདི་ཚུ་དེ་ལས་གློག་མེ་འདི་ཚུ་ནེམ་ཅིག་འབད་ནི་གི་དེ་ལས་བཙུགས་ཏེ་ཏེ་སང་ཕོད་ལས་འབདན་ང་བཅས་གུར་འདི་ཚུ་གནས་ཏེ་གི་སྦེ་ད་ལག་ལེན་འཐབ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ད་ནི་ལག་ལེན་མ་འཐབ་པའི་གི་ཧེ་མ་མ་པ་འབད་དགོཔ་བཅའ་དགོ་པའི་ལེ་ཤ་འདུག། ནཱ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ད་འབད་དགོཔ་བཅའ་དགོཔ་ཚུ་ང་བཅས་ར་གི་ལམ་ལུགས་དང་འཁྲིལ་འབདཝ་ད་ལུ་ལོ་མཇུག་མ་བསྡུ་ཚུན་ཚོད་སྒུག་དགོ་པས། ལོ་གསརཔ་སྦེ་འགོ་བཙུགས་འབདཝ་ད་འདི་རྐྱབ་མ་ཚར་ཚུན་ཚོད་ད་བཟུམ་འབད་དགོ་པས་ཟེར། ཨ་ནི་འབདཝ་ད་ད་ལྟོ་གནས་སྐབས་ཅིག་བལྟ་མི་ཅིག་དགོ་པས་པ་ལགས། ད་ག་ག་སྦེ་བཞག་པ་ཅིན་འབད་དགོཔ་བཅའ་དགོཔ་ལེ་ཤ་ཡོད་ས་འདི་ཚུ་འབད་མ་ཚུགས། ཏེ་ད་ལྟོ་ཡོད་མི་ཚུ་མེདཔ་ཐལ་སྦེ་འབད་ནི་གི་ཉེན་ཁ་ཡང་མཐོངམ་མས་ཟེར། ཨ་ནི་འབདཝ་ད་རྩིས་ད་ཅིག་བཏང་སྟེ་གི་སྦེ་བདག་འཛིན་འབད་མི་ཅིག་དགོ་པས་ཟེར། ཨ་ནི་ཅིག་ག་ཡི་ཟེར་དོ་ག་ཟེར། ཨ་ནི་ཡང་ད་ལྟོ་ང་བཅས་ཁ་ཙ་ཁ་ཉིནམ་ནཱ་རྒེད་འོག་ནང་ལས་ད་དེ་བཟུམ་གྱི་ག་ར་ཧིན་དུ་ལྷ་ཁང་གི་ཨ་ནི་སྦེ་ཐོནམ་མས་ཟེར་ད་བི་བི་ཨེསི་ནང་དེ་ལས་ག་ཏེ་ཡང་ཐོན་ཡི་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཌི་ཊེལ་ལས་ར་ང་བཅས་འཛོམས་འདུ་ཅིག་རྐྱབ་སྦེ་ཏེ་ང་བཅས་ཀེར་ཊེ་ཀར་བཟུམ་ཅིག་སྦེ་བཏོན་བཞག་ཡི་ཟེར་ཞུ་ནི་ལགས། ཏེ་ཀེར་ཊེ་ཀར་དེ་ལས་ང་བཅས་ཧིན་དུ་གི་ཁོ་དེ་ཚུ་གི་ཨ་ནི་ཅེར་མེན་ཟེར་ང་བཅས་རྒེད་འོག་ནང་ལས་ཅེར་མེན་ཅིག་བཏོན། དེ་ལས་ང་བཅས་ཀྱི་ནཱ་སེ་ཀེ་ཊ་རི་དྲུང་ཆེན་འདི་ཚུ་བཏོན་ཏེ་གི་སྦེ་སང་ཕོད་འགོ་བཙུགས་ད་ཁོ་དེ་ཚུ་ལུ་ལེགས་ཤོམ་འོང་ནི་ཨིན་མས་ཟེར་མནོ་སྟེ་གི་སྦེ་ནམ་ར་འབད་རུང་རྒྱབ་སྐྱོར་འདི་ང་བཅས་རྒེད་འོག་ཁ་ཐུག་ལས་འབད་འོང་། ད་འབད་ནི་འདི་ཁྱེད་དེ་ཚུ་གི་ཆོས་ཀྱི་རིགས་འདི་ཚུ་ནམ་ར་ཨ་ནི་འབདཝ་ད་ཁྱེད་དེ་ཚུ་གིས་འགོ་འདྲེན་འཐབ་སྟེ་གི་སྦེ་འབད་ཆོག་འབད་དགོ། ང་བཅས་རྒེད་འོག་གིས་ཡང་རྒྱབ་སྐྱོར་འབད་འོང་ཟེར་བཏོན་ཏེ་ཡི་ཟེར་ཞུ་ནི་ལགས། ཨ་ནི་ཀེར་ཊེ་ཀར་བཏོན་ཏེ་ཡི་ཟེར་ཞུ་ནི་ལགས། དེ་ལས་ཅིག་ཨ་ནི་རྒེད་འོག་གི་གནས་ཚད་ཁར་གྱི་དཀའ་ངལ་གུ་ར་ཞུ་དགོ་པས་ཟེར། ད་གཟའ་ཟླཝ་གི་དོན་ལུ་ཚོད་བསྲེ་བཙོང་ས་གི་ཁྲོམ་ཅིག་རྐྱབ་སྟེ་གི་སྦེ་འདུག་ཟེར། ཡར་སོན་བཏབ་ས་ཟེར་མི་འདི་ནང་ལགས་སྤྱི་འོག་ནང་། ཏེ་ཨ་ནི་འདི་ནཱ་ས་གོ་ནང་ལུ་འོང་སྦེ་བལྟཝ་ད་ལུ་གཟའ་ཟླཝ་མི་ཆེམ་ཅིག་འོང་མི་བཏུབ་པས་ཟེར། མི་གིས་ལག་ལེན་ཆེམ་ཅིག་མི་འཐབ་པས་ཟེར་ཨ་ནི་བཟུམ་ཅིག་འདུག་ཟེར། ཨ་ནི་འབདཝ་ད་ད་ལ་ལུ་ས་གོ་ནང་ལུ་མ་པ་མི་ཡང་དགོ་པས། ཚོང་རྐྱབ་མི་ཡང་ལེ་ཤ་དགོ་པས་ཟེར། ཨ་ནི་འབདཝ་ད་ད་རྐྱབ་ཅི་ཟེར་བ་ཡང་མི་བཏུབ་པས་ལགས། དེ་ཚུ་ལས་བརྟེན་ཏེ་གི་སྦེ་ས་གོ་ནང་སྡོད་མི་གི་མི་སེར་ལུ་ཕན་ཐོགས་དགོ་པས། ཏེ་ཕན་མ་ཐོགས་པ་ཅིན་རྒེད་འོག་གི་ཐབས་ཤེས་གནས་སྐབས་བཏོན་ཏེ་གི་སྦེ་ཕན་ཐོགས་སྦེ་འགྱོ་དགོ་པས་ཟེར། ད་རེས་ཨ་ནི་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ལགས། ཡང་ཅིན་མི་སེར་ལུ་ཕན་ཐོགས་དོ། ཡང་ཅིན་མི་ཆེམ་ཅིག་འོང་མ་བཏུབ་པའི་གི་དཀའ་ངལ་དང་གནས་སྟངས་ཅིག་ག་ཏེ་ལས་ཕར་ཡོད་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཚོད་བསྲེ་ཁྲོམ་གྱི་ཐད་ཁར་ཡོདཔ་ད་འདི་མ་པ་ང་བཅས་སྤྱི་འོག་ང་གི་སྦུག་ནང་སྦེ་ག་ར་ལུ་ཕན་ཐོགས་ནི་གི་ས་གོ་ཅིག་ངོས་འཛིན་འབད་དེ་གི་སྦེ་རྐྱབ་ཅི་ཟེར་ཞུ་ནི་ལགས། ད་འདི་ཡང་ཅིག་ད་ཧེ་མ་ལས་ར་ང་བཅས་འདི་ཚོད་བསྲེ་ཁྲོམ་མ་རྐྱབ་པའི་ཧེ་མ་ཨ་རྟག་ར་ང་བཅས་རྒེད་འོག་པར་ཀིང་ལུ་སྦེ་ཨིན་ལགས། རྒེད་འོག་པར་ཀིང་ལུ་སྦེ་ཚོད་བསྲེ་ཁྲོམ་གྱི་ཨ་ནི་འབད་ནི་འདི་ཨིན་ལགས། ཏེ་ཨ་ནི་འབདཝ་ད་རྒེད་འོག་པར་ཀིང་ནང་འབདཝ་ད་གནམ་མེད་ས་མེད་ག་རི་འོང་ཐལཝ་གིས་དེ་ལས་ཉིནམ་ས་དེ་ལས་ཆབ་ཆ་ཨ་ནི་འབདཝ་ད་སྟབས་མི་བདེ་ཟེར་མནོ་སྟེ་གི་སྦེ་ང་བཅས་རྒེད་འོག་ནང་ལས་ར་ག་ར་འཛོམས་འདུ་རྐྱབ། ཏེ་ཨ་ནི་བརྒྱུད་དེ་གི་སྦེ་ང་བཅས་ས་གོ་ངོས་འཛིན་རྒེད་འོག་གི་ག་ར་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་ས་གོ་ངོས་འཛིན་འབད་དེ་གི་སྦེ་འདི་ནང་རྐྱབ་ཅི་ཟེར་ཞུ་ནི་ལགས། འདི་ནང་རྐྱབ་མི་ད་གནད་དོན་གཙོ་བོ་ར་ཏེ་ནཱ་ལས་ཕར་ང་བཅས་ད་སློབ་གྲྭ་ལྟེ་བ་ཨིན་སྨན་ཁང་ཨིན་ཏེ་ཨ་ནཱ་གི་ནང་ལས་ཏེ་ནཱ་ཕོ་རེསཊ་འདི་ཚུ་ཨིན་ཨེག་རི་ཀལ་ཅར་གྱི་ཨ་ནཱ་ཨར་ཨེན་ཨར་ཨིན་ག་ར་སི་ཊཱཕ་འདི་ཚུ་ནཱ་ལས་ཕར་ཌོམ་ཕུ་འགྱོ་དགོ་པས་ལགས། ཏེ་ཌོམ་ཕུ་འགྱོཝ་ད་ང་བཅས་ནཱ་ལས་ར་ཏེ་ཌོམ་ཕུ་འགྱོཝ་ད་ཧ་ལམ་ནཱ་ལས་ཀི་ལོ་མི་ཊར་25 30 དེ་ཅིག་འགྱོ་དགོ་པས་ལགས། ཏེ་མར་ཁུ་གི་སྒོ་ཡང་གནམ་མེད་ས་མེད་ད་རིང་ཡང་གནམ་མེད་ས་མེད་འགྱོ་མི་འདི་ཐད་ཁར་ཕར་ད་ཚུར་འབདཝ་ད་དེ་ལས་ཏི་རུ་ཡང་འགྱོ་མི་དེ་ལས་འདི་ག་ར་ལུ་ཕན་ཐོགས་ནི་གི་དེ་ལས་ད་སློབ་གྲྭ་ནང་ཡང་ད་རུང་ལས་རོགས་མང་མི་ད་ནཱ་སྨན་ཁང་ནང་ཡང་ག་ར་ལུ་ཕན་ཐོགས་ནི་གི་དེ་ལས་ས་གོ་ངོས་འཛིན་འབད་དེ་གི་སྦེ་ཏེ་ནཱ་ང་བཅས་ནཱ་སྦུག་ནང་ལུ་རྐྱབ་ཅི་ཟེར་ཞུ་ནི་ལགས། ཏེ་དེ་ལས་སོ་སོ་འབདཝ་ད་ང་བཅས་ནཱ་གི་མི་འདི་ཚུ་ད་རང་གི་གཡུས་ཁ་ནང་ལས་ཐོན་མི་ང་རང་གི་ལྡུམ་རའི་ནང་ལས་ཐོན་མི་ད་ཚོད་བསྲེ་འདི་ཚུ་ཌོམ་ཕུ་ཐག་རིང་ས་ཚུ་ཕར་འགྱོ་མ་དགོ་པར་ནཱ་སྦོ་ལོགས་ཁར་ར་གྷན་ཊ་གཅིག་གྷན་ཊ་གཉིས་ནང་མཇུག་བསྡུ་ནི་གི་ས་གོ་ནང་ར་ཏེ་ཁོ་འདི་ཚུ་ལུ་ཡང་ཁེ་ཕན་སྦོམ་འགྱོ་ཡི་ཟེར་ཞུ་ནི་ལགས། ལགས། ད་ཅི་འདི་རྩི་རང་རྫོང་ཁག་ནང་རྒེད་འོག་ཐེམ་ཐད་ཁར་ལས་ཕར་མི་སེར་གྱི་འཚོ་བའི་གནས་སྟངས་ཅིག་ག་ཅི་ལུ་བརྟེན་ཏེ་གི་སྦེ་འདུག་ཟེར་བ་ཅིན་སོ་ནམ་ཨིན་པས་སྒོ་ནོར་ཨིན་པས། ཏེ་ང་བཅས་ར་ནཱ་ས་གོ་ནང་འོངམ་ད་རུང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་འབོར་ཆེ་ཏོག་ཏོ་སྦེ་ཐོན་པ་གིས་མ་ཚད་ད་ལྟོ་རྫོང་ཁག་ཁལ་གཅིག་ནང་ལུ་རྩི་རང་རྫོང་ཁག་འདི་དཔེ་སྟོན་ཅིག་སྦེ་འདུག་ཟེར། ཨིན་རུང་ད་རེས་དུས་ཚོད་འགྱུར་ཡི་འགྱུར་ཡི་འགྱོཝ་ད་གནམ་གཤིས་འགྱུར་བ་གི་དཀའ་ངལ་ཐོན་པས་པ་སྨོ་ལགས། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་དཀའ་ངལ་འདི་དཔྱེ་འབད་ན་རྩི་རང་རྫོང་ཁག་ནང་ཧེ་མ་ཚལ་ལུ་ལེགས་ཤོམ་སྐྱེ་མི་ཚུ་ད་རེས་ཚལ་ལུ་ཤིང་ཤི་ཨ་ནི་བཟུམ་མའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་ས་ལེགས་ཤོམ་སྦེ་འགྱོ་བཏུབ་པའི་དེ་དང་བསྟུན་བཏུབ་པའི་གི་དཀའ་ངལ་འདི་ཏེ་གནམ་གཤིས་འགྱུར་བའི་གི་དཀའ་ངལ་ཚུ་ཐོན་དོ་ཟེར། ཨ་ནི་སྦེ་ཧ་གོཝ་ད་ལུ་ཏེ་རྒེད་འོག་གིས་བར་འཛུལ་འབད་དེ་གི་སྦེ་རྫོང་ཁག་དང་འབྲེལ་བ་འཐབ་འབྲེལ་བ་ཡོད་པའི་གི་ཡིག་ཚང་ཚུ་དང་འབྲེལ་བ་འཐབ་སྟེ་གི་སྦེ་དེ་ཚུ་ཐབས་ཤེས་གནས་སྐབས་ཅིག་ག་ཅི་སྟོན་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ཅི་འདི་ཨ་ནི་གནམ་གཤིས་འགྱུར་བ་གིས་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ད་ཅི་འབདན་ང་བཅས་ འཐུང་ཆུ་འདི་ཚུ་གི་རྐ་འདི་ཚུ་ག་ར་སྐམ་དོ་ལགས། སིང་ཆུ་དང་འཐུང་ཆུ་གི་རྐ་འདི་ཚུ་ག་ར་སྐམ་དོ་ལགས། ཏེ་གཉིས་པ་ཟེར་འབདཝ་ད་ང་བཅས་ད་པེསཊ་ཨེནཌ་ཌི་ཟིས་ལགས། ང་བཅས་འབུ་དང་འདི་ཨ་ནི་གི་ཌི་ཟིས་འདི་ཚུ་ཡང་ཐོནམ་མས། ཏེ་ཨ་ནི་ཨི་རེ་ཊིག་རེན་ཕོལ་ལགས། ང་བཅས་དུས་ཚོད་གུ་ཆརཔ་མ་རྐྱབ་པར། ཏེ་ང་བཅས་གཡུས་ཁ་ནང་གཙོ་བོ་ར་ང་བཅས་ཁེ་སང་ཐོབ་ནི་ར་ལོ་ཐོག་སོ་ནམ་པ་འདི་ཚུ་ལོ་ཐོག་ནང་ལས་ཨིན་མས། དེ་སྒང་ད་དུས་ཚོད་གུ་ཆརཔ་མ་རྐྱབ། ཆརཔ་མ་རྐྱབ་མི་འདི་ཚུ་ཐེ་ཐེ་ར་ད་ན་ཧིང་འབད་བ་ཅིན་ད་ཧེལ་སི་ཊོརམ་ཟེར་སི་ས་འབད་གནམ་མེད་ས་མེད་མེདཔ་བཏང་ཡི་ལགས། ད་ང་བཅས་ནཱ་རྩི་རང་ཏེ་ནཱ་བཟུམ་ཅིག་འབད་བ་ཅིན་གཡུས་ཆེན་སྤྱི་འོག་གཅིག་གི་ལོ་ཐོག་གི་ད་འདི་ཚུ་ཡང་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་བཟུམ་ར་ཏེ་ང་བཅས་ཀྱི་ད་འདི་རྫོང་ཁག་ད་ཨ་ནི་ནང་འབདཝ་ད་ང་བཅས་ད་གནམ་གཤིས་འགྱུར་བ་ནང་འདི་ང་བཅས་ཀྱིས་ད་འབད་ཚུགསཔ་དང་མ་ཚུགསཔ་ད་ཨ་ནི་འདི་ང་བཅས་ཀྱིས་རྒྱབ་སྐྱོར་འབད་ནི་ནང་མ་པ་ལས་ར་གནམ་གཤིས་འགྱུར་བ་ནང་ཨིན་མས། གནམ་གཤིས་འགྱུར་བ་ལས་བརྟེན་ཏེ་ང་བཅས་ལུ་གནམ་མེད་ས་མེད་ད་ཨ་ནི་ཐོ་འདི་སྦོམ་སྦེ་ར་ཕོགཔ་མས་ཟེར་ཞུ་ནི། ད་ཁྲི་འཛིན་གྱིས་གཅིག་ནི་གནམ་གཤིས་འགྱུར་བའི་གི་དཀའ་ངལ་ཐོན་མི་ཡང་ཏན་ཏན་ཨིན་ཟེར། ཏེ་རྒེད་འོག་གི་ཁ་ཐུག་ལས་ལེགས་ཤོམ་སྦེ་ར་མཁྱེན་པས་ལགས། ཨིན་རུང་རྒེད་འོག་ལ་ལུ་ཅིག་ནང་རྒེད་འོག་གི་དཀའ་ངལ་མི་སེར་གྱི་དཀའ་ངལ་དང་སྐྱིད་སྡུག་ཚུ་ག་དེ་སྦེ་ར་ཡོད་དེ་གི་སྦེ་འབད་རུང་ཏེ་འབྲེལ་བ་ཡོད་པའི་གི་ཡིག་ཚང་དེ་ལས་འབྲེལ་བ་ཡོད་པའི་གི་འགོ་དཔོན་ཚུ་ལས་རྒྱབ་སྐྱོར་མི་ཐོབ་པས་ཟེར་མི་གི་ཉམས་མྱོང་ཅིག་འདུག་སྟེ་ཟེར། ཨ་ནི་འབདཝ་ད་ནཱ་རྩི་རང་སྟོད་བཟུམ་ཅིག་འབད་བ་ཅིན་ཏེ་ནཱ་ས་གོ་གི་དཀའ་ངལ་འདི་ག་ར་ནཱ་ས་གནས་གཞུང་ལས་ར་དཀའ་ངལ་སེལ་ཚུགསཔ་སྦེ་མི་ཐོན་པས་སྨོ་ལགས། རྫོང་ཁག་དང་འབྲེལ་བ་འཐབ་དགོ་པས། དེ་ལས་ཡིག་ཚང་ལྷན་ཁག་ཚུ་དང་འབྲེལ་བ་འཐབ་དགོཔ་ཐོན་འབདཝ་ད་ཏེ་རང་གི་དཀའ་ངལ་དང་འཁྲིལ་འཁྲིལ་བའི་གི་ཞུ་བ་འདི་རོགས་ཁོང་ལུ་ཕུལ་འབདཝ་ད་རོགས་ཁོང་གི་ཁ་ཐུག་ལས་ཐབས་ཤེས་གནས་སྐབས་བཏོན་ཏེ་གི་སྦེ་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་པས་ག་ཟེར། ད་ཨ་ནི་གནམ་གཤིས་འགྱུར་བ་གི་ཐད་ཁར་ཡོདཔ་ད་ང་བཅས་ནཱ་ད་རོགས་རྫོང་ཁག་དང་གཅིག་ཁར་ང་བཅས་འབྲེལ་བ་འཐབ་ས་ར་ཨིན། ཏེ་གཙོ་བོ་ར་ང་བཅས་ནཱ་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་མེད་པ་ལགས། འདི་ནང་ང་བཅས་ནཱ་སོ་ནམ་འགོ་དཔོན་དང་གཅིག་ཁར་ཨ་ནི་འབདཝ་ད་ད་ཧེ་མ་འབདན་ཚལ་ལུ་འདི་ཚུ་ཨིན་ལགས། ད་ཚལ་ལུ་བཙུགས་མི་ས་གོ་ནང་ད་ཚལ་ལུ་མ་བཙུགས་པར་ད་སོ་སོ་ག་ཅི་བཙུགས་པ་ཅིན་དྲག་ག་ཟེར། ཡང་ཅིན་འབདན་ཨ་ལང་ཅིག་བཙུགས་པ་དྲག་ག། ཡང་ཅིན་ཨ་ལང་ཅིག་བཙུགས་མི་ས་གོ་ནང་ད་ཨ་ལང་ཅིག་མེད་པར་སོ་སོ་ག་ཅི་བཙུགས་པ་ཅིན་དྲག་ག་ཟེར། ཏེ་ད་རིས་ནངས་པ་འབདན་ང་བཅས་MFTT་Million Fruit ཨ་ནི་གི་ལགས་ཡར་ཞབས་ལས་གནང་མི་འདི་ཚུ་ཡང་ག་ར་ང་བཅས་བཙུགས་ཏེ་ཨིན་ལགས། དེ་འབདཝ་ད་ད་གནམ་གཤིས་འགྱུར་བ་ལས་བརྟེན་འདི་ཚུ་བརྒྱ་ཆ་ལས་བརྒྱ་ཆ་འདི་ཏེ་གནམ་མེད་ས་མེད་སྡུག་འདྲེ་མ་ཐོན་ལགས། ད་ཆུ་མེད། དེ་ལས་ལ་ལུ་ཅིག་ནང་ད་མ་པ་ལས་ར་ས་གོ་གིས་འབད་ནི་ཨིན་ན་འབད་དེ་གིས་འབད་ཨིན་ན་ག་ཅི་ཨིན་ན་གནམ་མེད་ས་མེད་དཀའ་ངལ་ཅན་འདི། ཏེ་ཨ་ནི་འབད་ནི་དེ་གིས་ང་བཅས་ཧེ་མ་ཐོན་མི་ས་གོ་ནང་ཨ་རྟག་ར་ཚལ་ལུ་བཙུགས་ནི་ནང་ད་ང་བཅས་ཡང་མི་སེར་ལུ་སླབ་དོ། རོགས་སོ་ནམ་འགོ་དཔོན་གྱིས་ཡང་སླབ་དོ། ཚལ་ལུ་མེད་པར་ད་ཐབས་ཤེས་གནས་སྐབས་གསརཔ་ཅིག་བཏོན་སྦེ་ཡང་ཅིན་འབདན་ས་ག་གི་ལཱ་ཡང་ཅིན་འབདན་སོ་སོ་ཚེ་སྲོག་གི་ཨ་ནི་ལཱ་འདི་ཚུ་འབད་བ་ཅིན་ག་དེ་སྦེ་འཆམ་ག། ད་སྤྱིར་ཨ་ནི་ཚལ་ལུ་གུ་ར་ཅན་ཚུ་བཀལ་ནི་མེད་པར་སོ་སོ་ལཱ་བསྒྱུར་བཅོས་འབད་དེ་གིས་སྦེ་ད་གནམ་གཤིས་འགྱུར་བ་དང་བསྟུན་ཏེ་གིས་སྦེ་དེ་ང་བཅས་ཀྱིས་ཨ་ནི་ད་བསྒྱུར་བཅོས་འབད་དེ་གིས་སྦེ་ལཱ་འབད་བ་ཅིན་ག་དེ་སྦེ་དྲག་ག་ག་དེ་སྦེ་འཆམ་ཟེར་འདི་ཚུ་ག་ར་ང་བཅས་བསྟུན་ཏེ་འབད་དེ་ར་ཨིན་ཟེར་ཞུ་ནི་ལགས། ད་ཅི་འདི་ནཱ་རྩི་རང་རྫོང་ཁག་འདི་རྫོང་ཁག་གི་གནས་ཚད་ཁར་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དོན་ལུ་འཛུལ་སྒོ་བཟུམ་ཅིག་སྦེ་སྡོད་ནི་མས་ཟེར་མ་འོངས་པའི་ནང་ལུ། ཨ་ནི་འབདཝ་ད་GMC་གི་གོ་སྐབས་འདི་ག་ར་ལུ་ཐོབ་པའི་ཁར་རྩི་རང་རྫོང་ཁག་ལུ་འདི་དམིགས་བསལ་སྦེ་ར་འོང་ནི་ཨིན་པས་པ་ལགས། ཨ་ནི་འབདཝ་ད་རྒེད་འོག་གཞན་ཁ་ལས་ཕར་དཔེ་འབད་ང་བཅས་གསེར་གྱི་ཐང་རྒེད་འོག་ནང་ལུ་ཏེ་ཁྲི་འཛིན་དང་དྲི་ལན་འབད་སྦེ་ཏེ་GMC་གི་དོན་ལུ་གོ་སྐབས་ལེན་ནི་གི་དོན་ལུ་མི་སེར་ལུ་ཁེ་ཕན་ཐོབ་ནི་གི་དོན་ལུ་ག་ཅི་མཛད་དོ་ཟེརཝ་ད་ད་ལྟོ་མར་དཔེ་སྟོན་འདི་ང་བཅས་ཨེ་མ་འདི་ག་གིས་ཧེ་མ་ཡང་ང་བཅས་ནཱ་གསེར་གྱི་ཐང་ཐོན་པས། ཨ་ནི་འདི་ལོག་ཐབས་གསུམ་ཐབས་རྐྱབ་སྟེ་གིས་སྦེ་ཏེ་ལམ་འདི་ཚུ་བཅོ་ཁ་མ་ཐུབ་ཐུབ་སྦེ་རྐྱབ། ལོག་ཤུལ་ལས་ཨ་ནི་གི་ཚོང་འབྲེལ་ལས་བརྟེན་ང་བཅས་གོ་སྐབས་སྦོམ་སྦེ་བཟོ་ནི་ཨིན་ཟེར་ཨ་ནི་བཟུམ་མའི་བཅའ་སྒྲིག་རྐྱབ་སྟེ་གིས་སྦེ་འདུག་ཟེར། དཔེ་ཨ་ནི་བཟུམ་སྦེ་ར་ནཱ་རྩི་རང་སྟོད་བཟུམ་ཅིག་གི་རྒེད་འོག་ནང་འབད་བ་ཅིན་འོས་འབབ་ག་ཅི་ནང་ཡོད་ག། GMC་གི་དོན་ལུ་མ་འོངས་པ་མི་སེར་ལུ་ཕན། དེ་ལས་ང་བཅས་ར་རྒེད་འོག་གི་འཆར་གཞི་གི་ནང་ལྷན་ཐབས་འབྱུང་ཚུགས་པའི་གི་བཅའ་སྒྲིག་དང་གྲ་སྒྲིག་ཅིག་ཡང་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་ཅི་གནང་དོ་ག་ལགས། ལགས་སོ་ལགས། ང་བཅས་ད་རྩི་རང་སྟོད་བཟུམ་ཅིག་ནང་འབད་བ་ཅིན་ང་བཅས་ནཱ་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སྤུས་ཚད་ཡོད་མི་ཐོན་སྐྱེད་འདི་ཚུ་ང་བཅས་མར་བཏང་ནི་མར་གི་GMC་ལུ་བཏང་ནི་གི་བཅའ་སྒྲིག་རྐྱབ་དོ་ཟེར་ཞུ་ནི་ཨིན་ལགས། དེ་བཟུམ་ར་ང་བཅས་སོ་སོ་འདི་ང་བཅས་ཤིང་དང་དེ་ལས་རྡོ་གི་བཟོ་འདི་ཚུ་ང་བཅས་མེ་ཤི་ན་རི་ལགས། ང་བཅས་ནཱ་རྒེད་འོག་ནང་ལས་ཕར་ཨིན་ལགས། ང་བཅས་ཐོ་བཀོད་འབད་དེ་གིས་སྦེ་ཨིན་ལགས། ང་བཅས་འདི་ཚུ་ཡང་ནམ་དགོཔ་ཅིག་ཕར་GMC་ལུ་ང་བཅས་གྲ་སྒྲིག་འབད་ཡི། འདི་ཚུ་ཡང་ང་བཅས་མར་GMC་ལུ་བཏང་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་གསུམ་པ་འབདཝ་ད་ང་བཅས་ཁས་བླངས་མི་ཁས་བླངས་པ་ལགས། ང་བཅས་བོ་ལན་ཊི་ཡརསི་ནམ་ར་འབད་རུང་ཏེ་ང་བཅས་མར་GMC་ལུ་དགོཔ་ཅིག་ང་བཅས་རྒེད་འོག་ནང་ལས་མར་དགེ་ལེགས་GMC་ལུ་དྲན་ཤེས་ཁྲོམ་ལུ་བཏང་ནི་སྦེ་གྲ་སྒྲིག་འབད་ཡི་ཟེར་ཞུ་ནི་ཨིན་ལགས། དེ་བཟུམ་ར་ང་བཅས་ད་རིས་ནངས་པ་ད་ མི་ལེཊ་ཨ་ནི་different types of fruits ལགས། ནཱ་ལས་ཕར་ཅིག་དཔེ་འབད་བ་ཅིན་ད་བྱེ་ལུ་འདི་ཚུ་ཡང་ཨིན། དེ་ལས་ཨ་བ་ག་ཌོ་ཡང་ཨིན། ད་དེ་བཟུམ་སོ་སོ་འདི་ཚུ་ག་ཅི་ར་བེབ་སུ་འདི་ཚུ་ག་ཅི་ར་ལེགས་ཤོམ་ཐེངས་ཅིག་ང་བཅས་མར་སྡོད་སའི་ཁྲོམ་ལུ་བཏང་ནི་གི་གྲ་སྒྲིག་ཡོད་ཟེར་ཞུ་ནི་ལགས། གནམ་མེད་ས་མེད་གྲ་སྒྲིག་ལེགས་ཤོམ་སྦེ་གནང་བའི་གི་རྟགས་མཚན་བཟང་པོ་ཅིག་ཨིན་པས། བཀའ་དྲིན་ཆེ་ཟེར། ད་མཇུག་ཅིག་ང་ལོག་ཅི་ལོག་ཅི་གོ་སྐབས་ཞུ་ནི་དྲི་ལན་ཞུ་ནི་དྲི་ལན་འབད་ནི་གི་གོ་སྐབས་མི་ཐོབ་འོང་། ཨ་ནི་འབདཝ་ད་ཁྲི་འཛིན་ལུ་ད་ང་ར་གིས་ནཱ་ས་གོ་གི་དཀའ་ངལ་ཤེས་ཤེསཔ་མཐོང་ཐོབ་ཅིག་ནཱ་དྲི་བ་སྦེ་ཞུ་ཡི་ཟེར། མཇུག་བསྡུ་ནི་གི་གོ་སྐབས་ཅིག་ང་ཁྲི་འཛིན་ལུ་རྩི་རང་སྟོད་རྒེད་འོག་ནང་ལུ་དཀའ་ངལ་ག་ཅི་ཡོད་ག། ད་མི་སེར་ལུ་འབད་དགོཔ་བཅའ་དགོཔ་ག་ཅི་ར་ཡོད་རུང་ཁྲི་འཛིན་གྱི་ཁ་ཐུག་ལས་མཇུག་ཅིག་ཨ་ནི་གིས་སྦེ་བསྡུ་གནང་ཟེར། ལགས་ལགས། ད་རྩི་རང་སྟོད་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ད་ལྟོ་འབདཝ་ད་ཨ་ཙི་ཅིག་ང་བཅས་ད་མི་སྟོབས་མ་ལང་མི་གི་དཀའ་ངལ་ཨིན་ལགས། གཅིག་ལས་འབད་ད་གཅིག་འབདན་ད་ང་བཅས་གྲོང་གསེབ་ལས་ང་བཅས་ན་གཞོན་འདི་ཚུ་ཁྲོམ་ཁར་ཤི་སྤོ་འགྱོ་བའི་གི་དཀའ་ངལ་ཅིག་ཨིན་ལགས། དེ་ལས་ང་བཅས་རི་དྭགས་སེམས་ཅན་གྱི་དཀའ་ངལ་ལགས། Human wildlife conflict ལགས། འདི་བཟུམ་ག་དེ་བཟུམ་ཡང་ཨིན། དེ་ལས་གནམ་གཤིས་འགྱུར་བ་ལས་བརྟེན་ང་བཅས་ད་ཅི་ང་གོང་ལུ་གསུང་དོ་བཟུམ་ང་བཅས་ཆུ་གི་རྐ་འདི་ཚུ་ཡང་ག་ར་སྐམ། ང་བཅས་འཐུང་ཆུ་གི་མ་ལང་མི་དཀའ་ངལ་འདི་ཚུ་འདི་བཟུམ་འདི་ཚུ་ཡང་ག་ར་ཡོད་ཟེར་ཞུ་ནི་ཨིན་ལགས། དེ་ལས་སོ་སོ་འདི་ང་བཅས་ད་ན་གཞོན་འདི་ཚུ་ལཱ་གཡོག་གི་གོ་སྐབས་མ་ཐོབ་པར་ད་ཁྲོམ་ཁ་ནང་ལས་ཕར་འགྱོ། ཏེ་ནཱ་སྡོད་མི་འདི་ཚུ་ཁྱིམ་ནང་གཡུས་སྒོ་ནང་ལས་ཕར་ཨ་རྒས་ཨང་རྒས་ཨ་པ་ཨའི་རྐྱངམ་ཅིག་བཞག་སྟེ་གིས་སྦེ་ད་ལཱ་གཡོག་གི་གོ་སྐབས་མ་ཐོབ་པར་ཁྲོམ་ཁ་ནང་ལས་ཤི་སྤོ་འགྱོ་ནི་གི་འདི་ཚུ་ཡང་དཀའ་ངལ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་དཀའ་ངལ་སེལ་ནི་གི་དོན་ལུ་ག་ཅི་ཅིག་མཛད་དོ་ཟེར། ད་ཨ་ནི་དཀའ་ངལ་སེལ་ནི་གི་དེ་ལས་ང་བཅས་ནཱ་ལས་ར་ཕར་ད་དཔེ་འབད་བ་ཅིན་ང་བཅས་པི་ཀལ་གྱི་ཅིག་ཡང་ཅིན་སྡེ་ཚན་ཅིག་འགྱོ་སྟེ་གིས་སྦེ་ཁོ་འདི་ཚུ་ལུ་སྤྲོད་ནི་གི་ཡང་ཅིན་འབདན་ད་སི་ཀེ་རེབ་ཀྱི་ཅིག་ཡོད་པ་ཅིན་སི་ཀེ་རེབ་ཌི་ལརསི་གི་ཁོ་སྡེ་ཚན་ཅིག་འགྱོ། ཏེ་ཁོ་འདི་ཚུ་ལུ་ན་གཞོན་མཉམ་འབྲེལ་ཚོགས་སྡེ་སྦེ་ཁོ་འདི་ཚུ་ཨ་ནི་སྦེ་འགྱོ་སྟེ་གིས་སྦེ་ཡུཐ་འདི་ཚུ་ལུ་ནཱ་ཨ་ནི་ད་ཨིན་བོལབ་འབད་དེ་གིས་སྦེ་ད་ཁྲོམ་ཁར་འགྱོ་ནི་མེད་པར་ནཱ་གཡུས་ཁ་ནང་ལས་ར་ཕར་སྡོད་ནི་གི་སྦེ་ཏེ་ཁོ་འདི་ཚུ་ལུ་ཨ་ནི་བཟུམ་གོ་སྐབས་བྱིན་ཏེ་གིས་ང་བཅས་ཨ་ནི་འཆར་གཞི་ཡང་ཡོད་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཁྲི་འཛིན་ངེའི་ཁ་ཐུག་ལས་ཐེབས་སྦེ་ཞུ་དགོཔ་གཞན་ག་ནི་ཡང་མིན་འདུག་ལགས། དཀའ་ངལ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་རྒེད་འོག་གིས་མཛད་དོ་འོང་ནི་མས། ཕར་ད་ཚུར་འབྲེལ་བ་འཐབ་དགོཔ་ཚུ་འཐབ་སྟེ་ར་ཡོད། ཏེ་དཀའ་ངལ་ཡོད་མི་ཚུ་གཙོ་བོ་བཟུང་སྟེ་གིས་སྦེ་ཞུ་བའི་གི་ཁར་ཏེ་ན་གཞོན་ཁོང་ར་ར་སྤྲོ་བ་སྐྱེཝ་འདྲཝ་ཅིག་འབད་བ་ཅིན་རྒེད་འོག་གི་ཁ་ཐུག་ལས་གོ་སྐབས་ཕུལ་ནི་ཨིན་ཟེར་ཨ་ནི་སྦེ་གསུངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ལགས་ཁྲི་འཛིན། ལགས་སོ། ད་རེས་རྩི་རང་སྟོད་རྒེད་འོག་ནང་ལུ་ཏེ་རྒེད་འོག་གི་ལས་རིམ་འདི་ང་བཅས་ཨ་ནེམ་ཅིག་སྦེ་བཞགཔ་ཨིན་ཟེར། ཨ་ནེམ་ཅིག་སྦེ་མཇུག་བསྡུ་སྦེ་ནཱ་ལས་ཕར་ཡང་འཕྲོ་མཐུད་དེ་གིས་སྦེ་རྒེད་འོག་གཞན་མི་ཚུ་ཡང་གོ་རིམ་སྒྲིག་སྟེ་གིས་སྦེ་ར་ཕུལ་འོང་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཌ་དང་སེཕ་ཊི་བུཊ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་10ཏེ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་རྐྱེན་ངན་བར་ཆད་ཞི་ཐབས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་སྣ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་དམིགས་ཏེ་དགའ་སེང་ཐུབ་བསྟན་ཆོས་གླིང་དགོན་སྡེ་དང་མཚོ་སྐོམ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལས་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་རང་ཟླ་དང་པའི་26ལས་29ཚུན་ཉིན་གྲངས་ལྔ་ཡི་རིང་ལུ་ཚོགས་སློབ་བགྲེསཔ་རྡོ་རྗེ་རིན་ཆེན་དབུ་བཞུགས་ཐོག་དགེ་འདུན་ཞལ་གྲངས་50ལྷགཔ་ཅིག་གིས་གནང་ནི་ཨིནམ་ལས་28ཤུལ་མམ་གྱི་ཉིནམ་ཆུ་ཚོད་2ལས་རྗེ་བཙུན་སྒྲོལ་མའི་བཀའ་དབང་གནང་ནི་དང་29གི་དྲོ་པ་ཆུ་ཚོད་7ལས་10ཚུན་ཞབས་དྲུང་ཕུན་སུམ་ཚོགས་པའི་མཐོང་གྲོལ་མཇལ་ཁ་གནང་ནི། དེ་བཟུམ་སྦེ་ཆུ་ཚོད་2ལུ་ཛམ་བྷ་ལྷ་ཡི་བཀའ་དབང་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་བཞེས་རས་དེ་ལས་གཟིམ་ཆ་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་འགོ་འདྲེན་པ་གིས་ཞུ་བ་འབདཝ་ཨིན་པས། ཁ་གསལ་གྱི་དོན་ལུ་17739797དང་77452734གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། རང་ཟླ་དང་པའི་25ལས་29ཚུན་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭ་ནང་ལོ་ལྟར་གནང་སྲོལ་ཡོད་པའི་སྤྱན་རས་གཟིགས་ཀྱི་སྒྲུབ་ཆེན་མ་ཎི་དུང་སྒྲུབ་ཉིན་གྲངས་དྲུག་གི་རིང་ལུ་སློབ་ལྷན་གྱི་དབུ་བཞུགས་ཀྱི་ཐོག་ལས་བླ་སློབ་ཞལ་གྲངས་300ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776990དང་1775800ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་ཁག་སྒོ་ཤིང་རྒེད་འོག་གཡུས་རྡོ་དཀར་ལས་ངོ་མིང་སྐལ་བཟང་འཕྲིན་ལས་ཀྱིས་རྡོ་དཀར་གྲྭ་ས་ནང་སྦེ་ཆོ་འཕྲུལ་དུས་ཆེན་དང་འབྲེལ་ཏེ་རང་ཟླ་དང་པའི་23ལས་25ཚུན་ཉིན་གྲངས་གསུམ་གྱི་རིང་ལུ་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་དང་སྒོ་གསུམ་རྒྱལ་ཁབ་དང་མི་སེར་ཡོངས་ཀྱི་ ནད་མུག་འཁྲུག་རྩོད་ཞི་ཐབས་ཀྱི་དོན་ལུ་སྨྱུང་གནས་གཞི་བཙུགས་གནང་ནི་ཨིནམ་ལས་མ་ཎི་བགྱང་ནི་གི་དང་འདོད་ཡོད་མི་ཚུ་གིས་རང་སོའི་ཞལ་རས་དང་ཞལ་ཆས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་ས་གནས་འདི་ཁར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77334149གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་ཞུན་དག་པ་གཉིས་དང་ཡོངས་འབྲེལ་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོདཔ་ལས་ཁྱད་ཚད་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བཞི་པའི་གི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུཀ་ཨེར་M4དང་HP ཌེསཀ་ཊོབ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་24དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་གཉིས་པའི་གི་སྤྱི་ཚེས་24ལུ་སོ་ནམ་དང་སྒོ་ནོར་ལྷན་ཁག་གི་ཡོངས་འབྲེལ་ནང་ལུ་བཀོད་དེ་གི་སྦེ་ཡོད་པའི་ཤིང་འབྲས་ཀྱི་རིགས་བཙུགས་ནི་གི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བསྒྱུར་བཅོས་དུམ་གྲ་ཅིག་འབད་དེ་གི་སྦེ་ཡོད་ཟེར་ཨིན་མས། རིན་བསྡུར་ཡིག་ཆ་གི་ཐུམ་ཚད་དང་པ་དང་གཉིས་པའི་གི་ནང་ལུ་བསྐྱར་ཞིབ་དུམ་གྲ་ཅིག་འབད་དེ་གི་སྦེ་ཡོདཔ་ལས་དེ་ཚུ་www.moel.gov.bt ནང་ལུ་གཟིགས་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་བོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo la, and a very warm welcome to BBS News. I am Thinley Yangchen Dorji. In the headlines. Her Majesty Queen Mother Sangye Choden Wangchuck calls for collective action on women's health and rights. Judiciary and wildlife experts meet in Paro to discuss strategies to combat emerging wildlife crime and illegal wildlife trade. And Bhutan to establish first international school in Thimphu in partnership with Singapore-based EtonHouse. And now the details. Her Majesty Queen Mother Sangye Choden Wangchuck met with students, local leaders and officials as part of the high-level advocacy tour yesterday in Samtse. The advocacy, themed Rights, Justice, Action for All Women and Girls, is to raise awareness on women's health, rights and social issues while encouraging collective action from communities and stakeholders. During the advocacy program held at Samtse College of Education, Her Majesty delivered a keynote address highlighting the importance of women's health and rights. Her Majesty said that a woman's dignity and autonomy depend on her ability to access quality health care and make informed decisions about her own body. Her Majesty reminded the students that as future educators, they hold one of the most powerful tools for change, teaching not just subjects, but shaping attitudes, values, and mindsets. It is my firm belief that when women and girls thrive, families prosper, communities grow stronger, and the nation moves forward. It is also important to recognize that men and boys are valuable partners in this journey. When men lead with understanding and respect, we build stronger families and stronger communities together. This shared responsibility becomes even more important in the world our young people are growing up in. Officials also presented on pressing social and public health issues. The tour includes stakeholders such as ReNew, the National Commission for Women and Children, the Pema Secretariat, the Ministry of Health, the United Nations Population Fund, and the Office of the Attorney General. They emphasized on addressing emerging social challenges, which requires collective and coordinated action, stronger multi-sectoral collaboration, and active youth engagement. During the question and answer session, participants raised concerns on several issues, including workplace harassment, access to long-term birth control methods for young people, mental health concerns, and the well-being of children affected by divorce. Her Majesty also met with the members of a community network that works on health and social issues upon arriving in Samtse from Ha on Monday. Her Majesty acknowledged their dedicated efforts in supporting communities and responding to public health priorities and social issues. Participants also raised concerns about social challenges that could arise with the growing number of industries in the area, highlighting the need for timely intervention. Her Majesty the Queen Mother, who is leading the advocacy tour, will continue the program in Phuentsholing tomorrow. For Kinley Dem in Samtse, Sonam Yuden for BBS News. Global warming and climate change are making the planet increasingly vulnerable to disasters, with natural hazards expected to become more frequent. For Bhutan, located in the young and fragile Himalayan range, the risks are even greater. In response, the country has taken a step towards better disaster preparedness. Chenga Dorji filed in this report. Transporting relief materials is one of the challenges in the mountainous terrain. Aerial service like this has made that easier and faster. But arranging transport during emergency takes time and has to follow some procedures. Can produce practical and context-specific solution. But that is expected to change. Nearly 70 procurement officers attended the sensitization program on the newly launched Emergency Logistics Preparedness Procurement Manual. It is a plan to ensure that procurement remains transparent, accountable, and efficient during crisis. The Department of Procurement and Properties, with support from the World Food Programme, developed the manual to close institutional gaps before a disaster strikes. So what we are doing now is preparing them to, you know, be ready for an emergency, so that, you know, minimum time is lost in getting response to wherever the need is. And once you have these systems in place, it'll be easier for all Dzongkhags to be able to respond very, very quickly. The manual will improve preparedness through advanced planning, identified suppliers and service providers, and clear procurement procedures during emergencies. Delay of even one day is going to cost many more lives. So the procurement team, which is here, is going to work on finding ways to shorten the time to be able to respond in any emergency. So they will, when they go back, they will have pre-contracts signed with suppliers to be able to meet the needs of the people in case of an emergency which is caused by natural disasters. The manual will come into force from next financial year. With disaster risks on the rise, officials say it could help Bhutan ensure faster response and minimize losses when floods and other emergencies strikes. For Chenga Dorji in Punakha, this is Tanden Phuntsho for BBS News. Wildlife crime, once driven mainly by small-scale poaching, is increasingly becoming an organized and transnational activity worldwide. To prepare Bhutan for these emerging threats, the Department of Forests and Park Services and WWF Bhutan have brought together members of the judiciary and experts to discuss the handling of wildlife crime cases in Paro. The discussions aim to address threats and close gaps in wildlife-related law enforcement. According to WWF, out of the 172,600 species assessed by the International Union for Conservation of Nature, 28% are at risk of extinction because of overexploitation and illegal wildlife trade. In the past, wildlife crimes were largely associated with poaching. However, experts say the trend is shifting towards organized and transnational network. They also warn that online platforms are increasingly being used to facilitate illegal wildlife trade. Despite these regional challenges, experts say Bhutan records fewer cross-border illegal wildlife trading cases than neighboring regions. They attribute this partly to the country's limited entry points and the presence of only one international airport. However, officials caution that complacency could allow such crimes to expand if coordination between law enforcement agencies and the judiciary is not strengthened. Today, the objective of this workshop is to raise awareness on the current emerging issues and the challenges related to poaching, wildlife crime and illegal wildlife trade. And then also, with the Department of Forest and Park Services, we have developed a lot of strategy, activities and project. And then, basically, this is to get some feedback from our honorable judges. At the importing point, custom officials, they are frequently checking on random basis. And moreover, based on the intelligence also, they are monitoring the exotic species cases are, they are very, at sometime at frequently they are catching the thing. Participants reviewed the strategies developed by forest authorities and sought feedback from members of the judiciary on handling wildlife crime cases. For Karma Wangdi and Karma Samten Wangda in Paro, Devika Pradhan for BBS News. Workers at the drop-off center near the former Kelki School in Thimphu discovered the body of a newborn girl wrapped in cloth inside a plastic bag on Monday. The workers found the body while loading segregated waste for transport to the Memelakha landfill. They said a woman came in a red taxi at around 10 a.m. and dumped the plastic bag before leaving the area. They immediately reported the incident to the police. Police have identified an 18-year-old woman as the mother of the baby. Meanwhile, the police are awaiting the forensic report to determine whether the baby was born alive or stillborn. People of Dagana can now look forward to a widened Sunkosh-Dagana highway. The Department of Surface Transport has already finalized the detailed project report to widen the road. The latest development has brought much needed relief to the people of Dagana, who have long been requesting for the widening of the highway. The highway, which was constructed in the 1980s, serves as a lifeline connecting the district to other parts of the country. While some stretches are wide enough to accommodate the growing traffic flow, several sections remain narrow. Vehicles often have to wait or even reverse to give way to oncoming traffic. Sharp bends and narrow roads, especially for heavy vehicles, frequently make travel difficult. र अहिले त अब एउटा गाडी आउँदा ब्याक गरेर माथि जानुपर्दछ ल। At the moment, vehicles have to reverse to give way. It is difficult to reverse and give way in narrow stretches. The narrow road is troubling us a lot. यताउति पास गर्न नसकेर कोही त्यस्तै भएर। Given these challenges, residents have been requesting the widening of highway for years. They say that although the road is classified as a secondary national highway, it does not meet the required specifications. After repeated appeals, the plan to widen the highway is finally moving forward. Although the Department of Surface Transport has yet to confirm when construction will begin, it has completed a cross-verification of the detailed project report prepared a few years ago. The department must now complete several formalities, including land compensation for private landowners whose land falls within the proposed widening area. The development has come as a major relief for residents. Dagana is developing well. We are hopeful that the road widening project will take the district to greater heights. अहिले दुःख चाहिँ बाटो सानो छ, दुईटा गाडी। The problem now is that two vehicles cannot pass at the same time. Once widened, the road will benefit us immensely. र बाटो ठुलै भएको चाहिँ राम्रो हुन्छ। सबैले अब सरकारले गर्दा The government's plan to widen the highway will benefit people living in rural communities. The better road facility will also improve the transportation of goods. भन्ने छ sir. The government has allocated around half a billion ngultrum for the project. However, widening works between Dujegang Zero Point and Sunkosh will remain on hold for the time being as the stretch falls within the proposed Sunkosh hydropower project area. Once completed, the improved highway is expected to reduce travel time and vehicle operating costs while ensuring smoother and safer traffic movement. For Pema Sawang in Dagana, this is Singye Dema, BBS News. The country's first full-fledged international school will be established at the erstwhile Kelsih School campus in Thimphu. The school will be set up in partnership with EtonHouse International Education, based in Singapore. Officials say the school will primarily serve the children of expatriate professionals and experts working on national initiatives, including the Gelephu Mindfulness City. It will also be open to expatriate families already living in Bhutan and Bhutanese students seeking international education pathway within the country. According to the Education Ministry, the partnership agreement with EtonHouse International Education is in its final stages and expected to be signed soon. EtonHouse International Education Group is one of Asia's leading providers of international education. It operates more than 100 schools across eight countries and educates over 25,000 students worldwide. In Singapore alone, its schools serve children from more than 60 nationalities. Once the agreement is signed, the redevelopment of the Kelsih campus will begin. The government has already allocated 300 million ngultrum as initial capital for construction and upgrades to meet international school standards. Modern facilities, including science laboratories, art studios, sports facilities, and internationally benchmarked learning spaces, are expected to be developed as part of the redevelopment. The school will offer education from early childhood to higher secondary level, following EtonHouse's curriculum aligned with the Cambridge Framework. However, Bhutanese students will still be required to study Dzongkha and Bhutan history to ensure they remain connected with the country's values and culture. While the opening of the school has yet to be decided, EtonHouse's international schools abroad typically charge between 27,000 and 40,000 US dollars per year. Bhutanese students, however, are expected to benefit from a concessional fee structure. Officials say the initiative will not only broaden educational options within the country, but also help position Bhutan to attract global talent and expertise in the years to come. The erstwhile Kelsih School was closed since the end of last year, following a government directive to reclaim the school's leased land for a national priority project. With camera person Sonam Topke, this is Kinley Bida for BBS News. Where do children turn to when their lives are shaped by poverty, abuse, and neglect? In the country, Nazon Lamten is one of the civil society organizations that quietly supports these vulnerable children. It provides care and counseling to those in conflict with the law and children facing difficult circumstances, helping them rebuild their lives and reintegrate them into society. ང་གིས་ཨེས་12་ཨིན། ང་ཨའི་འབད་བ་ཅིན་བཀྲ་ཤིས་དབྱངས་འཛིན་ཨིན། ང་གི་སྟབས་མ་བདེཝ་འདི་ང་གི་ཨའི་གྱོངས། ཨ་པ་གིས་ཨམ་ཅུམ་འཚོལ། ཨམ་ཅུམ་གྱིས་བློ་བག་ནང་ལས་ཕར་དཀྲོགས། དེ་ལས་ཨ་པ་གིས་ཊཱནསི་འབད་ལྷོད་ཅི་ལགས། She found her safe haven at Nazon Lamten, a place that offers more than just a shelter. We have blurred her face to protect her identity. ང་ཤེལ་ཊར་ནང་ལྷོད་སྦེ་ང་ར་གི་ཨེ་ཇུ་ཀེ་ཤཱན་ལོག་སྟེ་ར་འཕྲོ་མཐུད་སྦེ་ཧབ་ཅི། དེ་ལས་ང་གིས་བེསཊ་སི་ཊུ་ཌེནཊ་ཨེ་ཝརཌ་དེ་ཐོབ་ཅི། དེ་ལས་ང་ར་ད་ངལ་ར་ཨིན། ང་དཔེ་ཆ་ལྟ་ང་སྦོམ་འགྱོ་སྦེ་ལེགས་སྦེ་འབད་ནི་གི་རེ་བ་ཨིན། Like her, 14 children call this place home. The shelter home is located at Changidaphu in Thimphu. Here, children find care and a chance to heal and rebuild their dreams. Every child arrives here carrying stories of pain and hardship. Some have faced neglect or abuse. According to the CSO, about 90% of children who come from difficult circumstances end up in conflict with the law. Between 1999 and 2024, 421 children were recorded as having come into conflict with the law. Of these, more than 380 were children living in difficult circumstances. ཨ་ལུ་ཕམ་མེད་མི་དེ་ལས་ཕམ་ཡ་ཅིག་འབད་མི་ Children who are orphans, those from single-parent families, or those struggling with mental health issues face risk if they do not receive support. Without help, they turn to self-harm, substance abuse, or even come into conflict with the law. By supporting these children in difficult circumstances, we can help reintegrate them back into the society. ད་ཨ་ནི་འབད་ནི་འདི་ཨ་ལུ་གནས་སྟངས་འཚུབ་དྲགས་ནང་ཡོད་མི་འདི་ཚུ་ཏེ་ཞབས་ཏོག་འཕྲལ་ཁར་དུ་ཕུལ་དགོ་ཕུལ་ཚུགས་པ་ཅིན། He also highlighted challenges of securing funding. ཏེ་ལོ་གཅིག་བ་ལོ་གཅིག་ཏེ་གནད་དོན་འདི་ཚུ་མང་སུ་མང་སུ་ཐོན། With the increasing number of cases and the CSO being small, our main challenges are budget constraints and difficulty in managing human resources. It would be helpful if Gewogs and Chiwogs could allocate funds for children, which we could then supplement. By doing so, many of these cases could be addressed at the community and Gewog level. རྒེད་འོག་གིས་དེ་ནང་ལུ་མ་དངུལ་ཅིག་བཞག་ཚུགས་པ་ཅིན། Since 2019, the CSO has supported 150 children in difficult circumstances and has helped reintegrate 90 children who were in conflict with the law. At Nazon Lamten, children are slowly finding hope, and with every life they rebuild, it is a reminder that every child deserves a better childhood, which should be for play and dreams, not struggles. This is Sangay Chozom, BBS News. Hope for children there. And now in some sports news, the race for a place in the Bhutan Premier League is intensifying as the BOB Bhutan Premier League qualifiers reaches its midway stage. Namla FC is currently leading the standings with 10 points after four matches. Six teams are competing for the two available spots in this year's Bhutan Premier League. Nice try, nice try. Namla FC leads the standing with three wins and a draw, remaining unbeaten so far in the qualifiers. Close behind is Thimphu FC with 7 points from three matches, having secured two wins and a draw. New entrant Samdrup Jongkhar FC are in third place with 6 points from two matches after winning both of their games. Another new entrant, United Phuentsholing FC, are placed fourth with 3 points from three matches. Thimphu Raven FC sits in fifth place with 3 points from four matches. Meanwhile, BFF Under-17 remain at the bottom of the table with no points from four matches and a goal difference of -9. With several matches still to be played, the race for qualification remains open until next week. The two qualified teams will join the top eight clubs from the last season in the Bhutan Premier League, which begins at the end of next month. Namgay Wangdi, BBS News. And a reminder of our main stories. Her Majesty Queen Mother Sangay Choden Wangchuck calls for collective action on women's health and rights. Judiciary and wildlife experts meet in Paro to discuss strategies to combat emerging wildlife crime and illegal wildlife trade. And Bhutan to establish first international school in Thimphu with partnership with the Singapore-based EtonHouse. And that wraps up the news bulletin. And now for the weather forecast. You can expect mostly cloudy weather with light rainfall towards the evening or night times. The same condition is expected all over the country tomorrow. And on Friday and Saturday, you can expect cloudy weather with light to moderate rainfall over the country. And you can also expect light rainfall or snowfall is likely in the high altitude places with thunderstorm and wind gust at isolated places during the next 3 days. So do take care, and that ends the news from the BBS. Please do log on to our website for more detailed news. It's www.bbs.bt for the news updates on our website. And also do follow and like our social media pages. It's reflected here on the screen. Thank you so much for joining us, and we'll see you the same time tomorrow as well. Thank you, la. The RNR Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and employees are kindly requested to extend full cooperation during the visits. For any queries, please call 02326732 or 17569383. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's Office. Tender documents must be submitted within 6th April 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at karmaw@rma.org.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV Project Office, Bhur. For more details, please call 17643696 or 77922491. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ཅི་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་བག་བག་ཟ་དོ་པས། ཨ་ནི་ཁྱིམ་ཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་བཅུ་དྲུག་ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། དེ་སྦེ་ར་ཅང་འཆམ་སྡོད་ནི་དེ་ལས་འདི་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཨིན་ཏེ་མ་པ་འདི་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedup. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedup, our crew arrive on the bank of Raidak River and spend a night at Jimichu. there is no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central part of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ཞིནམ་ལས་སྡོདཔ་མས་པ་ལགས། ཕར་ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་ལ་པི་ལགས། དེ་ཡེ་ནས་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས། ག་ཡི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀོ་ཟ་ཡམ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་གསརཔ་ཚུགས་ཚུགསཔ་མཐུད་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedupu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་བཅད་ང་16་བཅད་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུབ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུབ་ཐོན་མས་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ནོར་རིགས་འདི་ཚུ་ལེགས་ཤོམ་ནི་ཏེ་ཡམ་སོང་ས་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནོར་ལུ་བརྟེན་ཏེ་གི་སྦེ་ར་ཨ་ཙི་ད་ལུས་ཚད་ནོར་ལུ་བརྟེན་ཏེ་གི་སྦེ་རྐྱབ་དོ། ཏེ་ད་རེས་ཨ་ཐེངས་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་སྦོམ་རེ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཅིག་ཏེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་སྦེ་ཏེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚང་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་བཏང་ཅི་ན་མི་ལེགས་བཟོ་ནི་ལགས། ག་ཅི་ར་བཏབ་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་བྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་ལུ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་འོང་མེད་པར་ཨ་ནི་དེམ་སྦེ་ཡམ་ཆ་འདི་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚུགས་ནི་གི་ཚུགས་དང་ཚུགས་པ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཆུ་ཞིང་མེ་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་དེ་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. ཡང་ཅིག་ག་འདྲ་གསུམ་དེ་ཅིག་ཡ་ཤ་ཐབ་ཐབ་པ་ཅིན་ཡུལ་ཅིག་ལས་ལག་ཆུ་སྐྱེ་ཡི་ལགས། ཨ་ནི་ཆུ་སྐྱེ་མ་པ་ལགས་ཡ་ཧོ་སྐྱེ་བ་ལགས། It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་པ་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅི་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུགས་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཕྱམ་ཕྱེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited, as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs, as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་དུས་ཅི་རེ་ཤི་ཅི་ཡི་ལགས། དུས་ཅི་ལ་མི་སབ་ཏེ་གི་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུས་རེ་བཙུགས་ཀི་བ་རེ་བཙུགས་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་དེ་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་དེ་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. ནི་ནི་ཇམ་རོ་རོ་འབད་མ་སོང་མ་བཟུང་ན་ཏེ་ཚ་ཏམ་ཕོག་ནི་ཕོག་སྟེ། ད་ལ་ད། Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ཏེ་ནཱ་ཕར་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ཏེ་ཁྱིམ་གཅིག་ཏེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་དགའ་དགའ་ན་སོ་རུང་ང་གཡུས་ཆུ་ཕར་ད་སུ་ལ་བ་སོང་སྟེ་འབད་རུང་ཁྲོམ་ཁ་ལ་བ་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་སྦེ་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་དེ་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་ གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གིས་ཁེབས་ཅིག་སྦེ་ང་ལུ་གཞུང་ལས་མི་ཅིག་འོངམ་ང་ལུ་ཁེབས་ཐུག་ལ་ཅིག་འགྱོ། དེ་ལས་བཏབ་ཚུགས་པའི་ལུ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁར་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་ཅིག་རུང་ད་ཏེ་ཁྲོམ་ཁ་ལུ་འབག་གཏོག་ཐོབ་མི་བཞག་ཡི་ལགས་ཏེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས་ཏེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཏེ་ཨ་ནི་ཁོ་ར་ལཱ་ཁོ་ཆམ་ཆམ་ཅིག་ལགས་ཏེ། ཏེ་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རུ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། ད་ལས་རྩྭ་རིགས་བཟའ་ནི་ག་ཅི་གུ་ཏེ་འཛོམས་འདི་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་སྡོད་མི་ལགས། ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་སྦུངམ་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོདཔ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཉོ་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་འདི་སྦེ་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་རྒྱལ་ས་བཙུགས་པ་ང་ལུ་གླང་མོ་གོ་ལགས། གླང་ཨ་ལུ་ཚུ་མོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཨ་ནི་ཏོག་ཙི་གི་ཨ་ནི་ཧེ་དགོ་པས་ལགས། བོང་དོ་ཧེ་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡུས་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་ གཡུས་ཁ་ལུ་གནམ་མེད་ས་མེད་ཡོད་ལགས། གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་མཐུན་ཤོས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་མཐུན་ཤོས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལུ་ཨིན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚུད་ཚུད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ཨ་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྟེ་གུ་རེ་སྡོད་དགོ་པས། ཁྱིམ་སྒོ་བསྡམས་ཏེ་སྦེ་ར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐོན་ཏེ་ང་བཅས་ར་སོ་ནམ་གྱི་ལཱ་འབད་ར་ང་ལཱ་འབད་སོང་པ་ཅིན་ད་གཡུས་ཁ་ལུ་ར་ཐོན་ལགས། The story of this remote village of Gedapu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labor market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the plan period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and the employees are kindly requested to extend full cooperation during the visits. For any queries, please call 02326732 or 17569383. Kuzuzangpo la, and a very warm welcome to BBS News. I am Thinley Yangchen Dorji. In the headlines. Her Majesty Queen Mother Sangay Choden Wangchuck calls for collective action on women's health and rights. Judiciary and wildlife experts meet in Paro to discuss strategies to combat emerging wildlife crime and illegal wildlife trade. And Bhutan to establish first international school in Thimphu in partnership with Singapore-based EtonHouse. And now the details. Her Majesty Queen Mother Sangay Choden Wangchuck met with students, local leaders and officials as part of the high-level advocacy tour yesterday in Samtse. The advocacy, themed Rights, Justice, Action for All Women and Girls, is to raise awareness on women's health, rights and social issues while encouraging collective action from communities and stakeholders. During the advocacy program held at Samtse College of Education, Her Majesty delivered a keynote address highlighting the importance of women's health and rights. Her Majesty said that a woman's dignity and autonomy depend on her ability to access quality health care and make informed decisions about her own body. Her Majesty reminded the students that as future educators, they hold one of the most powerful tools for change, teaching not just subjects, but shaping attitudes, values, and mindsets. It is my firm belief that when women and girls thrive, families prosper, communities grow stronger, and the nation moves forward. It is also important to recognize that men and boys are valuable partners in this journey. When men lead with understanding and respect, we build stronger families and stronger communities together. This shared responsibility becomes even more important in the world our young people are growing up in. Officials also presented on pressing social and public health issues. The tour includes stakeholders such as ReNeW, the National Commission for Women and Children, the PEMA Secretariat, the Ministry of Health, the United Nations Population Fund, and the Office of the Attorney General. They emphasized on addressing emerging social challenges, which requires collective and coordinated action, stronger multi-sectoral collaboration, and active youth engagement. During the question and answer session, participants raised concerns on several issues, including workplace harassment, access to long-term birth control methods for young people, mental health concerns, and the well-being of children affected by divorce. Her Majesty also met with the members of a community network that works on health and social issues upon arriving in Samtse from Ha on Monday. Her Majesty acknowledged their dedicated efforts in supporting communities and responding to public health priorities and social issues. Participants also raised concerns about social challenges that could arise with the growing number of industries in the area, highlighting the need for timely intervention. Her Majesty the Queen Mother, who is leading the advocacy tour, will continue the program in Phuentsholing tomorrow. For Kinley Dema in Samtse, Sonam Yuden for BBS News. Global warming and climate change are making the planet increasingly vulnerable to disasters, with natural hazards expected to become more frequent. For Bhutan, located in the young and fragile Himalayan range, the risks are even greater. In response, the country has taken a step towards better disaster preparedness. Chenga Dorji filed in this report. Transporting relief materials is one of the challenges in the mountainous terrain. Aerial service like this has made that easier and faster. But arranging transport during emergency takes time and has to follow some procedures. Can produce practical and context-specific solution. But that is expected to change. Nearly 70 procurement officers attended the sensitization program on the newly launched Emergency Logistics Preparedness Procurement Manual. It is a plan to ensure that procurement remains transparent, accountable and efficient during crisis. The Department of Procurement and Properties, with support from the World Food Programme, developed the manual to close institutional gaps before a disaster strikes. So what we are doing now is preparing them to, you know, be ready for an emergency, so that, you know, minimum time is lost in getting response to wherever the need is. And once you have these systems in place, it'll be easier for all Dzongkhags to be able to respond very, very quickly. The manual will improve preparedness through advanced planning, identified suppliers and service providers, and clear procurement procedures during emergencies. Delay of even one day is going to cost many more lives. So the procurement team, which is here, is going to work on finding ways to shorten the time to be able to respond in any emergency. So they will, when they go back, they will have pre-contracts signed with suppliers to be able to meet the needs of the people in case of an emergency which is caused by natural disasters. The manual will come into force from next financial year. With disaster risks on the rise, officials say it could help Bhutan ensure faster response and minimize losses when floods and other emergencies strikes. For Chenga Dorji in Punakha, this is Tanden Phuntsho for BBS News. Wildlife crime, once driven mainly by small-scale poaching, is increasingly becoming an organized and transnational activity worldwide. To prepare Bhutan for these emerging threats, the Department of Forests and Park Services and WWF Bhutan have brought together members of the judiciary and experts to discuss the handling of wildlife crime cases in Paro. The discussions aim to address threats and close gaps in wildlife-related law enforcement. According to WWF, out of the 172,600 species assessed by the International Union for Conservation of Nature, 28% are at risk of extinction because of overexploitation and illegal wildlife trade. In the past, wildlife crimes were largely associated with poaching. However, experts say the trend is shifting towards organized and transnational network. They also warn that online platforms are increasingly being used to facilitate illegal wildlife trade. Despite these regional challenges, experts say Bhutan records fewer cross-border illegal wildlife trading cases than neighboring regions. They attribute this partly to the country's limited entry points and the presence of only one international airport. However, officials caution that complacency could allow such crimes to expand if coordination between law enforcement agencies and the judiciary is not strengthened. Today, the objective of this workshop is to raise awareness on the current emerging issues and the challenges related to poaching, wildlife crime and illegal wildlife trade la. And then also, with the Department of Forest and Park Services, we have developed a lot of strategy, activities and project la. And then, basically this is to get some feedback from our honorable judges la. At the importing point, custom officials, they are frequently checking on random basis. And moreover, based on the intelligence also, they are monitoring the exotic species cases are, they are very, at some time and frequently they are catching the thing. Participants reviewed the strategies developed by forest authorities and sought feedback from members of the judiciary on handling wildlife crime cases. For Karma Wangdi and Karma Samten Wangda in Paro, Devika Pradhan for BBS News. Workers at the drop-off center near the former Kelki School in Thimphu discovered the body of a newborn girl wrapped in cloth inside a plastic bag on Monday. The workers found the body while loading segregated waste for transport to the Memelakha landfill. They said a woman came in a red taxi at around 10 a.m. and dumped the plastic bag before leaving the area. They immediately reported the incident to the police. Police have identified an 18-year-old woman as the mother of the baby. Meanwhile, the police are awaiting the forensic report to determine whether the baby was born alive or stillborn. People of Dagana can now look forward to a widened Sunkosh-Dagana highway. The Department of Surface Transport has already finalized the detailed project report to widen the road. The latest development has brought much needed relief to the people of Dagana, who have long been requesting for the widening of the highway. The highway, which was constructed in the 1980s, serves as a lifeline connecting the district to other parts of the country. While some stretches are wide enough to accommodate the growing traffic flow, several sections remain narrow. Vehicles often have to wait or even reverse to give way to oncoming traffic. Sharp bends and narrow roads, especially for heavy vehicles, frequently make travel difficult. र अहिले त अब एउटा गाडी आउँदा ब्याक गरेर माथि जानुपर्दछ ल। At the moment, vehicles have to reverse to give way. It is difficult to reverse and give way in narrow stretches. The narrow road is troubling us a lot. यताउति पास गर्न नसकेर कोही त्यस्तै भएर। Given these challenges, residents have been requesting the widening of highway for years. They say that although the road is classified as a secondary national highway, it does not meet the required specifications. After repeated appeals, the plan to widen the highway is finally moving forward. Although the Department of Surface Transport has yet to confirm when construction will begin, it has completed a cross-verification of the detailed project report prepared a few years ago. The department must now complete several formalities, including land compensation for private landowners whose land falls within the proposed widening area. The development has come as a major relief for residents. Dagana is developing well. We are hopeful that the road widening project will take the district to greater heights. अहिले दुःख चाहिँ बाटो सानो छ, दुईटा गाडी। The problem now is that two vehicles cannot pass at the same time. Once widened, the road will benefit us immensely. समस्या पर्छ होला, तर बाटो ठुलै भएको चाहिँ राम्रो हुन्छ। सबैले अब सरकारले गर्दा The government's plan to widen the highway will benefit people living in rural communities. The better road facility will also improve the transportation of goods. भन्ने छ, sir. The government has allocated around half a billion ngultrum for the project. However, widening works between Dujikang Zero Point and Sunkosh will remain on hold for the time being as the stretch falls within the proposed Sunkosh hydropower project area. Once completed, the improved highway is expected to reduce travel time and vehicle operating costs while ensuring smoother and safer traffic movement. For Pema Sawang in Dagana, this is Singye Dema, BBS News. The country's first full-fledged international school will be established at the erstwhile Kelsih School campus in Thimphu. The school will be set up in partnership with EtonHouse International Education, based in Singapore. Officials say the school will primarily serve the children of expatriate professionals and experts working on national initiatives, including the Gelephu Mindfulness City. It will also be open to expatriate families already living in Bhutan and Bhutanese students seeking international education pathway within the country. According to the Education Ministry, the partnership agreement with EtonHouse International Education is in its final stages and expected to be signed soon. EtonHouse International Education Group is one of Asia's leading providers of international education. It operates more than 100 schools across eight countries and educates over 25,000 students worldwide. In Singapore alone, its schools serve children from more than 60 nationalities. Once the agreement is signed, the redevelopment of the Kelsih campus will begin. The government has already allocated 300 million ngultrum as initial capital for construction and upgrades to meet international school standards. Modern facilities, including science laboratories, art studios, sports facilities, and internationally benchmarked learning spaces, are expected to be developed as part of the redevelopment. The school will offer education from early childhood to higher secondary level, following EtonHouse's curriculum aligned with the Cambridge Framework. However, Bhutanese students will still be required to study Dzongkha and Bhutan history to ensure they remain connected with the country's values and culture. While the opening of the school has yet to be decided, EtonHouse's international schools abroad typically charge between 27,000 and 40,000 US dollars per year. Bhutanese students, however, are expected to benefit from a concessional fee structure. Officials say the initiative will not only broaden educational options within the country, but also help position Bhutan to attract global talent and expertise in the years to come. The erstwhile Kelsih School was closed since the end of last year following a government directive to reclaim the school's leased land for a national priority project. With camera person Sonam Topge, this is Kinley Bidha for BBS News. Where do children turn to when their lives are shaped by poverty, abuse, and neglect? In the country, Nazon Lamten is one of the civil society organizations that quietly supports these vulnerable children. It provides care and counseling to those in conflict with the law and children facing difficult circumstances, helping them rebuild their lives and reintegrate them into society. ང་གི་ཨེཇ་ 12 ཨིན། ང་ཨེ་འབད་བ་ཅིན་བཀྲ་ཤིས་དབྱངས་འཛིན་ཨིན། ང་གི་སྟབས་མ་བདེཝ་འདི་ང་གི་ཨའི་གྱོངས། ཨ་པ་གིས་ཨམ་ཅུང་འཚོལ། ཨམ་ཅུང་གིས་ལོ་བར་ན་ལས་ཕར་དཀྲོགས། དེ་ལས་ཨ་པ་གིས་ཊཱནསི་སྦེ་ལྷོད་ཅི་ལགས། She found her safe haven at Nazon Lamten, a place that offers more than just a shelter. We have blurred her face to protect her identity. ང་ཤེལ་ཊར་ནང་ལྷོད་སྦེ་ང་ར་གི་ཨེ་ཇུ་ཀེ་ཤཱན་ལོག་སྟེ་ར་ཐོབ་ཟེར་སྦེ་ལྷོད་ཅི། དེ་ལས་ང་གིས་བེསཊ་སི་ཊུ་ཌེནཊ་ཨེ་ཝརཌ་དེ་ཐོབ་ཅི། དེ་ལས་ང་ར་ད་ངལ་ར་ཨིན། ང་དཔེ་ཆ་ལྟ་ང་སྦོམ་འགྱོ་སྦེ་ལེགས་སྦེ་འབད་ནི་གི་རེ་བ་ཨིན། Like her, 14 children call this place home. The shelter home is located at Chang Gelephu in Thimphu. Here, children find care and a chance to heal and rebuild their dreams. Every child arrives here carrying stories of pain and hardship. Some have faced neglect or abuse. According to the CSO, about 90% of children who come from difficult circumstances end up in conflict with the law. Between 1999 and 2024, 421 children were recorded as having come into conflict with the law. Of these, more than 380 were children living in difficult circumstances. ཨ་ལུ་ཕམ་མེད་མི་དེ་ལས་ཕམ་ཡ་གཅིག་འབད་མི། Children who are orphans, those from single-parent families, or those struggling with mental health issues face risk if they do not receive support. Without help, they turn to self-harm, substance abuse, or even come into conflict with the law. By supporting these children in difficult circumstances, we can help reintegrate them back into the society. ད་ཨ་ནི་འབད་ནི་འདི་ཨ་ལུ་གནས་སྟངས་རྩུབ་དྲགས་ནང་ཡོད་མི་འདི་ཚུ་ཏེ་ཞབས་ཏོག་ཐད་ཀར་དུ་ཕུལ་དགོ་ཕུལ་ཚུགས་པ་ཅིན། He also highlighted challenges of securing funding. ཏེ་ལོ་གཅིག་བ་ལོ་གཅིག་ཏེ་གནད་དོན་འདི་ཚུ་མང་སུ་མང་སུ་ཐོན། With the increasing number of cases and the CSO being small, our main challenges are budget constraints and difficulty in managing human resources. It would be helpful if Gewogs and Chiwogs could allocate funds for children, which we could then supplement. By doing so, many of these cases could be addressed at the community and Gewog level. རྒེད་འོག་གིས་དེ་ནང་ལུ་མ་དངུལ་ཅིག་བཞག་ཚུགས་པ་ཅིན། Since 2019, the CSO has supported 150 children in difficult circumstances and has helped reintegrate 90 children who were in conflict with the law. At Nazhin Lamten, children are slowly finding hope, and with every life they rebuild, it is a reminder that every child deserves a better childhood, which should be for play and dreams, not struggles. This is Sangay Chozom, BBS News. Hope for children there. And now in some sports news, the race for a place in the Bhutan Premier League is intensifying as the BOB Bhutan Premier League qualifiers reaches its midway stage. Namla FC is currently leading the standings with 10 points after four matches. Six teams are competing for the two available spots in this year's Bhutan Premier League. Nice try, nice try. Namla FC leads the standing with three wins and a draw, remaining unbeaten so far in the qualifiers. Close behind is Thimphu FC with 7 points from three matches, having secured two wins and a draw. New entrant Samdrup Jongkhar FC are in third place with 6 points from two matches after winning both of their games. Another new entrant, United Phuentsholing FC, are placed fourth with 3 points from three matches. Thimphu Raven FC sits in fifth place with 3 points from four matches. Meanwhile, BFF Under-17 remain at the bottom of the table with no points from four matches and a goal difference of -9. With several matches still to be played, the race for qualification remains open until next week. The two qualified teams will join the top eight clubs from the last season in the Bhutan Premier League, which begins at the end of next month. Namgay Wangdi, BBS News. And a reminder of our main stories. Her Majesty Queen Mother Sangay Choden Wangchuck calls for collective action on women's health and rights. Judiciary and wildlife experts meet in Paro to discuss strategies to combat emerging wildlife crime and illegal wildlife trade. And Bhutan to establish first international school in Thimphu with partnership with the Singapore-based EtonHouse. And that wraps up the news bulletin. And now for the weather forecast. You can expect mostly cloudy weather with light rainfall towards the evening or night times. The same condition is expected all over the country tomorrow. And on Friday and Saturday, you can expect cloudy weather with light to moderate rainfall over the country. And you can also expect light rainfall or snowfall is likely in the high altitude places with thunderstorm and wind gust at isolated places during the next 3 days. So do take care, and that ends the news from the BBS. Please do log on to our website for more detailed news. It's www.bbs.bt for the news updates on our website. And also do follow and like our social media pages. It's reflected here on the screen. Thank you so much for joining us, and we'll see you the same time tomorrow as well. Thank you, la. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Department of Employment and Entrepreneurship, Ministry of Industry, Commerce and Employment, guided by the National Employment Policy 2013, is implementing key interventions to strengthen labour market outcomes in Bhutan. As part of this initiative, the Labour Market Information and Career Guidance Division will carry out Establishment and Employee Surveys 2026 during the planned period to strengthen the labour market information system and provide a clear, gender-sensitive understanding of Bhutan's labour market. This will support evidence-based policies for sustainable growth and equal employment opportunities. Officials and enumerators will be visiting selected business establishments and their employees from 9th March onwards to conduct the surveys. All establishments and employees are kindly requested to extend full cooperation during the visits. For any queries, please call 02326732 or 17569383. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Royal Monetary Authority of Bhutan invites sealed bids from eligible and qualified bidders for the renovation and remodeling of Management's office. Tender documents must be submitted within 6th April 2026 before 11 a.m., and it will be opened on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at karmaw@rma.org.bt. The project management of Rigsar Vajra Joint Venture Private Limited, Gelephu, announces the immediate availability of 300 Bhutanese masons for gabion wall construction at the project site. Free accommodation and meals will be provided by the project. Interested skilled and experienced individuals are encouraged to apply. Walk-in applicants are also welcome at the RVJV project office, Bhur. For more details, please call 17643696 or 77922491. The Department of Industry, Ministry of Industry, Commerce and Employment invites project proposals for the foreign direct investment roadshows in Thailand and Singapore tentatively at the end of May 2026. The main objective of the roadshow is to attract FDI through networking, partnership and collaboration between local and foreign investors. Are you an entrepreneur, business owner, or an individual seeking foreign investment to scale your vision? Do you have a business idea or an innovative project with potential for impact and growth? This is your opportunity. Submit your application online to investbhutan@moice.gov.bt before 31st March 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. All submissions will be reviewed and selected proposals shall be invited to participate in the upcoming FDI roadshows, where an opportunity to connect with foreign investors shall be provided. The participation shall be on cost-sharing modality. For further inquiries, please call 02 337 623 or 337 624. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟུམ་ཨིན་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་སྦག་སྦག་ཟ་དོ་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་མི་སྦེ་རྐྱངམ་ཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨི་དེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནི་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gedu. We then follow a bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. there's no road here after. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peo Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peo Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchen. ང་བཅས་ཁྱི་གོ་དང་བུ་མེདཔ་ལས་ག་དེ་སྦེ་བཟའ་བ། She describes to us how they settled in this secluded place. གཞིས་འདི་ཧེ་ལ་ཆགས་ཏེ་འབད་ལགས། ད་ང་བཅས་འདི་ཤུལ་ལས་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་ག་ཡི་ཐང་སླབ་ཞིནམ་ལས་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བ་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། ཡུལ་ཨ་ཡ་ལི་ཅུ་འདི་ནང་ལགས། སོ་ཀ་ལ་ཧ་ལ་པི་ལགས། དེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོག་གེ་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་ག་ཡི་ཐང་ལགས། ཨ་མི་མི་གི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་ཤི་པོ་ཡར་སྦོ་འོང་། དེ་ལས་ཡར་ལས་མར་ད་ཁོང་ར་ཤི་པོ་ཡི་པོ་ཡི་པོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་འབད་བ་ཅིན་ཀེའུ་ཀོ་ཟ་ཡམ་ཏོ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་ཐུ་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚོགས་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gedapu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་བཅད་ང་16་བཅད་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནེམ་སྤ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཨིན་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་རེས་ནངས་པ་འབད་བ་ཅིན་ད་ཨ་ཙི་ད་ཉོ་རིགས་འདི་ཚུ་ལེགས་ཤོམ་ཨིན། ཏེ་ཡམ་སྲང་ཚར་གཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཡམ་སྲང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80་དང་90་དེ་སྦེ་ར་ནང་ལུ་བརྟེན་ཏེ་གིས་སྦེ་ར་ཅིག་ད་ལུས་ཚད་ནང་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རེས་ཨ་ཙི་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནང་ལུ་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་པ་མི་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་ཏིག་ཏིག་ཡར་རྫོང་ཁ་ནང་ཨ་ནི་སྦེ་རྒེད་འོག་ནང་འབད་དེ་ཆ་བཞག་ན་འདི་ཕྱི་པའི་ལུགས་ཅིག་བཅད་དགོ་ཤིག་ལགས། ཤུལ་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ད་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལུ་འཛོམས་ནི་ལགས། ག་ཅི་ར་བཏབ་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་རྒྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་སོན་མེད་པར་ཨ་ནི་དེམ་སྦེ་ཡམ་ཆ་སྦེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ཚུགས་པ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་ད་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་ཐབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཇོ་ཞིང་མི་ཅིག་ཡོད་པས། ད་ལ་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་ཐབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ལེགས་པས་ལགས། གནམ་དགུན་གྱི་འདི་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. ཡུདཔ་ཅིག་གྷན་ཊ་གསུམ་དེ་ཅིག་ཡར་སོང་ཐོབ་པ་ཅིན་ཡུདཔ་ཅིག་ལས་ལགཔ་ཆུ་རྐྱལ་ཡི་ལགས། ཨ་ནི་ཆུ་རྐྱལ་མ་དགོ་ལགས། ཡར་ཁ་ཅིག་འོང་ལགས། It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་གིས་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་དེ་ལཱ་འབད་བཏུབ་ཅིག་མེན་མས། འཕྲུལ་ཆས་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལོ་གཅིག་ལས་འབད་བ་ཅིན་མ་ཁ་མནོ་བཏུབ་ཟེར་ལགས། ཏེ་ལོ་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐོག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐོག་གིས་ལཱ་བཀོལ་ནི་མེད། ཏེ་མ་ཁ་ཡང་མནོ་ནི་མེད། ཏེ་ད་ཕྱམ་ཕྱེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོཔ་ཨིན་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་སྟེར་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་སྨོ་ལགས། ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་ཐངས་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གི་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིན་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་དུག་ཅི་རེ་ཤི་ཅི་ཡི་ལགས། དུག་ཅི་ལགས་མི་སབ་ཏེ་གི། དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡི་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དང་པ་ཅིག་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་འདི་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅག་སྡོད་མ་བཏུབ། ད་ཁྱིམ་གཅིག་ཡོད་དེ་ལས་མོ་ད་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ལས་ང་ཏོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་ར་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེས་ས་ནཱ་སྦེ་སྦོམ་ས་ནཱ་འབད་ནི་འདི་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་ གནམ་གཤིས་གནས་སྟངས་དང་བསྟུན་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབས་ཅིག་སྦེ་ང་ལུ་གཞུང་ལས་མི་འགྱོ་མ་ག་ལུ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ཚུགས་པའི་ལུ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁར་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་བཙུགས་ད་ཏེ་ཁྲོམ་ཁ་ལུ་ཕར་ལྟོ་ཐོབ་མི་ཟེར་ལགས་ཏེ། ད་གཡུས་ཁར་སྡོད་པ་ཅིན་ད་རང་གི་ཤི་ཕ་ཤི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་ལགས་ཏེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆམ་ཅིག་ཨིན་ལགས་ཏེ། ཏེ་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཨིན་ལགས། ཁོ་གནས་ས་ཨིན་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་ཅམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་ཡུལ་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་ནི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་ཡུལ་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ཏེ་ང་བཅས་ལོ་རེ་འབད་ནི་མ་པ་ལས་འོང་མི་ལགས་ས་རུ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། དེ་ལས་རྩྭ་ར་བཟའ་ནི་ག་ཅི་གུ་ཏེ་འཛོམས་ཏེ་ར་རྐྱབ་དགོ་པས་འབད་བ་ཅིན་ཏེ་ང་ར་གིས་རྐྱབ་མ་བཏུབ་སྟེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུ་སི་ཀེ་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དང་པ་ཅིག་ལུ་ཁྱིམ་མི་གནས་ལགས་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ད་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལུ་ལྟོ་བཏུབ་བཟའ། ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཕྱེ་རེ་འཐག་ཨ་ནི་བཟུམ་འདི་སྦེ་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབ་ཐོབ་པ་འདི་ནི་མེད་ལགས། གཡུས་ཁར་འོང་ནི་གཡུས་ཁ་གི་ལཱ་ར་འབད། གླང་ཨ་ནི་ད་རེས་ཨ་ནི་ནཱ་ཕར་སྒེར་བཟའ་བཙུགས་པ་ང་ལུ་གླང་མོ་གོ་ལགས། གླང་ཨ་ལུ་ཚུ་མོ་བཅུག། ཏིང་ད་ལོག་དེ་ལས་ཨ་ནི་བྱ་ར་ལ་མི་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་གོ་པ་ལགས། བོང་དོ་ཧེག་སྟེ་ཨ་ནི་ཚབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་འབད་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་ཁྲོམ་ཁར་འགྱོ་ནི་ར་ཚུད་མས་པ་ལགས། ཨ་ཙི་གཡོག་ཅིག་ཚུད་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ལགས། མ་ཤེས་ལགས། ད་འདི་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོ་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་འདི་ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་འདི་ གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མོ་སྒོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་གྲོ་ལོ་ཁོ་སེན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལུ་ཨེན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨེན་ཅི་མི་ཤེས་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ། ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་ཐོག་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྟེ་གུ་རེ་སྡོད་དགོ་པས། ཁྱིམ་སྒོ་བསྡམ་སྡོད་པར་བཀོ་བཞག་པས། བཙོང་ས་གི་ག་ར་ལམ་ཅིག་མེད་པ་ཨིན་ལགས། བུམ་པ་ཐེབས་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. The R&R Jobs Project under the Ministry of Agriculture and Livestock issues addendum number 2 to the request of bids for the construction of propagation house for the multiplication of citrus rootstock, grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that the section 1 and 3, Bill of Quantities and Technical Specifications, is revised as uploaded on www.moal.gov.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance,